ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། འབྲུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་ད་རིས་ཁོང་རའི་རྒྱལ་ཁབ་རང་དབང་ཐོབ་པའི་གི་ཉིནམ་ཐེངས་53པ་དང་རྒྱལ་ཡོངས་དུས་ཆེན་གྱི་ཉིནམ་འདི་བརྩི་སྲུང་ཞུ་ཡི། ཏེ་ཉིནམ་བརྩི་སྲུང་འདི་ཡང་འབྲུག་ལུ་བང་ལ་དེཤ་གི་སྐུ་ཚབ་ཀྱིས་རྒྱལ་དར་འཕྱར་ཏེ་སྦེ་འགོ་བཙུགས་ཡོདཔ་ད་དེ་ཁར་འབྲུག་གི་ཁ་ཐུག་ལས་གཟིམ་དཔོན་འོགམ་ཀུན་བཟང་རྡོ་རྗེ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ནུག། ད་རུང་གཟིམ་དཔོན་འོགམ་གིས་བང་ལ་དེཤ་ལུ་བཀའ་དྲིན་ཆེ་ཤོས་ཅིག་ཨིན་མི་བང་ག་བནྡྷུ་ཤེག་མུ་ཇི་བུར་རེ་མཱན་ལུ་གུས་འདུད་ཡང་ཞུ་ཡི། ཏེ་བང་ལ་དེཤ་རྒྱལ་ཁབ་འདི་ཡང་སྤྱི་ལོ་1971 སྤྱི་ཟླ་གསུམ་པའི་གི་ནང་ལུ་པ་ཀི་སི་ཐན་ལས་རང་དབང་ཐོབ་ཡོདཔ་ཨིན་མས། ཆུ་ཁ་རྫོང་ཁག་བོང་སྒོ་རྒེད་འོག་གི་པ་ཤི་ཁ་གཡུས་ཚན་གྱི་ས་གཞི་ཨེ་ཀར་100ལྷགཔ་ཅིག་ནང་ལུ་གློག་མེའི་ར་བ་དགོ་ཡོད་མི་དེ་གིས་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་དེ་ནང་གི་གཡུས་གཞན་མི་ཚུ་གིས་གཡུས་གཞན་ཁ་གི་མི་སེར་ཚུ་གིས་ཡང་ཁོང་གི་ས་གཞི་ཚུ་ནང་ལུ་གློག་མེའི་ར་བ་དགོ་དགོཔ་སྦེ་སླབ་དོ་ཡོདཔ་ཨིན་མས། ཨིན་རུང་རྒེད་འོག་གི་ཧོངས་ལས་ད་རུང་ར་ས་ཆ་ཨེ་ཀར་60དེ་ཅིག་ནང་ལུ་གློག་མེའི་ར་བ་དགོ་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་སྦེ་བཤད་ཅི། ཏེ་ཆུ་ཁ་རྫོང་ཁག་ནང་ལུ་རི་དྭགས་སེམས་ཅན་ཚུ་གི་གནོདཔ་སྦོམ་ཤོས་དེ་ར་བོང་སྒོ་རྒེད་འོག་ནང་ལུ་བཀལ་དོ་ཡོདཔ་ཨིན་མས། བོང་སྒོ་རྒེད་འོག་ནང་ལུ་མི་སེར་མང་ཤོས་ཅིག་གིས་ར་རྒྱ་ལ་འདི་འོང་འབབ་བཟོ་ནི་གི་དོན་ལུ་དང་ཁོ་ར་བཟའ་ནི་གི་དོན་ལས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཚོད་བསྲེ་ཀེ་བ་དང་སྲན་ཆུམ་དེ་ལས་གེ་ཛ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཨིན་རུང་ཁོང་སོ་ནམ་གྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་འདི་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་འདི་ཨིན་མས། དེ་གིས་སྦེ་མི་ཚུ་གིས་ལོ་རིན་ཆེན་མེདཔ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་སྲུང་ས་སྡོད་དགོཔ་ཐོན་རུང་ལོ་ཐོག་མང་ཤོས་ཅིག་ར་རི་ཕག་དང་དོམ་དེ་ལས་སྤྱ་ཚུ་གི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་པ་ཤི་ཁ་གཡུས་ཚན་ནང་ལུ་གློག་མེའི་ར་བ་དགོ་ནི་གི་ལས་འགུལ་ཅིག་འགོ་བཙུགས་ནུག། དེ་ལས་ཚུར་ད་ལྟོ་ཚུན་ཚོད་ལས་འགུལ་དེ་གིས་མི་སེར་ཚུ་ལུ་ལོ་ཐོག་ཚུ་སྲུང་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ད་ཧེ་མ་འབད་བ་ཅིན་ཏེ་ང་བཅས་རི་དྭགས་སེམས་ཅན་གྱིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་སྦེ་ར་ཨིན་ལགས། ཏེ་ཟེར་བ་ཅིན་ཏེ་ད་དང་པ་ཆོས་ལྡན་རྒྱལ་ཁབ་ཨིན་མས་སྨོ་ལགས། ཏེ་ལས་གནམ་མེད་ས་མེད། ཏེ་ད་རེས་ནངས་པ་ཏེ་ད་རུང་ནཱ་ང་བཅས་རྒེད་འོག་དང་ཏེ་སོ་ནམ་ལས་ཁུངས་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གྱི་ཐོག་ལས་སྦེ་ཏེ་གློག་ཐག་ར་བ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་ནི་ལགས། དུས་ཅི་བཟུམ་འབད་བ་ཅིན་ཏེ་ད་ཡི་ལགས་ང་བཅས་རྐྱབ་ནི་འདི་ནཱ་ཧིང་རྐྱབ་ཅི་པ་ལགས། ཨ་ནི་འབདཝ་ད་དུས་ཅི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ལགས། ཏེ་ཧེ་མ་འབད་བ་ཅིན་ཏེ་ནུབ་ཅིག་ཏེ་མི་མ་ལོག་པར་ཀ་བུ་ཅིག་སྡོད་སྡོདཔ་འབད་ས་ཅིག་རུང་ཏེ་དྲོ་པ་གནམ་ལངམ་ད་ལུ་ཏེ་སེམས་ཅན་ག་ར་གནོད་པ་བཀལ། ཏེ་ས་གོ་ནང་འབད་བ་ཅིན་ཏེ་ཧེ་མ་འབད་བ་ཅིན་ག་ཅི་ལོ་ད་ཅི་ག་ལོ་ག་ར་ཕགཔ་གིས་སློང་ཨ་རེ་རྒྱལ་པོ་ཡོད་རུང་ག་ར་སློང་ཨ་ནི་ག་ར་ཨ་ནི་འབདཝ་ལགས། ད་གློག་མེ་ར་བ་འདི་ཡོད་ཞིནམ་ལས་ཏེ་ད་རེས་ནངས་པ་ཏེ་ཕགཔ་གིས་ཨ་ནི་ག་ར་མ་སློང་ཟེར་ཞུ་ནི་ལགས། གློག་མེ་ར་བ་འདི་ཐོབ་ཞིནམ་ལས་གནམ་མེད་ས་མེད་ཕན་ཐོགས་ལགས། ཏེ་ཨིན་པ་ཅིན་ར་བ་རྐྱབ་ཨ་ནི་སྦེ་བྱུ་རུ་བཞག་ཉལ་ནི་མི་ཐོབ། ཨ་ནི་སྦེ་ཐོབ་གནམ་མེད་ས་མེད་དགོ་ཅི། ཏེ་ནཱ་ལས་གློག་མེ་ར་བ་འདི་ཐོབ་ཞིནམ་ལས་སྟབས་བདེ་ཏོག་ཏོ་ཨིན་ལགས། སྐུ་གསུམ་ནང་ལུ་སྟབས་བདེ་ཡོད་ལགས། ཏེ་ད་རེས་གློག་མེ་ར་བ་འདི་པག་ཤི་ཁ་ལུ་མ་གཏོགས་གཞན་མི་གཡུས་ཚན་ཚུ་ནང་ལུ་མེདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་རྒེད་འོག་གི་ཧོངས་ལས་ཏོག་ཏོ་ཁ་གཡུས་ཚན་གྱི་ས་ཆ་ཨེ་ཀར་60་དེ་ཅིག་ནང་གློག་མེ་ར་བ་བསྒོར་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་དེ་བཟུམ་སྦེ་ར་དེ་གི་ལས་འགུལ་དེ་གི་ཞོར་ཁར་ར་ཏེ་ང་བཅས་ཀྱིས་ད་རུང་ཕར་ད་ལྟོ་སྤྱི་འོག་ཏོག་ཏོ་གོམ་དང་གོམ་འབདཝ་ད་ལུ་ཏོག་ཏོ་ཁ་ལུ་ཐོབ་སྟེ་ཡོད་ལགས། ད་དེ་ནང་ལུ་ང་བཅས་ལས་རིམ་ཅིག་ག་དེ་འབད་དོ་ཟེར་བ་ཅིན་ཏེ་དེ་ནང་ལུ་ལྕགས་ཐག་ཨིན་ལགས། ཏེ་ལྕགས་ཐག་འདི་ཀཝ་འདི་ལྕགས་ཨིན། དེ་འབདཝ་ད་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་སའི་གི་འོག་ལུ་ཏེ་ལྕགས་ཐག་གཉིས་དེ་ཅིག་སའི་གི་འོག་ལུ་བཏང་སྟེ་ཡོད་ལགས། ཏེ་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཏེ་རི་ཕག་འདི་ཚུ་ང་བཅས་སྒུག་མི་ཐོབ་པས་ལགས། གནམ་མེད་ས་མེད་ཁོང་གིས་ས་བརྐོ་སྟེ་གིས་སྦེ་འགྱོཝ་ད་ལུ་ཨ་ནི་འབད་ནི་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཨ་ནི་ལགས། ད་རུང་རྒཔོ་གིས་སླབ་མི་ནང་ད་རེས་ཀྱི་མོ་བཏབ་ལས་འགུལ་འདི་ལེགས་ཤོམ་སྦེ་འགྱོ་བ་ཅིན་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་གློག་མེ་གི་ར་བ་བསྒོར་ནི་ནང་ཧེང་སྐལ་ར་གཙོ་རིམ་བཟུང་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཨརཝ་རྐུ་བའི་གི་གནད་དོན་ནང་ལུ་དོགས་པ་ཡོད་མི་སྐྱེས་ལོ་25་ལང་མི་ཕོ་སྐྱེས་ཅིག་བཟུང་ནུག། ཏེ་དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་བ་འཇོ་ལུ་ཨརཝ་ཤོར་ཡོད་པའི་གི་སྙན་ཞུ་ཁག་བཞི་ལྷོད་མི་དང་འཁྲིལ་ཏེ་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་སྐྱེས་དེ་ཡང་སྤྱི་ཟླ་འདི་གི་སྤྱི་ཚེས་13་གི་ཚེ་CCTV་པར་ཆས་དང་འཁྲིལ་ཏེ་བཟུང་ཡོདཔ་ད་ཕོ་སྐྱེས་དེ་གིས་ཡང་ཨརཝ་རྐུ་ཡོདཔ་སྦེ་ཁ་བཟེད་ནུག། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་དེ་གིས་ཁྱིམ་གྱི་ལྡེ་མིག་བུ་ཚུ་རྐངམ་འཆག་ནི་གི་གདན་གྱི་འོག་ལུ་བཞག་མི་དང་གཞན་མི་ས་གོ་ནང་བཞག་མི་ཚུ་འཐུ་སྟེ་སྦེ་ཁྱིམ་ནང་འཛུལ་བའི་ཤུལ་ལུ་ཏི་རུ་འཚོལ་འཚོལཝ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ད་ལྟོ་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2་པའི་ཚེས་17་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མའི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2་པའི་གི་ཚེས་18་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12་དང་སྐར་མ་25་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་རྒྱུ་ཅན་ཚལ་གྱིས་ལོ་འཁོར་དུས་སྟོན་16་པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3་པའི་སྤྱི་ཚེས་25་ལས་སྤྱི་ཟླ་4་པའི་སྤྱི་ཚེས་5་ཚུན་ཉུང་མཐའ་དངུལ་ཀྲམ་99་གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་དེ་སྤྱི་ཟླ་4་པའི་སྤྱི་ཚེས་7་ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15་པྲོ་མེགསི་དང་སེམ་སུང་S24་ཨལ་ཊ་དེ་ལས་སེམ་སུང་A54་ཡང་ཅིན་ཨེམ་བི་150,000་གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com་ནང་ལུ་གཟིགས་ནི་དང་ཡང་ཅིན་770000་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་དོ་འབག་མི་སྣུམ་འཁོར་ཚུ་གི་དོན་ལུ་དོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001་ཅན་མའི་གི་དོན་ཚན་417་དང་418་དེ་ལས་419་ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་དོ་བཀལ་ནིའི་མཐོ་ཚད་དེ་སྣུམ་འཁོར་གྱི་དོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་དོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། དོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་དེ་སྣུམ་འཁོར་དེ་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་དོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་དེ་ཡང་སེན་ཊི་མི་ཊར་30་ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དོས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་དེ་གི་མཐོ་ཚད་ཚུ་སྣུམ་འཁོར་དེ་གི་དོ་ཁྲམ་ལས་སེན་ཊི་མི་ཊར་30་ལས་ལྷག་ནི་མི་འོང་ནི་ཨིནམ་ད་དོ་བཀལ་ཡོད་མི་སྣུམ་འཁོར་དེ་གི་ལྗིད་ཚད་དེ་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་སྡེ་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་གཅིག་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17123370་343 434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེ་བིན་ལུ་755,700སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་སྐྱེལ་གྱི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་སྐྱེལ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300 གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་སྤ་རི་ཟམ་གདོང་འབྲུག་ཕོ་བྲང་སྟེང་རྩིས་སྦྱོང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཡོངས་ཀྱི་རྟགས་མཚན་ཚུ་ཏེ་ཧེ་མ་འདི་འབྲུག་ལགས། ཏེ་ཧེ་མ་འདི་ཡོད་མི་འདི་རྒྱལ་ཡོངས་རྟགས་མཚན་འདི་མང་སུ་ཅིག་ར་ཕྱག་དམ་གུ་འགྱོཝ་མས་ཞུ་ནི་སྦེ་ཨིན་ལགས། ཕྱག་དམ་ནང་ལུ་གནམ་མེད་ས་མེད་རྣམ་པ་ལེ་ཤ་ཅིག་ར་འདུག། ཏེ་འབྲུག་གི་གསུམ་པ་གཉིས་པ་ཚུན་ཚོད་ཀྱི་བར་ན་ལུ་ཡོད་པའི་འབྲུག་པའི་གི་རྟགས་མཚན་འདི་ག་ར་ཕྱག་དམ་གུ་ཨིན་མས། ཏེ་འདི་ང་གིས་ཞུ་དགོཔ་ཅིག་མིན་འདུག། ཕྱག་དམ་གྱི་ཡོད་པའི་ཏེ་མི་ཕམ་གྱི་ནང་ལས་འདུག། ཏེ་འདི་སྒང་ལས་འབྱུང་ཁུངས་འདི་གཞན་ཁ་ལས་ཡང་འདུག་ཟེར་ཞུ་ནི་སྦེ་ཨིན། ཏེ་ཤུལ་ལས་ཏེ་གཙོ་བོ་འདི་ར་ང་བཅས་ང་རྩ་ཁྲིམས་ནང་ལུ་འཛིན་སྐྱོང་གི་ཏེ་ཁྲི་འཛིན་སྦེ་བཀའ་གནང་འབད་ཞིནམ་ལས་ཏེ་དེ་ལས་ང་བཅས་ངོ་རྟགས་འདི་དང་པ་ར་ཏེ་རྒྱལ་ཡོངས་ངོ་རྟགས་འདི་ཨིན་མས་ལགས། རྒྱལ་ཡོངས་ལས་རྟགས་འདི་དབྱིབས་ཐད་ཀོ་ཀོ་སྦེ་ཡོདཔ་ད་འདི་ནང་མེ་ཏོག་པདྨའི་གུ་ལུ་འབྲུ་གཉིས་ཁ་འཐབ་རྐྱབ་སྟེ་ཡོདཔ་ཨིན། འབྲུ་གཉིས་ཀྱི་སྦུག་ལུ་རྡོ་རྗེ་རྒྱ་གྲམ་ཡོད་མི་འདི་གིས་རྒྱལ་སྲིད་དང་ཆོས་སྲིད་གཉིས་ཟུང་འབྲེལ་དུ་གནས་པའི་བརྡ་མཚོན་ཨིནམ་ད་མེ་ཏོག་པདྨ་འདི་རྣམ་དཀར་དམ་ཚིག་གཙང་མའི་བརྡ་མཚོན་ཨིན། དེ་ལས་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ཀྱི་རང་དབང་རང་བཙན་དང་དཔལ་འབྱོར་ལོངས་སྤྱོད་དར་ཞིང་རྒྱས་པའི་བརྡ་མཚོན་ཨིན། ཏེ་ཟུར་ཁ་ལས་འབྲུག་ཕོ་མོ་གཉིས་ཁ་འཐབ་རྐྱབ་ཡོད་མི་འདི་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་མིང་གི་བརྡ་མཚོན་ཨིན། ཏེ་རྒྱལ་ཡོངས་ངོ་རྟགས་ཀྱི་འདི་ཏེ་ང་བཅས་ཀུན་གྱིས་མཁྱེན། ཏེ་ཀུན་གྱིས་འདིའི་སྐོར་ལས་ང་བཅས་ཞིབ་འཚོལ་འབད་ཡི་ལགས། ཏེ་དང་པ་ར་བརྩམས་མི་ག་ཨིན་ན། བརྩམས་པ་པོ། གཉིས་པ་བརྩམས་མི་གི་གནད་དོན། དེ་ལས་གསུམ་པ་བརྩམས་ཚར་ཞིནམ་ལས་ཨ་ནི་ཚུ་རེ་རེ་གི་ཁུངས། དེ་འབདཝ་ད་དྲང་བདེན་ཞུ་དགོ་པས། འདི་དེ་རེ་རེ་སྦེ་ཐོན་མ་ཚུགས་པ་ཅིག་ལགས། ཏེ་ང་བཅས་ཡོདཔ་ཅིག་ཧ་ལམ་ཅིག་ཡིག་ཆ་ཚུ་ལུ་ཧེ་མ་ཧེ་མ་འབྲུགཔ་ཚུ་གིས་འདི་ཡིག་ཆ་བདག་འཛིན་མཛད་མི་ཅིག་མས། ཤུལ་ལས་ང་བཅས་ཡིག་ཆ་ཚུ་བདག་འཛིན་མིན་འདུག། ཏེ་ཨ་ནི་ཨིན་དེ་ར་འབད་རུང་ར་བསོད་ནམས་འབྲས་ཀྱིས་རྫོགས་དེ་ར་འབད་རུང་ར་ཏེ་ཕུད་རྡོག་གིས་མ་རྫོགས་ཟེར་སླབ་མི་འདི་གིས་ཏེ་རོགས་ཤེས་རིག་ལས་ཁུངས་ཀྱིས་ཏེ་གནམ་ལོ་ང་ཏན་ཏན་ཞུ་ནི་མིན་འདུག། ཏེ་ཨ་འབདན་ཏེ་རྒྱ་གར་ལུ་ཨ་ནི་རྒྱལ་རབས་ཀྱི་མཁས་པ་ཅན་ཅིག་ཨིན་ལགས། ཧ་སི་རཏ་ཟེར་མི་ལུ་ཨ་ནི་ཚུ་ག་ར་ཏེ་ནཱ་ཁོང་འབོ་འབད་ཞིནམ་ལས་ཏེ་ཨ་ནཱ་ལུ་ང་བཅས་ཁ་མ་ཕྱེ་མི་འདི་ཁོང་གིས་ཁ་ཕྱེ་སྦེ་བཙུགས་ནུག། ཨ་ནཱ་ལུ་ང་བཅས་རྒྱལ་ཡོངས་ཀྱི་ངོ་རྟགས་ཀྱི་གཅིག། རྒྱལ་དར་གྱི་ངོ་རྟགས་ཀྱི་གཉིས་ཨ་ཕི་ནང་ལུ་རྡོག་རོལ་རེ་འདུག་ལགས། འབྲུག་གི་རྒྱལ་དར་འདི་དབྱིབས་གྲུ་བཞི་སྦེ་ཡོདཔ་ད་ཕྱོགས་གཉིས་ལུ་སེར་ཁྲ་སྦེ་བགོ་ཡོདཔ་ཨིན། ཕྱེད་སེརཔོ་སྦེ་ལྟག་ལུ་ཡོད་མི་འདི་གིས་སྲིད་དང་མངའ་བདག་རྒྱས་པའི་བརྡ་མཚོན་ཚུ་སྟོནམ་ཨིནམ་ད་འོག་ལུ་ཡོད་མི་ལི་ཝང་གིས་ཆོས་ལུགས་ཀྱི་དོན་སྤྱི་དང་ཁྱད་པར་བཀའ་རྙིང་ཟུང་འཇུག་གི་རིང་ལུགས་ཀུན་ཏུ་སྤེལ་བའི་བརྡ་མཚོན་ཚུ་གསལ་སྟོན་འབདཝ་ཨིན། འབྲུག་དཀརཔོ་སྦེ་ཡོད་མི་འདི་གིས་རྒྱལ་ཁབ་ཀྱི་མིང་དང་རྒྱལ་ཁབ་ཀྱི་རང་བཞིན་གཙང་མ་ཡོད་པའི་བརྡ་མཚོན་སྟོནམ་ཨིནམ་ད་འབྲུག་གི་ལག་པར་ནོར་བུ་ཡོད་མི་འདི་རྒྱལ་ཁབ་ནང་ལུ་རྒྱུ་ནོར་ལོངས་སྤྱོད་ཕུན་སུམ་ཚོགས་པའི་རྟགས་ཨིན། འཛམ་བུ་གླིང་གི་ཐད་ཁར་ཡོདཔ་ད་ཡང་ཏེ་འཛམ་བུ་གླིང་ངོ་རྟགས་དང་པ་འདི་རྒྱལ་དར་འདི་ཨིན་ལགས། འདི་རང་དབང་ཙམ་ཅིག་གི་མེན། རང་དབང་རང་བཙན་གྱི་འདི་ཨིན་ལགས། སོ་བ་རི་ནི་ཊི་གི་ཨིན། ཨིན་ཌི་པེན་ཌེནསི་གི་ཨིན་ནི་འདི་ཨིན། དེ་འབདཝ་མང་སུ་ཅིག་རང་དབང་རང་བཙན་གྱི་རྟགས་མཚན་ཨིན་ཟེར་ཞུ་ཡི། ད་རྒྱལ་དར་གྱི་ཏེ་རྒྱལ་དར་འདི་བཟོ་མི་གི་སྐོར་ལས་འདི་ཏེ་ང་གིས་གནམ་མེད་ས་མེད་ཞུ་དགོཔ་ཅིག་མིན་འདུག། མཁས་པ་ཚུ་གིས་དེའི་སྐོར་ལས་ཀུན་གསལ་ནང་ལེ་ཤ་ཅིག་ར་བྲིས་ནུག། ཏེ་ཨ་ནི་འབད་ཞིནམ་ལས་སོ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 ་གིས་བྲིས་གནང་ནུག། དེ་འབདཝ་ད་དུམ་གྲ་ཅིག་ནོར་བ་མེན་ན་ཟེར་མནོ་ཡི། ད་ལོག་སྟེ་མི་འདི་ད་རུང་དྲང་བདེན་སླབ་དགོ་པས་ཞུ་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་དུམ་གྲ་རེ་ད་ལྟོ་ཤེས་མི་ཚུ་གིས་མ་ཞུ་བ་ཅིན་ཤུལ་ལས་ཏེ་དེ་ག་ར་ཏེ་ ལོག་པར་བཅམ་སྟེ་པུས་མོ་བཙུགས་ཏེ་རྩ་ལས་འཐུ་སྟེ་རྐྱབ་ནི་ཨིན་མས། ཏེ་རྒྱལ་དར་འདི་ད་ཅི་དེ་སྦེ་འོང་། དེ་འབདཝ་ད་ངེའི་དོགས་པ་འདི་ག་ཅི་སྨོ་ཟེར་བ་ཅིན་གནམ་ལོ་49ལུ་འབྲུག་རྒྱལ་གཉིས་པ་བཞུགསཔ་ད་གཟིམ་དཔོན་བསོད་ནམས་སྟོབས་རྒྱས་དགོངས་གཟིམ་བསོད་ནམས་སྟོབས་རྒྱས་དང་མར་རྒྱ་གར་གྱི་སྐུ་ཚབ་ཀྱིས་ཕྱག་རྟགས་གནང་མི་སྐབས་ལུ་ང་བཅས་ཆིངས་ཡིག་སྤྱི་ལོ་1949ལུ་ཕྱག་རྟགས་གནངམ་འདུག་པ་ལགས། ཨ་ནཱ་ལུ་རྒྱལ་དར་འདུག་ལགས། ཏེ་དོགས་པ་གཉིས་པ་འདི་ག་ལས་སྨོ་ཟེར་བ་ཅིན་འབྲུག་རྒྱལ་བཞི་པ་མ་འབྲུག་རྒྱལ་གསུམ་པ་རྒྱ་ལུ་འགོ་དང་པ་བྱོན་མི་འདི་54ལུ་ཨིནམ་བཟུམ་ཅིག། ཨ་ནི་སྒང་ལུ་འགོ་བྱོནམ་ལས་རྒྱལ་དར་འདུག་ལགས། ཏེ་དེ་ལས་ཏེ་ད་ཨ་ནི་འབདཝ་ད་ཏེ་དུམ་གྲ་ཅིག་ཏེ་བཅོ་ཁ་འདི་རྐྱབ་རྐྱབ་འོང་ལགས། དེ་ལས་ཚུར་བཟོ་འབད་ཞིནམ་ལས་ཏེ་ང་གིས་འདི་ཏེ་འདི་ཤོབ་སྦེ་རྩ་ལས་ར་མེན་རུང་དགོངས་གཟིམ་བསོད་ནམས་སྟོབས་རྒྱས་ཕྱག་བྲིས་ཕྱག་རྟགས་གནང་མི་སྐབས་ལུ་རྒྱལ་དར་གཉིས་རྒྱ་གར་གྱི་རྒྱལ་དར་དང་ང་བཅས་འབྲུག་པའི་རྒྱལ་དར་གཉིས་འདི་ཨ་ཕི་ནང་ལུ་འདུག་ཟེར་ཞུ་ནི་སྦེ། ཏེ་ད་ནང་ན་གི་འབྲུག་དར་འདི་ཚུ་འདི་དེ་རུ་མིན་འདུག། ཨ་ནི་འབད་ཞིནམ་ལས་རྒྱལ་དར་འབྱུང་ཁུངས་འདི་དེ་སྦེ་ཨིན་ཟེར་ཞུ་ནི་སྦེ། དུས་དང་ཕུ་རྒྱལ་ཁབ་འདི་ནང་མིའི་འགྲོ་བ་ཆགས་པའི་སྐབས་ལས་ར་ཡུལ་ཕྱོགས་ཁག་སོ་སོ་ཚུ་ནང་གཅིག་གིས་གཅིག་ལུ་བརྡ་སྤྲོད་ཚུགས་པའི་གི་ཁ་སྐད་རེ་འགྲོ་བ་མིའི་མཚན་ཉིད་དང་འཁྲིལ་ཏེ་རང་བཞིན་ཤུགས་ཀྱིས་བྱུང་ནུག། དེ་ཡང་རྒྱལ་ཁབ་ཆུང་ཀུ་ཅིག་ནང་རང་བཞིན་གྱི་ཁ་སྐད་མ་འདྲཝ་ལེ་ཤ་འབྱུང་དགོ་མི་དེ་ཡང་འབྲུག་རྒྱལ་ཁབ་འདི་ནང་ག་ར་ཆུ་དང་རི་བྱག་དང་ནགས་ཚལ་འདི་ནང་གཅན་གཟན་གདུག་པ་ཅན་ཚུ་གིས་ཁྱབ་སྟེ་ཡོད་པའི་ས་ཁོངས་དོག་དྲགས་ཅིག་ཨིན་ནི་དེ་གིས་གཡུས་ཚན་ཚུ་གི་བར་ན་ས་ཐག་རིང་བའི་ཁར་ཕན་ཚུན་འགྲོ་འགྲུལ་གྱི་འབྲེལ་བ་ད་རེས་བཟུམ་སྦེ་མེདཔ་ལས་བརྟེན་ས་ཁོངས་རེ་ནང་ཁ་སྐད་མ་འདྲཝ་རེ་བྱུང་སྟེ་སྡོད་ནུག། ཨིན་རུང་ཧེ་མ་ལས་ར་རྫོང་ཁག་འདི་རྒྱལ་ས་གིས་གཙོས་པའི་རྫོང་ཁག་ལྟེ་བ་ཆ་མཉམ་ནང་ཁ་འདིའི་ཐོག་ལས་བརྡ་སྤྲོད་འབད་ནི་གི་ལམ་སྲོལ་ཚུད་སོངམ་ལས་ཁ་འདི་ལུ་གཞུང་ཁ་དང་རྫོང་ཁ་ཟེར་བའི་ཐ་སྙད་ཚུ་བྱུང་ཡོདཔ་མ་ཚད་རྫོང་ཁག་གཞན་ཁ་གི་མི་ཚུ་གིས་གཞུང་གི་གཡོག་རྐྱབ་མི་ཚུ་གི་ཁ་སྦེ་བརྩིས་ཏེ་གཞུང་སྐད་རྫོང་ཁ་ཟེར་སླབ་སྲོལ་བྱུང་ནུག། སྐད་ཡིག་ཟེར་བའི་སྒང་ལས་ད་སྐད་འདི་ཁ་ལས་ག་སླབ་མི་འདི་ཨིན་མས་པ། ཏེ་ཡིག་ཟེར་བའི་སྒང་ལས་ད་ཁ་ལས་ག་སླབ་མི་འདི་ཡིག་ཐོག་ལུ་བྲི་ནི་གི་ཡི་གུ་འདི་ཨིན་པས། འདི་བཟུམ་སྦེ་ད་རང་དབང་རང་བཙན་གྱི་ཁ་སྐད་འདི་རྫོང་ཁ་ཨིན་དོ་བཟུམ་སྦེ་ར་ཏེ་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་ཀྱི་ཡི་གུ་འདི་ཡང་ཏེ་ད་མ་པ་ད་ལྟོ་ང་བཅས་རྒྱལ་ཁབ་ནང་ལུ་དར་ཁྱབ་ཆེ་ཏོག་ཏོ་སྦེ་བྲི་མི་འདི་རྫོང་ཁ་གི་ཐོག་ལུ་བྲི་བའི་སྐབས་ལུ་ཚུ་ཡིག་ཟེར་མི་ཅིག་དང་སྦྱོར་ཡིག་ཟེར་མི་ཅིག་ཡོད་ཟེར་ཞུ་ནི། ཏེ་དར་ཁྱབ་འདི་གཉིས་ཆ་ར་ཆེ་ཏོག་ཏོ་སྦེ་ར་བྲི་ནི་ཡོད། ཨིན་དེ་ར་འབད་ས་ཅིག་རུང་རྒྱལ་ཁབ་རང་དབང་རང་བཙན་གྱི་ངོ་རྟགས་རྒྱལ་ཁབ་རང་དབང་རང་བཙན་གྱི་ཡི་གུ་འདི་ཏེ་སྦྱོར་ཡིག་ཨིན་པས་ཟེར་ཞུ་ནི། མ་པ་སྦྱོར་ཡིག་ཨིན་པས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཚུ་ཡིག་འདི་ཏེ་ད་ལྟོ་དར་ཁྱབ་ཆེ་ཏོག་ཏོ་སྦེ་བྲི་ནི་འདི་ཡོད། ཨིན་དེ་ར་འབད་ས་ཅིག་རུང་དང་པ་ཅིག་ཚུ་ཡིག་འདི་ད་ཡང་དུས་རབས་ཧ་ལམ་11་12་དེ་ཅིག་ལས་དེ་ལས་ཏེ་བོད་ལས་ཏེ་བླམ་མཁསཔ་འདི་ཚུ་མཁས་པ་འདི་ཚུ་ལེ་ཤ་ཅིག་འབྲུག་ལུ་བྱོན་ཏེ་གི་སྦེ་ཆོས་སྤེལ་གནང་བའི་སྐབས་ལུ་དེ་ལས་རིམ་པ་བཞིན་དུ་སྦེ་དར་དརཝ་ཨིན་པས། ཏེ་སྦྱོར་ཡིག་འདི་དུས་རབས་བརྒྱད་པའི་ནང་ལས་ར་ཏེ་དང་པ་གི་མཁས་པ་འདི་ཚུ་གིས་གསུངས་བཞག་མི་ཡིག་ཆ་འདི་ཚུ་དང་འཁྲིལ་བ་ཅིན་དུས་རབས་བརྒྱད་པའི་ནང་ལས་ར་གུ་རུ་རིན་པོ་ཆེ་འབྲུག་ལུ་བྱོན་ཐེངས་གཉིས་པ་བོད་ལུ་སྦེ་བྱོན་པའི་སྐབས་ལུ་དེ་ལས་ཕྱག་ཞུ་སྟེ་བྱོན་མི་མཁས་པ་ལྡན་མ་ཚེ་དབང་གིས་ཏེ་བྲི་ནི་འགོ་བཙུགས་ཞིནམ་ལས་ཚུར་དེ་སྦེ་དར་དརཝ་འབད་ནི་འདི་གིས་ཏེ་ཡི་གུ་དར་བའི་ཧ་ཤོས་ཅིག་ཡང་སྦྱོར་ཡིག་འདི་ཨིནམ་ལུ་བརྟེན་ཏེ་གི་སྦེ་རང་དབང་རང་བཙན་གྱི་ཡི་གུ་འདི་སྦྱོར་ཡིག་ཨིན་ཟེར་ཞུ་ནི་དང་གཅིག་ཁར་རྒྱལ་ཡོངས་སྐད་ཡིག་ཅིག་སྦེ་ག་ཅི་སྦེ་ངོས་འཛིན་འབད་འབདཝ་ཨིན་ན་ཟེར་བ་ཅིན་རྒྱལ་ཡོངས་སྐད་ཡིག་ཅིག་རྒྱལ་ཁབ་ཅིག་ནང་ལུ་རྒྱལ་ཡོངས་སྐད་ཡིག་ཅིག་སྦེ་མེདཔ་འགྱོ་ཅི་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལཔོ་གཅིག་གི་མངའ་འོག་ལུ་གཞུང་གཅིག་གི་འོག་ལུ་ཁྲིམས་གཅིག་གི་འོག་ལུ་དེ་ལས་རྒྱལ་ཁབ་ཅིག་སྦེ་སྐྱོང་དགོཔ་འདྲཝ་ཅིག་འབད་བ་ཅིན་འཛིན་སྐྱོང་འབད་དགོཔ་འདྲཝ་ཅིག་འབད་བ་ཅིན་འདི་གི་དོན་ལས་བརྡ་དོན་སྤྲོད་ལེན་འབད་ནི་འདི་ཚུ་མི་སེར་ལུ་གཞུང་གི་ཁ་ཐུག་ལས་བརྡ་དོན་སྤྲོད་ལེན་འབད་དགོ་དེ་འབད་ས་ཅིག་རུང་མི་སེར་གྱི་ཁ་ཐུག་ལས་གཞུང་ལུ་སྟབས་བདེཝ་མ་བདེ་བའི་གི་སྐྱིད་སྡུག་དང་སྙན་ཞུ་འདི་ཚུ་ཕུལ་དགོ་དེ་འབད་ས་ཅིག་རུང་ཁ་སྐད་གཅིག་སྦེ་མེདཔ་འགྱོ་ཅི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་འཕྲོད་ཚུགས་པ་ལུ་ལཱ་ཁག་བཏང་ནི་ཨིན་པས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་རྒྱལ་ཡོངས་ཀྱི་ཁ་སྐད་གཅིག་ཁྲིམས་གཅིག་གི་འོག་ལུ་ཏེ་བརྡ་དོན་སྤྲོད་ལེན་འབད་ནི་གི་ཁ་སྐད་གཅིག་དགོཔ་ལུ་བརྟེན་ཏེ་ཏེ་རྒྱལ་ཡོངས་སྐད་ཡིག་སྦེ་ཏེ་བཞག་དགོ་མི་འདི་གཅིག་དེ་ལུ་བརྟེན་ཏེ་ཨིན་པས་ཟེར་ཞུ་ནི་ལགས། གཅིག་སྤྱི་ལོ་1971ལུ་དེ་ཡང་ཏེ་ཞིང་གཤེགས་དམ་པ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གི་སྐབས་ལུ་ཏེ་འབྲུག་རྒྱལ་ཁབ་དེ་ཡང་འཛམ་གླིང་སྤྱི་ཚོགས་ནང་ལུ་དེ་ལས་རང་དབང་རང་བཙན་གྱི་རྒྱལ་ཁབ་ཅིག་སྦེ་ཐོ་བཀོད་གནང་བའི་སྐབས་ལུ་ཏེ་འདི་ནང་ལུ་ཏེ་རོགས་ཀྱི་ལམ་ལུགས་དང་འཛམ་གླིང་སྤྱི་ཚོགས་ཀྱི་ལམ་ལུགས་དང་འཁྲིལ་ཏེ་འབདཝ་ད་ལུ་འབྲུག་རྒྱལ་ཁབ་འདི་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རང་དབང་རང་བཙན་གྱི་ངོ་རྟགས་ག་ཅི་ར་ཡོད་ག་ཟེར་ཏེ་ངོ་རྟགས་ཅིག་ཕར་བཀོད་ཐོ་བཀོད་རྐྱབ་དགོཔ་ཨིན་པས། ཨ་ནི་སྐབས་ལུ་འབྲུག་རྒྱལ་ཁབ་འདི་དང་པོ་ལས་ར་རང་དབང་རང་བཙན་གྱི་རྒྱལ་ཁབ་ཅིག་ཨིན། འདི་གི་ངོ་རྟགས་ལུ་ཏེ་འབྲུག་རྒྱལ་ཁབ་ཀྱི་རྒྱལ་ཡོངས་གྱོན་ཆས་འདི་གོ་རྟགས་དཀྱིལ་ར་ཨིན་ཟེར། འདི་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་དབང་རང་བཙན་གྱི་ སྐད་ཡིག་འདི་རྫོང་ཁ་ཟེར་མི་འདི་ཨིན་ཟེར་ཐོ་བཀོད་ཕར་རྐྱབ་བཞག་སྟེ་ཡོདཔ་ལུ་བརྟེན་ཏེ་གིས་སྦེ་དེ་ལས་རྒྱལ་ཁབ་ཡུག་གཅིག་ལུ་ཁ་སྐད་གཅིག་གི་ཐོག་ལས་སྦེ་འཛིན་སྐྱོང་འབད་ནི་གི་དོན་ལུ་ཨིན། གཅིག་འདི་རང་དབང་རང་བཙན་གྱི་ངོ་རྟགས་སྦེ་བཞག་དགོཔ་ལུ་བརྟེན་ཏེ་ཨིན། དེ་འབད་ནི་འདི་གིས་མངའ་བདག་རིམ་བྱོན་འདི་ཚུ་གིས་ཡང་དེ་ལས་ཏེ་རྫོང་ཁ་འདི་ལུ་བརྩི་མཐོང་གཟིགས་ཏེ་གིས་སྦེ་དེ་ལས་བདག་འཛིན་མཛད་དགོ་ནི་འདི་གིས་སྤྱི་ལོ་1986ལས་རྫོང་ཁ་གོང་འཕེལ་ལྷན་ཚོགས་ཟེར་མི་གི་ཡིག་ཚང་ཅིག་ལོགས་སུ་སྦེ་ར་གཞི་བཙུགས་འབད་དགོ་མི་འདི་ཏེ་རྒྱུ་མཚན་ལས་འདི་ལུ་བརྟེན་ཏེ་ཨིན་པས། དེ་མ་ཚད་ཡང་ཏེ་མངའ་བདག་རིམ་བྱོན་ཚུ་གི་ནང་ལས་ལྷག་པར་དུ་འབྲུག་རྒྱལ་བཞི་པ་གིས་དེ་ལས་ཏེ་རྫོང་ཁ་འདི་ག་དེ་དྲག་དྲག་བདག་འཛིན་འཐབ་དགོ་པས། ག་དེ་དྲག་དྲག་ལག་ལེན་འཐབ་དགོ་པས། ཏེ་ཐ་ན་ང་བཅས་ར་ཞལ་འཛོམས་འདི་ཚུ་གི་སྐབས་ལུ་ཡང་དེ་ལས་དེ་རུ་ཕྱི་གླིང་པའི་མི་ཡོད་དེ་འབད་ས་ཅིག་རུང་ང་བཅས་ར་གིས་སླབ་ནི་འདི་རྫོང་ཁ་ནང་ལུ་སླབ་དགོ་པས། ཏེ་ཕྱི་གླིང་པའི་མི་འདི་ཚུ་ལུ་དོར་ཁ་བསྒྱུར་ཏེ་སླབ་དགོ་པས་མ་གཏོགས་ཏེ་རྫོང་ཁ་འདི་ར་སླབ་དགོ་པས། དེ་སྦེ་མངའ་བདག་རིམ་བྱོན་འདི་ཚུ་གི་ཁ་ཐུག་ལས་བརྩི་མཐོང་གཟིགས་ཏེ་གིས་སྦེ་དེ་སྦེ་ར་རྒྱུན་སྐྱོང་འབད་དེ་ཡོད། དེ་འབདཝ་ལུ་བརྟེན་ཏེ་ང་བཅས་ར་འབྲུག་མི་ག་ར་གིས་དེ་ལས་ཏེ་རྒྱལ་ཁབ་རང་དབང་རང་དཔལ་ལྡན་འབྲུག་པའི་རྒྱལ་ཁབ་འདི་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་རང་དབང་རང་བཙན་སྦེ་རྒྱུན་སྐྱོང་དང་འཛིན་སྐྱོང་འཐབ་ནི་གི་དོན་ལུ་རང་དབང་རང་བཙན་གྱི་ངོ་རྟགས་རྒྱལ་ཡོངས་སྐད་ཡིག་འདི་ཡང་ག་དེ་དྲག་དྲག་ལག་ལེན་འཐབ་སྟེ་གིས་སྦེ་དར་ཁྱབ་མཛད་དེ་མཛད་གནང་ཟེར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་སྦེ་ང་ར་གི་ཁ་ཐུག་ལས་ཏེ་གསོལ་འདེབས་ཞུ་དོ་ཟེར་ཞུ་ནི་ལགས། འབྲུག་གི་ངོ་རྟགས་ཚུ་གི་གྲས་ལས་རང་ལུགས་ཀྱི་གྱོན་ཆས་འདི་གལ་ཅན་ཅིག་སྦེ་བརྩི་དགོ་མི་འདི་ཡང་འཛམ་གླིང་ག་ཏེ་ལུ་ཡང་མེད་པའི་གྱོན་ཆས་མཛེས་ཆ་ཅན་ཅིག་ཨིན། གོ་དང་དཀྱི་ར་འདི་ཡང་སྤྱིར་འཛམ་གླིང་ནང་འགྲོ་བ་མི་རིགས་འགོ་ཐོག་བྱུང་བའི་སྐབས་ལས་ར་གཟུགས་ཁར་གོ་ལ་ཟེརཝ་གྱོན་སྲོལ་མེད་རུང་ཤུལ་ལས་རིམ་གྱིས་གྱོན་ཆས་ཀྱི་ཚུལ་སྦེ་བཟོ་ཡོདཔ་མ་ཚད་བར་སྐབས་ཅིག་ལས་སེམས་ཅན་གྱི་པགས་ཀོ་དང་བལ་གྱི་འཐག་འཐག་པའི་གོ་ལ་གྱོན་སྲོལ་ཡོདཔ་བཟུམ་སྦེ་འབྲུག་རྒྱལ་ཁབ་ནང་ལུ་ཡང་འཛམ་གླིང་སྤྱིར་བཏང་གི་བྱུང་ཚུལ་དང་མ་འདྲཝ་ཅིག་ག་ནི་ཡང་མེད་དེ་འབད་རུང་ནང་པའི་ཆོས་དང་མཐུན་པའི་ཐུན་མོང་མ་ཡིན་པའི་རྒྱན་ཆ་ཅིག་སྦེ་ངོས་འཛིན་འབད་ཡོདཔ་ཨིན། རྒྱལ་ཡོངས་ཀྱི་ངོ་རྟགས་ལེ་ཤ་ཡོད་པའི་གི་ནང་ལས་ཏེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་དབང་རང་བཙན་ཐུན་མོང་མ་ཡིན་པའི་གི་ངོ་རྟགས་འདི་གཙོ་ཆེ་ཤོས་འདི་ག་ཅི་སྨོ་ཟེར་བ་ཅིན་རྒྱལ་ཡོངས་ཀྱི་གྱོན་ཆས་གོ་དང་དཀྱི་ར་འདི་ཨིན་ཟེར་ཞུ་ནི་སྦེ་ཨིན་ན། ད་ཨ་ནི་གོ་དང་དཀྱི་ར་འདི་ཡང་རྒྱལ་ཁབ་གཞན་གྱི་ལམ་ལུགས་སྲོལ་དང་ང་བཅས་ཀྱི་འབྲུག་པའི་གི་ཏེ་གྱོན་ཆས་གོ་དང་དཀྱི་ར་གི་ལམ་ལུགས་སྲོལ་འདི་མ་པ་ལས་ར་མ་འདྲཝ་སྦེ། ཏེ་ད་ཨ་ནི་འདི་ཏེ་ང་བཅས་ར་ཏེ་དུས་རབས་17པའི་ནང་ལུ་ཞབས་དྲུང་ངག་དབང་རྣམ་རྒྱལ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཕེབས་ཞིནམ་ལས་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་གྱིས་ཆོས་དང་སྲིད་ཟེར་གཉིས་བརྩམས་གནང་བའི་གི་སྐབས་ལུ་ཨ་ནི་སྒང་ལས་དེ་ལས་ང་བཅས་ཀྱི་འབྲུག་པའི་གི་གོ་གྱོན་ཐངས་དང་དཀྱི་ར་དཀྱི་ཐངས་འདི་ཚུ་ཡང་གི་ལམ་ལུགས་འདི་གི་སྲོལ་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཙུགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གི་སྦེ་ཏེ་དེ་སྦེ་གྱོན་ཏེ་གི་སྦེ་འབདཝ་ད་ལུ་དེ་ལས་ང་བཅས་ར་ཏེ་འབྲུག་རྒྱལ་ཁབ་འདི་འཛམ་བུ་གླིང་སྤྱི་ཚོགས་ནང་ལུ་སྤྱི་ལོ་1971ལུ་ཏེ་ང་བཅས་ར་མར་འཛམ་བུ་གླིང་སྤྱི་ཚོགས་ནང་ལུ་འཐུས་མི་གི་གྲངས་སུ་སྦེ་འཛུལཝ་ད་ལུ་ཨ་ནི་ནང་ལུ་མི་དབང་འབྲུག་རྗེ་གསུམ་པ་ཞིང་གཤེགས་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་ཏེ་ཨ་ནི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ཀྱི་གོ་དང་དཀྱི་ར་འདི་ཡང་ཏེ་མར་འཛམ་བུ་གླིང་ནང་ལུ་གསལ་བསྒྲགས་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་གསལ་བསྒྲགས་གནང་མི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ཧེ་མ་དང་ཕུ་ལས་སྦེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྱོན་ཐངས་ཀྱི་དང་ལམ་ལུགས་སྲོལ་འགྱུར་བ་ག་དེ་སྦེ་ར་ཡོད་དེ་འབད་རུང་ཡང་ཨ་ནི་འཛམ་བུ་གླིང་ལུ་གསལ་བསྒྲགས་འབད་ཚར་བའི་གི་ཤུལ་ལུ་ང་བཅས་ཀྱི་གོ་དང་དཀྱི་ར་འདི་ད་ཨ་ནཱ་ལས་འགྱུར་བཅོས་མེདཔ་སྦེ་འབད་ཞིནམ་ལས་ཨ་ནི་གུ་ཆ་བཞག་དགོ། རྒྱལ་ཁབ་འདི་རང་དབང་རང་བཙན་ཨིན། རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་འདི་རྒྱལ་ཡོངས་གྱོན་ཆས་གོ་དང་དཀྱི་ར་འདི་ཨ་ནི་ཨིན་ཟེར་འཛམ་བུ་གླིང་ག་ནང་འཛམ་བུ་གླིང་ནང་ལུ་གསལ་བསྒྲགས་འབད་གནང་གནངམ་ཨིན། ཨ་ནཱ་ལས་འགོ་བཙུགས་ཏེ་གི་སྦེ་ང་བཅས་ར་གི་འབྲུག་རྒྱལ་ཁབ་དྲག་ཞན་ཆེ་ཆུང་མེད་པའི་ག་ར་གི་རྒྱལ་ཁབ་ཀྱི་ངོ་རྟགས་ཀྱི་གྲས་ལས་ངོ་རྟགས་རྩ་ཆེ་ཤོས་འདི་གོ་དང་དཀྱི་ར་ཨིན་ཟེར་ཞུ་དགོ་མི་གི་རྒྱུ་མཚན་འདི་འདི་ལུ་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་དང་ཅོག་ར་འཐདཔ་སྦེ་རྒྱལ་ཡོངས་གྱོན་ཆས་ཟེརཝ་ད་ལུ་ཏེ་ང་བཅས་ར་མི་མང་ཤོས་ཅིག་གིས་ར་རྒྱལ་ཡོངས་གྱོན་ཆས་ཟེརཝ་ད་ལུ་གོ་དང་དཀྱི་ར་ཨིནམ་འདྲས་ཟེར་དེ་སྦེ་ཐུགས་བཞེད་གནང་མས་པ་ལགས། རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་ཅིག་དང་རྒྱལ་ཡོངས་གྱོན་ཆས་ཟེར་རྣམ་པ་གཉིས་སྦེ་གོ་དགོ་ཟེར་ཞུ་ནི་སྦེ་ཨིན་ལགས། ཧ་གོ་དགོ། རྒྱལ་ཡོངས་གྱོན་ཆས་ཟེར་མི་འདི་སྤྱིར་བཏང་ང་བཅས་ར་ད་རེས་ནངས་པ་ཡིག་ཚང་ནང་ལུ་འབད་རུང་ག་ཏེ་ར་འབད་དེ་འབད་རུང་གོ་དང་དཀྱི་ར་རང་འཇགས་ཨ་ནི་སྦེ་གྱོན་མི་འདི་ལུ་རྒྱལ་ཡོངས་གྱོན་ཆས་ཟེར་སླབ་ཨིན་ལགས། དེ་འབདཝ་ད་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་མི་འདི་འབྲུག་རྒྱལ་ཁབ་རང་དབང་རང་བཙན་ཨིན་པའི་གི་ངོ་རྟགས་གོ་དང་དཀྱི་ར་འདི་གུ་འདི་དང་གཅིག་ཁར་ལུ་ཕོ་མོ་རང་རང་སོ་སོ་གིས་བཀབ་ནི་ ཕོ་མོ་རང་རང་སོ་སོ་གི་རྭ་ཅོ་ཟེར་ཨ་ནི་ཡོད་པས་ལགས། ཨམ་སྲུ་གི་རྭ་ཅོ་ཕོ་རྒྱས་ཀྱི་བཀབ་ནི་ཟེར། ཨ་ནི་འདི་ཚུ་ཏེ་ཨིན་ཅི་མིན་ཅི་བཀབ་དགོཔ་ཨིན་ལགས། ཨ་ནི་འདི་གཅིག་ཁར་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེརཝ་ད་ལུ་འདི་ཚུ་ག་ར་ཚང་དགོ་ལགས། དཔེ་འབད་བ་ཅིན་གོ་གྱོན། གོ་གི་ལྟག་ལུ་གོ་ས་དང་འཁྲིལ་འཁྲིལ་བའི་གི་བཀབ་ནི་འདི་བཞེས། འདི་དང་བསྟུན་ཏེ་སྦེ་ང་བཅས་ར་གི་ཚོགས་ལྷམ་འདི་བཞེས་སྦེ་འབད་ཨ་ནི་བཟུམ་སྦེ་འབད་དེ་གིས་སྦེ་སྒྲིག་མི་འདི་ལུ་རྒྱལ་ཡོངས་གྱོན་ཆས་སྒྲིག་བྱིན་མ་ཟེར་སླབ་ཨིན། ཨ་ནི་འདི་ལུ་ལགས། ཏེ་ཨ་ནི་དེ་ལས་བཀབ་ནི་འདི་ཚུ་ཡང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་ཁབ་གཞན་གྱི་ལུགས་སྲོལ་ནང་ལུ་ག་དེ་སྦེ་ཨིན་དེ་འབད་རུང་ང་བཅས་འབྲུག་པའི་ལུགས་སྲོལ་ནང་ལུ་བཀབ་ནི་དེ་སྦེ་བཀབ་ནི་ཡོད་མི་གི་སྲོལ་འདི་ཡང་ག་དེ་སྨོ་ཟེར་བ་ཅིན་ང་བཅས་དུས་དང་ཕུ་ང་བཅས་ར་གི་ལམ་ལུགས་སྲོལ་འདི་བྱུང་བའི་གི་སྐབས་ལུ་ར་བཀབ་ནི་འདི་བཀབ་དགོ་ཟེར་མི་འདི་དང་པ་ར་ཡུལ་ཝཱ་ར་ཎ་སི་ལུ་སངས་རྒྱས་བཅོམ་ལྡན་འདས་ཀྱིས་བཀའ་དང་པ་བདེན་པ་བཞི་གི་ཆོས་ཀྱི་འཁོར་ལོ་བསྐོར་གནངམ་ད་ལུ་དགེ་སློང་དང་དགེ་སློང་མ་འདི་ཚུ་ག་ར་ལུ་ཏེ་ང་བཅས་ར་གི་ཆོས་སྟོན་པ་པོའི་གི་སངས་རྒྱས་དང་དེ་ལས་ཆོས་ལུ་དད་པ་ཏེ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་གུས་ཞབས་ཀྱི་དོན་ལུ་ཁྱེད་ཆ་ཁྱབ་ཀྱིས་བཀབ་ནི་འདི་བཀབ་སྨ་རེ་ཟེར་བཀབ་ནི་གནང་གནངམ་ཨིན་ལགས། ཨ་ནཱ་ལས་འགོ་བཙུགས་ཏེ་གིས་སྦེ་ད་ལྟོ་དགེ་སློང་འདི་ཚུ་ན་བཟའ་བཀབ་ནི་དང་འབྲེལ་བ་མེད་པར་བཞུགས་ཏེ་ཡོད་མི་གི་རྒྱུ་མཚན་འདི་འདི་ཨིན་ལགས། དཔེ་ཨ་ནི་ཆོས་ལུ་ཨ་ནི་སྦེ་བྱུང་དོ་དང་ཆོས་ཀྱི་ལམ་སྲོལ་དང་ཨ་ནི་སྦེ་བྱུང་དོ་དང་ཅོག་ར་འཐདཔ་སྦེ་ང་བཅས་ར་གི་འབྲུག་པའི་གི་མི་འདི་ཚུ་དགེ་སློང་མེན་མི་གི་འཇིག་རྟེན་པ་འདི་ཚུ་ར་འབད་དེ་འབད་རུང་ཡང་སྔོན་གྱི་རྒྱལ་རབས་དུས་རབས་བརྒྱད་པའི་ནང་ལུ་གུ་རུ་རིན་པོ་ཆེ་འབྲུག་བུམ་ཐང་ལུ་བྱོནམ་ད་ལུ་ལགས། ཏེ་ཨ་ནི་སྒང་ལུ་ང་བཅས་ར་གི་མི་འདི་ཚུ་ག་ར་སེམས་ཅན་སྲོག་གཅོད་འབད་ནི་དང་ཨ་ནི་འདི་ཚུ་ལུ་འཚེར་བ་ག་ནི་ཡང་མེད་པར་ཤ་ཚ་དུམ་ཁྲག་ཚ་དུམ་ཨ་ནི་བཟུམ་སྦེ་ཐོན་པའི་གི་ཨ་ནི་བཟུམ་སྦེ་སྲོག་གཅོད་འབད་དེ་སྡོད་པའི་དུས་ལུ་ཏེ་གུ་རུ་རིན་པོ་ཆེ་འབྲུག་ལུ་བྱོན་སྦེ་འབད་ཞིནམ་ལས་དེ་ལས་གུ་རུ་རིན་པོ་ཆེ་གིས་ལྷ་སྲིན་གདུག་པ་ཅན་འདི་ཚུ་ག་ར་དམ་ལུ་བཏགས། ག་ར་འབད་ཞིནམ་ལས་དེ་ལས་ང་བཅས་ཀྱི་འབྲུག་པའི་མི་ཧེ་མ་གི་ཨ་ནི་དང་ཕུ་ཏེ་འབྲུག་པའི་མི་འདི་ཚུ་སེམས་ཅན་སྲོག་གཅོད་འབད་དེ་ཡོད་མི་འདི་ཚུ་ད་སེམས་ཅན་སྲོག་གཅོད་མ་འབད་ཟེར་འབད་ནི་མི་འོང་ཟེར་ཁོ་གིས་བཀའ་གནང་། ཁོ་གིས་བཀའ་གནང་ཞིནམ་ལས་ང་བཅས་ར་འབྲུག་པའི་མི་འདི་ཚུ་ག་ར་གིས་ད་གུ་རུ་རིན་པོ་ཆེ་གིས་བཀའ་གནང་བཟུམ་སྦེ་ང་བཅས་ཀྱིས་སེམས་ཅན་སྲོག་གཅོད་འདི་མ་པ་ལས་ར་མི་འབད་ཟེར་ང་བཅས་ར་འབྲུག་པའི་མི་འདི་ཚུ་གིས་ཁས་བླངས་ཕུལ་ཕུལཝ་ཨིན་ལགས། ཨ་ནི་ཁས་བླངས་ཕུལ་ཞིནམ་ལས་འགོ་བཙུགས་ཏེ་གིས་གུ་རུ་རིན་པོ་ཆེ་ལས་ང་བཅས་ར་གི་འབྲུག་པའི་མི་འདི་ཚུ་ལུ་དགེ་བསྙེན་གྱི་སྡོམ་པ་གནང་བའི་གི་ཁར་ལུ་དེ་ལས་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གིས་དགེ་སློང་འདི་ཚུ་ལུ་ཆོས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ན་བཟའ་བཀབ་ནི་དམརཔོ་བཀབ་སྟེ་དང་ཅོག་ར་འཐདཔ་སྦེ་ང་བཅས་ར་འཇིག་རྟེན་པ་འདི་ཚུ་ཡང་ཚོགས་བསགས་སྒྲིབ་སྦྱང་གི་དོན་ལུ་ལྷ་ཁང་དགོན་སྡེ་རང་གི་གོང་མ་འདི་ཚུ་དང་དེ་ལས་ཆོས་ཕྱོགས་ཀྱི་མཛད་སྒོ་དང་འབྲེལ་བའི་གི་སྐབས་ལུ་ཏེ་གོ་དང་དཀྱི་ར་དང་གཅིག་ཁར་ལུ་ཏེ་བཀབ་ནི་འདི་ཡང་བཀབ་དགོ་པའི་བཀའ་གནང་ཞིནམ་ལས་དེ་ལས་སྔགས་པ་གི་ཆས་ལས་དཔེ་བླངས་ཏེ་གིས་སྦེ་ད་ལྟོ་བཀབ་ནི་དཀརཔོ་ཟེར་དེ་སྦེ་བཀབ་སྟེ་ཡོད་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དུས་རབས་བརྒྱད་པའི་ནང་ལུ་གནང་གནངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་བཟུམ་སྦེ་གི་དཔེ་ད་ཨ་ནི་དང་ཅོག་ར་འཐདཔ་སྦེ་ཨམ་སྲུ་འདི་ཚུ་གི་རྭ་ཅོ་འདི་ཡང་ཏེ་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་གི་སྐབས་ལུ་དང་གུ་རུ་རིན་པོ་ཆེ་ཞལ་བཞུགས་པའི་གི་ཞབས་དྲུང་ངག་དབང་རྣམ་རྒྱལ་ཞལ་བཞུགས་པའི་གི་སྐབས་ལས་ར་ཨ་ནེ་མོ་གི་གཟན་ཟེར་ཡོད་པས་ལགས། ཨ་ནི་ཨ་ནེ་མོ་གི་གཟན་དམརཔོ་ལས་དཔེ་བླངས་ཏེ་གིས་སྦེ་ད་ལྟོ་ང་བཅས་ར་གི་ཨམ་སྲུ་གི་རྭ་ཅོ་ཟེར་ཡོད་མི་འདི་རྒྱུ་མཚན་འདི་ལུ་བརྟེན་ཏེ་ཨ་ནི་སྦེ་བྱུང་བྱུངམ་ཨིན་ཟེར་འདི་རིམ་པ་ཨ་ནི་སྦེ་བྱུང་བྱུངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་རྒྱལ་ཡོངས་ཀྱི་ངོ་རྟགས་འདི་ཚུ་གི་གྲས་ཁ་ལས་རང་གི་འབྲུག་གི་རྒྱལ་ཡོངས་ཀྱི་གྱོན་ཆས་འདི་ཨིན་ཟེརཝ་ད་ལུ་རྒྱལ་ཡོངས་གྱོན་ཆས་འདི་ནང་ལུ་ཨ་ནི་འདི་ཚུ་ངེས་པར་དུ་ཨིན་ཅི་མིན་ཅི་ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་ག་ར་གིས་ལག་ལེན་གཅིག་མཚུངས་ཀྱི་ཐོག་ལས་འདི་ཚུ་ཏེ་ཉམས་མ་བཅུག་པར་བདག་འཛིན་འཐབ་ནི་ནི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མི་སེར་འདི་ཚུ་གི་འགན་ཁག་ངོ་མ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨོ་རོ་འདི་འབྲུག་རྒྱལ་ཡོངས་ཀྱི་བྱ་ཨིནམ་ད་འདི་རྒྱལ་ཞྭ་གི་མཛེས་རྒྱན་ཡང་ཨིན། ཨོ་རོ་འདི་གིས་དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་མགོན་པོ་བྱ་རོག་གདོང་ཅན་གྱི་བརྡ་མཚོན་སྟོནམ་ཨིན། ང་བཅས་ཀྱི་ཏེ་དྲིན་ཆེ་ཤོས་ཅིག་ཆགས་སྲིད་ས་གི་རྟེན་ཅིག་རེ་བ་བསྐང་ས་གི་ཆོས་སྐྱོང་སྲུང་མ་ཅིག་ཏེ་ད་ལྟོ་ཚུན་ཚོད་བར་ན་ཨ་ནེམ་ཅིག་ལེགས་ཤོམ་འགྱོ་མི་འདི་ཡང་ཏེ་ད་རོགས་ཞབས་དྲུང་གི་རྣམ་འགྱུར་མི་ཤེས་ལས་ཏེ་ཨ་ནི་སྦེ་ཨིན། ཏེ་རོགས་བླམ་ཚུ་གིས་ཡང་བླམ་སྦོམ་ཚུ་དཔེར་ན་མཁྱེན་བརྩེ་རིན་པོ་ཆེ་བཟུམ་སྦེ་གིས་ཧེ་མ་འབྲི་གུང་མཁྱེན་བརྩེ་གསུངས་མས་ལོ། ང་བཅས་བོད་གངས་ཅན་འདི་ནང་ལུ་ཏེ་ཆོས་ལྡན་གྱི་རྒྱལ་ཁབ་ཚུ་དེ་སྦེ་སླབ་ཨིན། དེ་འབདཝ་ད་ཡར་ཆོས་སྐྱོང་སྲུང་མ་ཚུ་ག་ར་ཉམས་སོ་ནུག། འབྲུག་རྒྱལ་ཁབ་ནང་ལུ་དཔལ་ལྡན་འབྲུག་པ་འདི་ནང་གི་འདི་ཏེ་མགོན་པོ་དང་ཏེ་ང་བཅས་དཔལ་ལྡན་ལྷ་མོ་ཨ་ནི་ཚུ་ཉམས་ར་མ་ཉམས་མས་ཟེར་ཏེ་ཁོང་ར་གི་མཐོང་སྣང་ལུ་སྦེ་རྫོང་ནང་ལུ་བྱོནམ་ད་དེ་སྦེ་གཟིགས་ཅི་ཟེར་མི་འདི་ཏེ་ང་གིས་གོ་ཡི། དེ་སྦེ་ཏེ་ཨ་ནི་སྦེ་འོང་སྟེ་དེ་སྦེ་ཨིན་ལགས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་རྣམ་ཐར་ནང་ལུ་ཡང་ཏེ་དུམ་གྲ་ཅིག་སོ་སོ་སྦེ་ཐོན་མས་ཟེར། ཏེ་འདི་ཐོན་མི་འདི་ཏེ་ག་ཅི་སྨོ་ཟེར་བ་ཅིན་ཏེ་འདི་པད་གླིང་གི་ནང་ལུ་ཡང་ཏེ་ང་གིས་གནམ་མེད་ས་མེད་ཁུངས་གསལ་ཏེ་མེད། པད་གླིང་གི་ནང་ལུ་བྱ་ཨོ་རོ་གི་དང་ཡང་ཨ་ནི་བྱ་རོག་གདོང་ཅན་འདི་གཉིས་ཆ་ར་ཡོད། ཏེ་ག་ཅི་ཨིན་དེ་ར་འབད་རུང་ར་གཉིས་ཆ་ར་བྱིན་རླབས་ཅན་གྱི་ཅིག་དང་ནུས་པ་ཆེ་ཏོག་ཏོ་ཅིག་ཨིན་ཟེར་ཨ་ནི་སྦེ་མི་འདི་གིས་ཏེ་དང་པ་ར་གོང་ས་འཇིགས་མེད་རྣམ་རྒྱལ་གྱི་དབུ་ཞྭ་གུ་བཞེས། ཏེ་དེ་ལས་ནཱ་ལས་ཕར་དམག་གནང་། དམག་གནང་འབད་ཞིནམ་ལས་ཏེ་དམག་གནང་འབད་ཞིནམ་ལས་དང་པ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་རྒྱལ་སོ་ནུག། གཉིས་པ་ཐད་ཁར་ལྷོདཔ་ད་འདི་ཏེ་ དུམ་གྲ་ཅིག་ཁོང་ཨ་ཙི་ཅིག་མ་བདེཝ་སྦེ་ང་བཅས་ཕྱི་གླིངཔ་ཚུ་གནམ་མེད་ས་མེད་འོང་སྦེ་ཞིནམ་ང་བཅས་ཨ་ཙི་ཕམ་སོ་ནུག། ཏེ་གསུམ་པ་ཐད་ཁར་ལྷོདཔ་ད་ཕམ་སྟེ་ར་འབད་རུང་ར་གོང་ས་འཇིགས་མེད་རྣམ་རྒྱལ་ཡར་ཏེ་ཀྲོང་གསར་ལུ་བྱོན་སྦེ་ཞིནམ་ལས་དེ་ལས་ཨ་ནི་གི་ཏེ་བྱ་རོག་གདོང་ཅན་དང་ཨ་ནི་ཚུ་གིས་འབད་བའི་ཚུ་དབུ་ཞྭ་དེ་སྦེ་བཞེས། ཏེ་དེ་ལས་བྱང་ཆུབ་བརྩོན་འགྲུས་ཀྱི་སྨོན་ལམ་དང་དེ་སྦེ་འབད་ཞིནམ་ལས་ད་རེས་ནངས་པ་སྐྱིད་ཏོང་ཏོ་དང་དབང་ཕྱུག་རྗེ་བཙུན་གྱི་ཏེ་བཏང་མི་འདི་ཁོང་ཨིན་ཟེར་མནོ་ཡི། ང་བཅས་ར་འབྲུག་རྒྱལ་ཁབ་ནང་ལུ་སྤྱིར་བཏང་ཤིང་རིགས་མ་འདྲཝ་ལེ་ཤ་ཡོད་པའི་ནང་ལས་ཙན་དན་ཤིང་འདི་སྔོན་གྱི་ལོ་རྒྱུས་དང་འབྲེལ་བའི་གཏམ་རྒྱུད་ཡ་མཚན་ཆེ་ཏོག་ཏོ་སྦེ་ཡོདཔ་ཨིན། ཏེ་འབྲུག་རྒྱལ་ཁབ་ནང་ལུ་ཡོད་པའི་ཙན་དན་ཤིང་ཚུ་འགོ་ཐོག་དང་པ་དུས་རབས་བརྒྱད་པའི་ནང་ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་པའི་སྐབས་ཕྱག་ཁར་སྦེ་བསྣམས་བྱོན་བྱོནམ་ཨིནམ་སྦེ་བཤདཔ་ཨིནམ་ད་འདི་བཟུམ་སྦེ་ཡ་མཚན་ཅན་གྱི་ཤིང་འདི་ནང་པའི་ཆོས་དང་འབྲེལ་བ་ཡོད་པའི་ལོ་རྒྱུས་ཚུ་སྔོན་གྱི་ཆགས་རབས་ཚུ་ནང་ཐོན་ནི་ཡོདཔ་ཨིན། རྒྱལ་རབས་ཅན་གྱི་ཤིང་ཆེན་ཙན་དན་འདི་སྤྱི་ལོ་1971གི་ལོ་ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ཀྱི་འཐུས་མི་སྦེ་འཛུལ་ཞུགས་འབད་དེ་རྒྱལ་ཡོངས་ཀྱི་ངོ་རྟགས་གྱོན་ཆས་དང་ཁ་སྐད་ཤིང་དང་སེམས་ཅན་ཚུ་ངོས་འཛིན་འབད་བའི་སྐབས་ཙན་དན་འདི་འབྲུག་རྒྱལ་ཡོངས་ཀྱི་ཤིང་སྦེ་ངོས་འཛིན་གནང་ནུག། ཏེ་ཙན་དན་ཤིང་གི་ལྷོདཔ་ད་འདི་ལྷོ་ཙན་དན་རྒྱལ་ཁབ་ནང་ཟེར་ཙན་དན་ལྗོངས་ཟེར་མི་འདི་ང་བཅས་འབྲུག་རྒྱལ་ཁབ་ཀྱི་མིང་འདི་ཧེ་མ་མེན་ནི་ལྷོ་མེན་ནི་ཡོད་ཟེར། དེ་ལས་རྒྱལ་ཁབ་ཙན་དན་གྱི་རྒྱལ་ཁབ་ཟེར། ཏེ་ཨ་ནཱ་ལུ་ཏེ་ང་བཅས་རྩ་ཁྲིམས་ཀྱི་ནང་ལུ་ཨ་ནཱ་ལུ་ང་བཅས་འགྲེལ་བཤད་ནང་ལུ་བཙུགས་ཏེ་ཡོད། ང་བཅས་ཀྱི་རྒྱལ་ཁབ་དང་མཚན་འདི་གི་མཚན་བྱང་དང་ཨ་ནཱ་ལུ་ཏེ་ཁུངས་བཙུགས་ཏེ་འདུག། ཙན་དན་གྱི་གི་འདི་འདི་ཨིན་མས་ཟེར་ཞུ་ཡི། མདའ་འདི་འབྲུག་གི་རྒྱལ་ཡོངས་རྩེདམོ་སྦེ་ཆ་བཞག་དགོ་པའི་རྒྱུ་མཚན་འདི་ཡང་སྤྱི་ལོ་1971ལུ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་ཚོགས་ནང་ཚུད་པའི་སྐབས་ལུ་མདའ་འདི་རྒྱལ་ཡོངས་ཀྱི་ངོ་རྟགས་གྲངས་སུ་ལུ་ངོས་འཛིན་གནང་སྟེ་ཡོདཔ་མ་ཚད་འབྲུག་མི་དྲག་ཞན་ཆེ་ཆུང་མེདཔ་ཆ་མཉམ་གྱིས་མདའ་རྩེད་ལུ་སྤྲོ་བ་བསྐྱེད་དེ་འཕྲལ་འཕྲལ་སྦེ་ར་རྩེད་འགྲན་འདི་འགོ་འདྲེན་འཐབ་སྲོལ་ཡོདཔ་ཨིན། ཚེར་སྔོན་མེ་ཏོག་འདི་རྒྱལ་ཡོངས་ཀྱི་མེ་ཏོག་ཨིན། ཏེ་མེ་ཏོག་འདི་གི་ཚོས་གཞི་འདི་འཇའ་སྨུག་དང་དཀརཔོ་སྦེ་མཐོང་དོ་ཡོདཔ་ད་ས་གནས་འབད་བ་ཅིན་མཐོ་ཚད་མི་ཊར་3500དང་4500གི་བར་ན་སྐྱེཝ་ཨིན། ཏེ་མེ་ཏོག་འདི་སྤྱི་ལོ་1933ལུ་ཕྱི་མི་རྩི་ཤིང་མཁས་མཆོག་ཅིག་གིས་ངོས་འཛིན་འབད་བའི་ཤུལ་ལས་རྒྱལ་ཡོངས་ཀྱི་ངོ་རྟགས་གཞན་ཚུ་དང་མཉམ་སྤྱི་ལོ་1971ལོ་ལུ་རྒྱལ་ཡོངས་ཀྱི་མེ་ཏོག་སྦེ་ངོས་འཛིན་འབད་ཡོདཔ་ཨིན། འབྲོང་གྱིམ་རྩི་འདི་རྒྱལ་ཡོངས་ཀྱི་སེམས་ཅན་ཨིནམ་ད་སེམས་ཅན་འདི་ནུབ་བྱང་དང་ཤར་ནུབ་ཀྱི་ས་གནས་མཐོ་ཚད་མི་ཊར་4000གི་ནང་ལུ་རུ་ཚན་སྦེ་སྡོད་དོ་ཡོདཔ་ད་སེམས་ཅན་ཚུ་གི་གྲས་ལས་དཀོན་དྲགས་ཅན་གྱི་སེམས་ཅན་ཅིག་ཨིན། ཏེ་ལོ་རྒྱུས་དང་འཁྲིལ་བ་ཅིན་འབྲོང་གྱིམ་རྩི་འདི་ཡང་ནང་ཆོས་ཀྱི་གཏམ་རྒྱུད་དང་འབྲེལ་བ་ཡོདཔ་སྦེ་བཤདཔ་ཨིན་མས། ས་སྐྱོང་དབང་ཕྱུག་ཆེན་པོ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གནམ་ལོ་ཆུ་འབྲུག་སྤྱི་ལོ་1952ལོ་ལུ་རྒྱལ་པོའི་གསེར་ཁྲིར་མངའ་གསོལ་ཞུ། སྤྱི་ལོ་1953ལས་བདེ་ཆེན་ཆོས་གླིང་ཕོ་བྲང་བཞེངས། ཐིམ་ཕུག་ལུ་རྒྱལ་ས་ལྟེ་བའི་ཕྱག་ལཱ་ཚུ་འགོ་བཙུགས་པའི་དུས་སྐབས་སུ་རྒྱལ་དྲུང་འཕྲིན་ལས་རྡོ་རྗེ་གིས་ཡར་སྟོད་ལས་རྒྱ་ནག་གི་རྒྱལ་ཁབ། སྨད་ལས་རྒྱ་གར་གྱི་རྒྱལ་ཁབ། རྒྱལ་ཁབ་གཞན་དང་གཞན་ག་ར་ལུ་རྒྱལ་ཁབ་རང་རང་སོ་སོའི་རྒྱལ་གླུ་འདུག། ཏེ་ང་བཅས་འབྲུག་ལུ་ཡང་སྡེ་སྲིད་ཁྲི་རབས་ལེ་ཤ་བྱོན་རུང་རྒྱལ་པོའི་བརྟན་བཞུགས་མིན་འདུག་ཟེར་བའི་གྲོས་འཆར་ཚུ་ཡང་ལས་ཡང་དུ་གནང་ཡོདཔ་ལས་མཐའ་མ་ཐུགས་ཐག་བཅད་གནང་སྟེ་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་ལུ་ཞུཝ་ད་འདི་རྒྱལ་ཁབ་ལུ་དགོཔ་ངེས་བརྟན་ཨིནམ་ལས་ཚིག་འདི་ཕལ་སྐད་སྦེ་མི་སེར་མི་ནགཔ་ཀུན་གྱིས་ཧ་གོ་ཚུགསཔ་སྦེ་བརྩམ་དགོ་པའི་གི་བཀའ་གནང་ནུག། ཏེ་དེ་སྒང་ཤེས་བྱའི་གནས་ཀུན་ལུ་མཁས་དང་གྲུབ་པའི་སློབ་དཔོན་སྒྲ་སློབ་ཐུབ་བསྟན་ནོར་བུ་མཆོག་ཡོངས་གྲགས་ལུ་སྒྲ་སློབ་རྣམ་རྒྱལ་ཟེར་ཡང་ཞུཝ་ཨིན་མས། སྒྲ་སློབ་མཆོག་ལུ་རྒྱལ་པོའི་བརྟན་བཞུགས་ཀྱི་རྩ་ཚིག་གསར་རྩོམ་མཛད་དགོ་པའི་བསྐུལ་མ་ལྷོདཔ་དང་འབྲེལ་དང་པ་ཚིག་རྐང་12ཀྱི་སྒོ་ལས་བརྟན་བཞུགས་གསར་རྩོམ་མཛད་གནང་ཡོདཔ་ད་ཤུལ་ལས་ལེགས་བཅོས་མཛད་ཡོདཔ་ཨིན་མས། ཤུལ་ལས་འབད་ཚེ་ལས་ཏེ་བཅོ་ཁ་རྐྱབ་ཅི་རྐྱབ་ཅི་རྐྱབ་ཅི་འབྲུག་གི་གསུམ་པ་འདི་དེ་སྦེ་ད་ཅི་ཞུ་དོ་བཟུམ་ཨིན། ཞུན་དག་ལས་ཞུན་དག་ཞུན་དག་ལས་ཞུན་དག་མཛད་མི་ཅིག། ཞུན་དག་མཛད་མི་འདི་ཡང་ཧེ་མི་ཅིག་དང་སེམས་དང་ཧེ་མི་ཅིག་དང་སྤྱན་ལུ་དེ་ཡང་སྦེ་རྐྱངམ་ཅིག་མེན། སྤྱན་ལུ་གཟིགས་མི་འདི་ཡང་རྒྱ་ཆེ་ཅིག་ཅིག། ལྷག་པར་དུ་ཁོང་འདི་གནམ་མེད་ས་མེད་སྦོམ་ཅིག་ཨིན། ཁོ་ར་རུ་འབྲུག་གི་གསུམ་པ་གི་གཞན་ག་ཅི་མཛད་ད་པ་སྒྲ་དང་སྤུས་དག་ཅིག་ཡོད། ཏེ་འདི་ཡང་ཏེ་དྲང་སྟེ་ཞུ་དགོ་པས། འདི་ཡང་ཐུང་ཀུ་བཟོ་གནང་མི་འདི་ང་བཅས་ཨ་ནི་རྒྱལ་ཡོངས་བརྟན་བཞུགས་ཐུང་ཀུ་བཟོ་མི་འདི་གནམ་ལོ་71ལུ་དྲག་ཤོས་ཤིང་ཁ་བླ་མ་ནང་ལུ་ཏེ་70ནང་ལུ་ཨ་ནི་ཨ་ཙི་ཐུང་ཀུ་བཟོ་སྦེ་ཞིནམ་ལས་ག་ཅི་སྨོ་ཟེར་ཅི་མགྱོནམ་ཚུ་ག་ར་མར་ས་ལམ་རྐྱབ་སྡོདཔ་ད་ཏེ་ག་ཅི་གི་ཨ་ནི་རིམ་དང་འདི་རྩ་ལས་མི་བཏུབ་པས་ཟེར། ཞིང་ཕེབས་ཡང་གསེར་ཁྲི་རྩ་བ་གི་ལས་གཟིགས་ཞུ། ང་འདི་ག་གསོལ་དཔོན་སྦེ་ཨིན། ཏེ་འདི་ནང་ཏེ་དེ་ལས་འབད་ཚརཝ་ཅིག་ཤིང་ཁ་ལམ་ཤོར་སོ་སོང་འབད་ཞིནམ་ལས་ཏེ་ཨ་ནཱ་ལུ་ཐུང་ཀུ་བཟོ་དགོ་པས་ཟེར། ཨ་ནི་བཟོ་ཚར་ཞིནམ་ལས་ཕྲང་སྟེ་སླབ་པའི་འདི་ཡིག་ཆ་ག་ཏེ་མིན་འདུག་ལགས། ཏེ་དེ་ལས་དྲག་ཤོས་ཤིང་ཁ་ལམ་ཁོ་ར་གིས་ཕྱག་རྟགས་གནང་འབད་ཞིནམ་ལས་ཏེ་ང་འདི་རྩ་ཁྲིམས་བཞེས་མི་སྒང་ལུ་བལྟ་ཡི་ལགས། ཏེ་བལྟ་འབདཝ་ད་ཏེ་ག་ཅི་སྨོ་ཟེར་བ་ཅིན་ཏེ་ང་གིས་བཟོ་ཚུགས་པ་ཅིན་ཏེ་ང་གིས་བཟོཝ་རྩ་ལས་མེན་མས། རྒྱལ་ཁབ་ནང་ལུ་བཟོཝ་མས། གཉིས་པ་ཏེ་ལྷོདཔ་ད་ང་གིས་བཟོ་མི་འདི་རོགས་ཀྱིས་སྐྱོན་བཏང་མི་ཅིག་ཐོན་འོང་ལགས། མཁས་པ་གིས་བལྟ་བ་ཅིན་དུས་ཚོད་དང་འཁྲིལ་ཏེ་མཁས་པ་ཨིན། ཏེ་ཁུངས་ཀྱིས་བལྟ་བ་ཅིན་ཏེ་རོགས་ཧེ་མ་གི་འདི་ཁུངས་ཐུབ་ཅིག་ཨིན། ཏེ་འདི་ཤུལ་ལས་འབདཝ་ད་མར་བསྟན་སྲུང་གི་ནང་ལུ་མར་ལུང་བསྟན་ཕུག་ནང་ལུ་རྡོ་རིང་རེ་འདི་མར་བ་ཛར་ཝ་ལ་གི་ཚིག་བཙུགས་ནི་གི་དོན་དག་ལས་ཕྱག་རྟགས་ཡོད་པའི་ཤིང་ཕྱག་རྟགས་འདི་མེན་པའི་ཤིང་ད་ཤིང་ཁ་ལམ་ཨིནམ་བཟུམ་ཅིག་ཨ་ནི་འདི་མར་ལས་ཐོབ་ཅི་ལགས། ཨ་ནི་ཚིག་འདི་ང་བཅས་ནཱ་བཙུགས་ཏེ་ཡོད། ལོག་ཚར་གཅིག་ཞུ་དགོ་པས། ཏེ་ཧེ་མ་འདི་བརྟན་བཞུགས་ཀྱི་ཐད་ཁར་ཡོདཔ་ད་འདི་བརྩམ་མི་འདི་ལེ་ཤ་ཅིག་ར་འདུག། འདི་ང་གིས་གནམ་མེད་ས་མེད་ཁུངས་བཀལ་མི་ཚུགས། དེ་འབདཝ་ལས་ཤུལ་འདི་བཅོ་ཁ་འདི་ཤུལ་མ་གི་བཅོ་ཁ་གནང་འབད་ཞིནམ་ལས་དྲག་ཤོས་ཤིང་ཁ་ལམ་བཀའ་གནང་། ཏེ་ཨ་ནི་འབད་ཞིནམ་ལས་མར་ཏེ་བསྟན་སྲུང་དམག་མི་ལུ་གནང་འབད་ཞིནམ་ལས་བ་ཛར་ཝ་ལ་གིས་ཁོང་ར་གི་ཡིག་ཆ་གི་ནང་དྲངས་སུ་ཡི་གུ་ཐོན་འབད་ཞིནམ་ལས་རྩ་ཁྲིམས་ཆེན་མོའི་ནང་གི་ཏེ་ཟིན་བྲིས་ཀྱི་གྲབས་མ་ཅིག་ཨ་ནི་རྒྱལ་པོའི་བརྟན་བཞུགས་ཀྱི་ཚིག་བཙུགས་མི་འདི་འདི་ཨིན། ག་ཅི་སྨོ་ཟེར་བ་ཅིན་རྡོ་རྗེ་ལྟ་བུའི་སྐུ་སྦེ་བཞག་ནི་འབད་ཞིནམ་ལས་མཁས་པ་གིས་ཚུ་ག་ཡར་འབད་མར་འབད་མ་འབད་ནི་གི་དོན་དག་ལས་ཏེ་རྡོ་རིང་རེ་བཙུགས་མི་འདི་འདི་ཨིན་ཞུ་ནི་ཨིན། རྒྱལ་ཡོངས་དུས་ཆེན་འདི་སྤྱི་ཟླ་12པའི་སྤྱི་ཚེས་17ལུ་བརྩི་སྲུང་ཞུཝ་ཨིནམ་ད་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་མཆོག་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17ལུ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་རྒྱལ་བརྒྱུད་འཛིན་པའི་རྒྱལཔོ་དང་པ་ཁྲི་མངའ་གསོལ་མཛད་པའི་དུས་སྟོན་རྗེས་དྲན་འབདཝ་ཨིན། ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཀྲོང་གསར་དཔོན་སློབ་མཛད་པའི་སྐབས་འབྲུག་མི་སྤྱི་མཐུན་གྱི་སྒོ་ལས་བརྒྱུད་འཛིན་གྱི་རྒྱལཔོ་དང་པ་སྦེ་གསེར་ཁྲི་མངའ་གསོལ་འབད་འབདཝ་ཨིནམ་ལས་བརྟེན་ཉིནམ་འདི་ལོ་ལྟར་བཞིན་བརྩི་སྲུང་འབད་དོ་ཡོདཔ་ཨིན། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་དུས་ཆེན་ཚུ་ག་ར་ཁོ་ར་གསུངས་ནུག། དུས་ཆེན་གསུངས་མི་འདི་ག་དེ་སྨོ་ཟེར་བ་ཅིན་ཏེ་ཀུན་དགའ་བོ་གིས་ཏེ་སངས་རྒྱས་མྱ་ངན་འདས་ནི་ཟེརཝ་ད་ཏེ་པུས་མོ་རྩ་བར་བཙུགས། པུས་མོ་ས་ལུ་བཙུགས། ལགཔ་ཐལ་མོ་སྦྱར་འབད་འབད་ཞིནམ་ལས་ཏེ་དེ་ལས་ཆོས་ཀྱི་དོན་དག་ལས་ཏེ་རྗེས་དྲན་གྱི་དོན་དག་ག་དེ་སྨོ་ཟེར་བ་ཅིན་གནས་ཆེན་བཞི་ནང་ལུ་འགྱོ་ཟེར། དུས་ཆེན་ན་ནིམ་ཅིག་ཁར་ལུ་ཏེ་གནམ་གང་ལུ་ཨ་ནི་ཚུ་ག་ར་ལུ་ཨ་ནི་སྦེ་བརྩི་ཟེར་མི་འདི་ཏེ་དེ་སྦེ་བརྩི་དོ་ནུག། ཆོས་ཀྱི་ལུགས་སྲོལ་ནང་ཡང་དེ་སྦེ་ཨིན། ང་བཅས་ཕྱི་ཁ་ལས་ཉ་ཉའོ་ཀི་ཀོ་ཉོ་ཉོ་ཚོང་ཚོང་རྩ་ལས་ར་མེན་ཟེར་ཨིན་ཟེར་དེ་སྦེ། ཏེ་ཆོས་ཀྱི་ནང་ལས་དེ་སྦེ་ཡོད་ཟེར། ཏེ་གཉིས་པ་འདི་ང་བཅས་རྒྱལ་ཁབ་འདི་འཛམ་ཏེ་རྒྱལ་ཁབ་ནང་ལུ་འདི་ཏེ་ཧེ་མ་འདི་མིན་འདུག། ད་ཕྲང་སྟེ་ཞུ་གེ། ཏེ་ཧེ་མ་འདི་མིན་འདུག། ཏེ་འབདཝ་ད་ང་གིས་ཕྱེ་རེ་ངོ་མ་སྦེ་ར་བཏང་མི་ཚུགས་པས། ཏེ་ང་བཀྲ་ཤིས་སྒང་ལུ་ཡོདཔ་ད་64་3ཚུན་ཚོད་ཏེ་ང་ཡོདཔ་ད་ང་ཨ་ནཱ་ལུ་འདི་སྒང་རྒྱལ་ཡོངས་དུས་ཆེན་མིན་འདུག། 65 64 65ལས་ 65 66དང་ཨ་ནི་མར་ནང་ལས་དེ་ལས་རྒྱལ་ཡོངས་དུས་ཆེན་འདི་བརྩི་ནི་གི་འདི་འགོ་བཙུགས་གནང་ནུག། ཏེ་ག་དེ་སྦེ་བརྩིཝ་སྨོ་ཟེར་འདི་སྒང་རྒྱལ་དར་ཅིག་འཕྱར་དགོ་པས་ལགས། ཏེ་རྒྱལ་དར་ཅིག་འཕྱར་གསོལ་ཇ་རེ་འདུག་ཟེར་འདུག་ཡི། གསོལ་ཇ་རེ་འཐུང་འབད་ཞིནམ་ལས་ཏེ་ཧ་ལམ་ཅིག་ཨིས་ཀུལ་དང་ཨ་ནི་སྦེ་འདུག། ཏེ་འདི་ང་གིས་མེན། ཏེ་འདི་ཨ་ནི་ཀུན་གསལ་ནང་ལུ་ཡོད་ཟེར་ཞུ་ནི་སྦེ་ཧེ་མ་བཀྲ་ཤིས་སྒང་ནང་གི་ལེགས་སྦྱར་ནང་ལུ་ཡོད། ཏེ་རྩ་བ་གུ་འབད་ར་སྦོམ་སྦེ་ར་འབད་དགོ་པའི་འདི་གནམ་ལོ་སྤྱི་ལོ་1970ལུ་འདི་ང་ཡང་ཡོད་འདི་ང་ལགས། ད་དེ་རྒྱལ་ཡོངས་དུས་ཆེན་འདི་ད་ལྟོ་བརྩི་དོ། དེ་འབདཝ་ད་ཏེ་སྦོམ་སྦེ་བརྩི་དགོ་མི་གི་འདི་ཨོ་ད་རྟེན་འབྲེལ་གྱི་ཨིན་མས་མས་ལགས། འདི་ཏེ་ཕ་མ་གི་སྨོན་ལམ་ཕ་བཟང་གི་སྨོན་ལམ་དང་ཏེ་ད་རུང་ཏེ་ཨ་ནི་གི་ཏེ་ཨིན་མས། ཏེ་ཅི་ཏེ་འབྲུག་རྒྱལ་ཆེན་གསུམ་པ་གིས་ཏེ་དེ་ལས་གནམ་མེད་ས་མེད་ཡང་ཏེ་ཐུགས་བཞེད་སྦོམ་གནང་འབད་ཞིནམ་ལས་ཏེ་མར་རྒྱལ་ཡོངས་དུས་ཆེན་ལུ་ཏེ་དེ་ལས་ཏེ་ང་བཅས་འབྲུག་རྒྱལ་བཞི་པ་འདི་འདི་སྒང་སྲས་སྦེ་བཞུགས། ཏེ་འདི་སྒང་ཀྲོང་གསར་དཔོན་སློབ་ཡང་མ་ཚད་ཏེ་སྲས་སྦེ་དེ་འབད་རུང་དེ་གི་ཏེ་མགྱོནམ་རྩ་བོ་འདི་སྐུ་མགྲོན་རྩ་བོ་འདི་གདན་འདྲེན་ཁོ་ཞུ། ཏེ་དེ་ལས་དབང་ཆེན་ཏི་སྲུང་ནང་ཁོ་ལུ་ཕུལ། ཏེ་དེ་ལས་དྲག་ཤོས་ཤིང་ཁ་ལ་མི་ད་ལྟོ་ཚུན་ཚོད་རྒྱལ་ཡོངས་དུས་ཆེན་སྦོམ་སྦེ་བརྩི་ཁུངས་མ་བྱུང་། ཏེ་ད་རེས་ལས་འབད་ཞིནམ་ལས་བརྩི་ཁུངས་བྱུང་མི་འདི་ཡང་ཏེ་ཡར་ཁྲི་ཐོག་ཁ་ལུ་མི་དབང་འབྲུག་རྒྱལ་བཞི་པ་བཞུགས། ཏེ་མི་སེར་ཡོངས་ཀྱི་དོན་དག་ལས་སྦེ་ཐུགས་སྨོན་དང་དེ་ཚུ་བཏབ་ནི་གི་དོན་དག་ལས་ཏེ་རྒྱལ་ཡོངས་དུས་ཆེན་འདི་ཕྲང་སྟེ་ཞུ་བའི་འབྲུག་སྤྱི་ལོ་1917གྱི་ལོ་ལུ་གོང་ས་དབང་ཆེན་ཁྲི་ཐོག་ཁར་དང་པ་བྱོན་མི་ཁ་གི་དུས་ཆེན་ཅིག་ཨིན་མས་ལགས། གཉིས་པ་གི་ཐད་ཁར་ལྷོདཔ་ད་འདི་མཛད་ས་འདི་གཞན་ཁར་ག་ཏེ་ཡང་མེན་པས། འདི་སྤུ་ན་ཁ་བདེ་ཆེན་ཕོ་མ་སྤུ་ན་ཁ་ལུ་ཏེ་ཕར་ཏེ་མ་མགོན་ཁང་ནང་ལུ་སྦེ་ཨིན་མས་ལགས། གསུམ་པ་འདི་ཞལ་གྲངས་མང་སུ་ཅིག་ར་བཞུགས་འབད་ཞིནམ་ལས་ཏེ་དེ་ལས་མགྱོནམ་ཚུ་ག་ར་ཨ་ཕི་ནང་ལུ་འདུས་བཞུགས་སྦེ་ཏེ་དེ་ལས་ཐུགས་སྨོན་དང་འབད་ཚུ་གནང་ནུག་ཟེར་ཞུ་ནི་ཨིན། ཏེ་གནང་འབད་ཞིནམ་ལས་ཏེ་འབྲུག་ཨ་ནི་བཟུམ་འབད་མི་འདི་གིས་ཏེ་ ཏེ་འབྲུག་གི་བཞི་པ་གིས་ཡང་དེ་སྒང་སྐུ་མགྲོན་འདི་ཁོ་ར་ནཱ་ཨ་ཞེ་ཚུ་ཡང་བྱོན། རྒྱ་གར་གྱི་སྐུ་ཚབ་འདི་ཡང་བྱོན་འབོ་འབད་ཞིནམ་ལས་དེ་ཚུ་ག་ར་སྦོམ་སྦེ་མར་ལྕང་མའི་ནང་ལྕང་གླིང་མའི་ཐང་ལས་འགོ་བཙུགས་ཅི་ཞུ་ནི་སྦེ། དེ་འབདཝ་ད་གནམ་ལོ་76ལུ་གནམ་ལོ་76ལུ་ཏེ་ང་བཅས་གསུམ་ལུ་བཀའ་གནང་ཡི། དྲག་ཤོས་དབང་ཆེན་ཤར་མི་ཁོ་ར། དྲག་ཤོས་བླམ་གསང་སྔགས་ཀྱིས་གཉིས། ང་གིས་གསུམ། ཏེ་ང་བཅས་གསུམ་གྱིས་འབད་ཞིནམ་ལས་ཕར་རྒྱལ་ཡོངས་དུས་ཆེན་འདི་བཀྲ་ཤིས་གཡང་རྩེ་ལུ་བཙུགས་ནི་ཨིན་ཟེར། ཏེ་བཀྲ་ཤིས་གཡང་རྩེ་ལུ་བཙུགས་འབདཝ་ད་ཏེ་མར་ཡང་ཚར་ཟམ་ཟེར་སླབ་ཨིན། ཧེ་མ་ཨ་ནི་སྤང་ར་རྐྱངམ་ཅིག་ཁྱིམ་ཡང་མེད། གཡུས་ཁར་ཁྱིམ་ཡང་མེད། ཨ་ནཱ་ལུ་ཏེ་དེ་ལས་ཏེ་འབྲུག་གི་གུར་ཕུབ། དང་པ་ར་ཏེ་འབྲུག་རིས་ཅན་གྱི་གུར་ཕུབ། ཏེ་དེ་ལས་རུ་དར་ནང་ཁོ་བཏགས། ཏེ་དེ་ལས་ཏེ་དེ་སྒང་གསུངས་ཡི། ཨ་ནི་གི་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་དང་པ་ར་ང་བཅས་འབྲུག་པའི་ལུགས་སྲོལ་ངོ་མ་སྦེ་འབད་དགོ་ཟེར། ད་འགོ་ཧེ་མ་དྲོ་པ་ལས་དེ་ལས་ཐིབས། ཞབས་ལུ་ཤེ་ཏུ། དེ་ལས་གསོལ་ཇ། ཏེ་ཞལ་རྩམ། གསོལ་ཇ་འབྲས་སིལ། ཏེ་དེ་ལས་སོན་ཛར་ཟེར་དེ་སྦེ་བཞེས་ནི་འདི་ཡང་འབྲུག་པའི་ལུགས་སྲོལ་ཉག་གཅིག་མ་གཏོགས་གཞན་མ་བཙུགས་ཟེར་བཀའ་གནང་ཡི། དོན་ཚན་གཉིས་པ་རྩེདམོ་རྩེ་མི་ཚུ་ག་ར་འབྲུག་པའི་ཉག་གཅིག་གི་རྩེདམོ་བཙུགས་ཟེར་གསུངས་ཡི། ཨ་ནི་མཛད་པའི་གི་ཏེ་དྲང་ནི་སླབ་པའི་འདི་ང་བཅས་ང་ར་ཡང་རྩེདམོ་རྩེ་མི་ཅིག་མེན། ཏེ་ངེའི་ཆ་རོགས་གཉིས་ཆ་ར་རྩ་ནམ་ས་མེད་ཁྱད་མེད་ཅིག་མེན་པས། ཏེ་ང་བཅས་ཕར་སྒྲིག་ཚུར་འབད་འབད་ཞིནམ་ལས་ཏེ་དེ་ལས་ཏེ་ཨ་ནི་ང་བཅས་ནཱ་ཨ་ནི་ཏེ་འཇིགས་དུམ་ལུ་སྡེར་ཁ་ནཱ་ཨ་ནི་མདའ་རྐྱབ་ནི་མདའ་རྐྱབ་མི་འདི་ཧེ་མ་ར་ཡོད། སྡེར་ཁ་ཡང་ཡོད། ཏེ་སྡེར་ཁ་འདི་ཡང་ཡོད། ཏེ་དེ་ལས་ཨ་ནི་འཇིགས་དུམ་ལུ་ཏེ་དེ་ལས་ཨ་ནི་རྐང་གཉིསམ་ལུ་ཁུ་རུ། ད་ཐ་ན་པ་ཅིག་ཁུ་རུ་འདི་ག་མི་རྐྱབ་པས། ཏེ་ཨ་ནི་ཚུ་ག་ར་རོགས་འབྲུག་གི་བཞི་པ་གིས་འབད་ཞིནམ་ལས་ཁོ་ར་གི་ཐུགས་འདུན་འདི་སྔར་གྱི་ལུགས་སྲོལ་འདི་འདི་གང་སྐྱེ་ཡི་ཟེར་ཞུ་ནི་ཨིན་ལགས། ཏེ་སྔར་སྲོལ་བཟང་པོ་དེ་སྦེ་འདི་སྦེ་བཙུགས་ཡི། ཏེ་དེ་ལས་འབདན་ཏེ་གསོལ་ཇ་འབྲས་སིལ་འདི་ཚུ་སྦེ་དེ་ལས་མར་ཆང་ནང་ཁོ་གཏོར། ཏེ་དེ་ལས་ང་བཅས་ལུགས་སྲོལ་ངོ་མ་འདི་ཕི་ནང་ལུ་བཙུགས་ཅི་ཟེར་ཞུ་ནི་ཨིན། ཕི་ནང་ལུ་བཙུགས་ཚར་ཞིནམ་ལས་དེ་ལས་རྫོང་ཁག་སོ་སོ་དེ་ལས་ཀྱི་དམག་མི་ཚུ་བཙུགས། བ་ཛ་ཝ་ལ་ཚུ་ང་བཅས་རྒྱལ་ཁབ་ཀྱི་ང་བཅས་ཏེ་གནམ་མེད་ས་མེད་ཨ་ནི་སྦེ་ཅིག་ར་ཏེ་སྤྲོ་བ་གི་ཐོག་ཁ་ལས་འབད་ནི་འདི་ཏེ་འདི་སྒང་ལུ་ཏེ་དྲང་ནི་སླབ་པའི་ག་ར་རྒྱ་གར་ར་ཨིནམ་འདྲས་ཟེར་ང་བཅས་དེ་སྦེ་མནོ་ཡི། རྒྱ་གར་དང་ཕྱི་གླིངཔ་ར་མནོ་ཡི་ཟེར་མནོ་ཡི། དེ་སྦེ་མེན་པས། ང་བཅས་འབྲུག་པའི་ནང་ལུ་ཏེ་སེར་ཤུལ་ཏེ་འབྲུག་གི་བཞི་པ་ཡང་ཏེ་ན་བཟའ་ཡང་ལེགས་ཤོམ་སྦེ་བཞེས་དགོ། ང་བཅས་ཡང་སེར་ཤུལ་ར་གྱོན་དགོ། ཏེ་པ་ཏ་དང་ས་སོ་བཏགས་འབད་ཞིནམ་ལས་ཏེ་དེ་ལས་འདི་ཚེ་གི་ཚེ་ཏེ་ག་ར་ཏེ་ཨ་ནི་སྦེ་ཏེ་མི་སེར་ནང་ཁོ་ཡང་ཏེ་ཁོང་ར་གི་རྒྱལཔོ་འདི་ཧེ་མ་ཡང་གསུང་ཡང་མ་ཐོས། མཇལ་ཡང་མ་མཇལ་མི་ཚུ་ཞལ་ཏ་དཀྱིལ་འཁོར་ནང་ཁོ་མཇལ། ལོ་གསུམ་གྱི་རྐྱེན་ངན་ཚུ་བཟློག། དེ་ལས་གསུང་ཐོས། གསུང་གི་བྱིན་རླབས་ཞུ། དེ་ལས་ཏེ་ཞབས་ཀྱི་ཕྱག་ལས་ཏེ་ཆང་མ་འཐུང་མི་ཚུ་ཡང་ཏེ་དེ་ལས་སྦེ་བདུད་རྩི་ཞུ་འབད་ཞིནམ་ལས་ཏེ་བདུད་རྩི་གི་བྱིན་རླབས་འདི་ཡང་ཞུ་འབད་ཞིནམ་ལས་རྐྱེན་ངན་བར་ཆད་མ་འབྱུང་ནི་གི་དོན་དག་ལས་དགའ་བ་དང་སྐྱིད་པ་སྦེ་འབྱུང་ནི་གི་དོན་དག་ལས་ལམ་ལུགས་ཚུ་ག་ར་ཨ་ནི་རྒྱལ་ཡོངས་དུས་ཆེན་ནང་ལས་འགོ་བཙུགས་ཅི། འདི་ཁག་ཆེ། འགོ་བཙུགསཔ་ད་འདི་ཧེ་མ་ལས་བཙུགས་ནུག། ངོ་མ་འདི་71ལས་འགོ་བཙུགས་ཅི། ཏེ་ཤུལ་ལས་ཐད་ཁར་ལྷོདཔ་ད་འདི་དར་ཁྱབ་འདི་ཏེ་དེ་ལས་རྫོང་ཁག་སོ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 ་སྦེ་འབད་ཞིནམ་ལས་དེ་ལས་འབྲུགཔ་ཚུ་ག་ར་རང་རང་ཨིན་མས་མས་ཟེར་མི་འདི་ང་བཅས་ག་ར་ཏེ་བཙན་ཤུགས་ཅིག་བསྐྱེད་ནི་གི་ཅིག་ཐོན། འདི་ཧེ་མ་དུམ་གྲ་ཅིག་དྲང་སླབ་པའི་གནའ་དུས་ནང་གི་རྒྱལ་ཁབ་ཟེར། ང་བཅས་ག་ནི་ཡང་མ་ཤེས་མི་མི་ཟེར། ཚེར་མ་ནང་གི་མི། རོགས་འབྲུག་གི་བཞི་པ་གིས་ཚེར་མ་ནང་གི་མི་ཟེར་ཡང་མ་གསུངས། ང་བཅས་ག་ར་ད་ལྟོ་ཚུན་ཚོད་ཀྱི་བར་ན་འབྲུགཔ་ཨིན་ཟེར། ཏེ་ང་བཅས་ངལ་རང་རོགས་ཀྱི་གདོང་ཁ་ལུ་ཏེ་ལྷ་པ་ལྷ་པ་ཡར་ཚུར་བཀལ་འབད་ཞིནམ་ལས་འབད་མི་མཛུབ་མོ་བཀལ་འབད་མི་མཛུབ་མོ་ལྷ་པ་གུ་བཀལ་འབད་མི་འདི་འབྲུག་གི་བཞི་པ་གིས་བཙུགས་བཙུགསཔ་ཨིན། ཏེ་འདི་མིག་མཐོང་གི་འདི་རྒྱལ་ཡོངས་དུས་ཆེན་གྱིས་བཙུགས་ཅི་ཟེར་ཞུ་ནི་ཨིན། བཀྲ་ཤིས་རྒྱུད་ཆེན་ཚལ་གྱི་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་གསུམ་པའི་སྤྱི་ཚེས་25ལས་སྤྱི་ཟླ་བཞི་པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་བཞི་པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་110,050གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་འདི་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་འདི་སྣུམ་འཁོར་འདི་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་འདི་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་འདི་གི་མཐོ་ཚད་ཚུ་སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་དུས་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་གཅིག་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་གངས་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་171233700དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,007སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁུངས་སྐྱེལ་གྱི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁུངས་སྐྱེལ་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་པ་ལི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་ སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཐག་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་དེ་ རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་ནང་གྲལ་བཞུགས་གནང་ཡི། སྤྱི་ལོ་2024ལོའི་ཕི་ཕ་སི་རིས་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཤྲི་ལང་ཀ་གི་སྡེ་ཚན་ལས་གོལ་2དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་ཉིནམ་དང་ཉིནམ་དེ་ཁར་ལུ་བང་ལ་དེཤ་གི་སྲིད་འཛིན་མོ་ཧམ་མད་ཤ་ཧབ་བུ་དིན་དང་བློན་ཆེན་ཤེག་ཧ་སི་ན་དང་ལྷན་བཞུགས་ཐོག་ལུ་སྤྱི་ལོ་1971ལུ་བང་ལ་དེཤ་ལུ་དམག་རྐྱབ་པའི་སྐབས་ཚེ་འདས་ཚུ་གི་དོན་ལུ་གུས་བཏུད་ཞུ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་བང་ལ་དེཤ་ལུ་སེ་བར་རྒྱལ་ཡོངས་རྗེས་དྲན་ནང་དམིགས་བསལ་གྱི་སྐུ་མགྲོན་སྦེ་ཨིན་མས། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་དང་བློན་ཆེན་དང་གཅིག་ཁར་མེ་ཏོག་གི་ཕྲེང་བ་ཡང་ཕུལ་གནང་ནུག། ད་རུང་མི་དབང་མཆོག་གིས་རྒྱལ་ཡོངས་རྗེས་དྲན་གྱི་ཐང་ཚུ་ནང་ཤིང་གི་ལྕངམ་བཙུགས་གནང་བའི་ཁར་སྤྱི་ལོ་1984ལུ་མི་དབང་འབྲུག་རྒྱལ་བཞི་པ་མཆོག་བང་ལ་དེཤ་ལུ་གཞུང་དོན་གྱི་གཟིགས་སྐོར་ནང་བྱོན་པའི་སྐབས་བཙུགས་གནང་མི་གི་ཤིང་འདི་ཡང་གཟིགས་ཞིབ་གནང་ཡི། དེ་ལས་ཕྱི་རུ་ཁམས་བང་ལ་དེཤ་གི་སྲིད་འཛིན་མོ་ཧམ་མད་ཤ་ཧབ་བུ་དིན་གྱིས་གཞུང་དོན་གྱི་སྲིད་འཛིན་གྱི་གཟིམ་ཅུང་ནང་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་ཕྱི་རུ་གི་ཚོགས་ཡང་དྲངས་ཡོདཔ་ད་དེ་སྒང་བློན་ཆེན་ཤེག་ཧ་སི་ན་གིས་ཡང་གྲལ་བཞུགས་གནང་ནུག། ཏེ་དྲོ་པ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཤེག་ཧ་སི་ན་རྒྱལ་ཡོངས་གཤག་བཅོས་སྤེལ་ཁང་ནང་ལུ་གཟིགས་ཞིབ་གནང་ཡོདཔ་ཨིན། ད་རུང་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་རྩིས་ཏེ་གསོ་བའི་ལས་སྡེ་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ལས་མི་དབང་མཆོག་གིས་ཧ་པ་གཤག་བཅོས་འབད་བའི་སྒང་ཡོད་མི་ནདཔ་ཀརྨ་སྒྲོལ་མ་དང་གཅིག་ཁར་ཡང་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བྲག་དཀར་ལས་ཚེ་རིང་བཟངམོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་ད་རེས་ཁོང་རའི་རྒྱལ་ཁབ་རང་དབང་ཐོབ་པའི་གི་ཉིནམ་དང་རྒྱལ་ཡོངས་དུས་ཆེན་གྱི་ཉིནམ་འདི་བརྩི་སྲུང་འབད་ཡོདཔ་ཨིན། ཏེ་ཉིནམ་བརྩི་སྲུང་དེ་ཡང་འབྲུག་ལུ་བང་ལ་དེཤ་གི་སྐུ་ཚབ་ཀྱིས་རྒྱལ་དར་འཕྱར་ཏེ་སྦེ་འགོ་བཙུགས་ཡོདཔ་ད་དེ་ཁར་འབྲུག་གི་ཁ་ཐུག་ལས་གཟིམ་དཔོན་འོགམ་ཀུན་བཟང་རྡོ་རྗེ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ནུག། ཏེ་ད་རུང་གཟིམ་དཔོན་འོགམ་གྱིས་བང་ལ་དེཤ་ལུ་བཀའ་དྲིན་ཆེ་ཤོས་ཅིག་ཨིན་མི་བང་ག་བནྡྷུ་ཤེག་མུ་ཇི་བུར་རེ་མཱན་ལུ་གུས་བཏུད་ཡང་ཞུ་ཡི། ཏེ་བང་ལ་དེཤ་རྒྱལ་ཁབ་འདི་ཡང་སྤྱི་ལོ་1971སྤྱི་ཟླ་གསུམ་པའི་གི་ནང་པ་ཀི་སི་ཐན་ལས་རང་དབང་ཐོབ་ཡོདཔ་ཨིན་མས། ཆུ་ཁ་རྫོང་ཁག་བོང་གོ་རྒེད་འོག་གི་པ་ཤི་ཁ་གཡུས་ཁ་ལུ་ས་གཞི་ཨེ་ཀར་100ལྷགཔ་ཅིག་གི་ནང་ལུ་གློག་མེའི་ར་བ་བསྒོར་ཡོད་མི་དེ་གིས་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་དེ་ནང་གི་གཞན་མི་གཡུས་ཁའི་མི་ཚུ་གིས་ཡང་ཁོང་གི་ས་གཞི་ཚུ་ནང་ལུ་གློག་མེའི་ར་བ་བསྒོར་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་ཨིན་རུང་རྒེད་འོག་གི་ཧོངས་ལས་ད་རུང་ར་ས་ཆ་ཨེ་ཀར་60དེ་ཅིག་ནང་གློག་མེའི་ར་བ་བསྒོར་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་ཨིན་མས། ཏེ་ཆུ་ཁ་རྫོང་ཁག་ནང་ལུ་རི་དྭགས་སེམས་ཅན་ཚུ་གི་གནོདཔ་སྦོམ་ཤོས་དེ་ར་བོང་གོ་རྒེད་འོག་ནང་ལུ་བཀལ་དོ་ཡོདཔ་ཨིན་མས། བོང་གོ་རྒེད་འོག་ནང་ལུ་མི་སེར་མང་ཤོས་ཅིག་གིས་ར་རྒྱ་ལ་འདི་འོང་འབབ་བཟོ་ནི་གི་དོན་ལུ་དང་ཁོ་ར་བཟའ་ནི་གི་དོན་ལས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཚོད་བསྲེ་བཀལ་བ་དང་སོན་བཅུམ་དེ་ལས་གེ་ཛ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཨིན་རུང་ཁོང་སོ་ནམ་གྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་འདི་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་འདི་ཨིན་མས། དེ་གིས་སྦེ་མི་ཚུ་གིས་ལོ་རིན་ཆེན་མེདཔ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་སྲུང་ས་སྡོད་དགོཔ་ཐོན་རུང་ལོ་ཐོག་མང་ཤོས་ཅིག་ར་རི་ཕག་དང་དོམ་དེ་ལས་སྤྱ་ཚུ་གི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་པ་ཤི་ཁ་གཡུས་ཚན་ནང་ལུ་གློག་མེའི་ར་བ་བསྒོར་ནི་གི་ལས་འགུལ་ཅིག་འགོ་བཙུགས་ནུག། དེ་ལས་ཚུར་ད་ལྟོ་ཚུན་ཚོད་ལས་འགུལ་དེ་གིས་མི་སེར་ཚུ་ལུ་ལོ་ཐོག་ཚུ་སྲུང་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ད་སྔོན་མ་འབད་བ་ཅིན་ཏེ་ང་བཅས་རི་དྭགས་སེམས་ཅན་གྱིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་སྦེ་ར་ཨིན་ལགས། ཏེ་སེར་པོ་ནི་ཏེ་ད་དང་པ་ཆོས་ལྡན་རྒྱལ་ཁབ་ཨིན་མས་སྨོ་ལགས། ཏེ་རང་ལས་གནམ་མེད་ས་མེད་ཏེ་ད་རེས་ནངས་པ་ཏེ་ད་རུང་ནཱ་ང་བཅས་རྒེད་འོག་དང་ཏེ་སོ་ནམ་ལས་ཁུངས་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གྱི་ཐོག་ལས་སྦེ་ཏེ་གློག་ཐག་ར་འདི་གནམ་མེད་ས་མེད་ཁེ་ཕན་བྱུང་ཡོད་ཟེར་ཞུ་ནི་ལགས། དུས་ཅི་བཟུམ་འབད་བ་ཅིན་ཏེ་ད་ཨིན་ལགས། ང་བཅས་རྐྱབ་ནི་འདི་ནཱ་ཧིང་རྐྱབ་བཅུག་པ་ལགས། ཨ་ནི་འབདཝ་ད་དུས་ཅི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ལགས། ཏེ་སྔོན་མ་འབད་བ་ཅིན་ཏེ་ནུབ་ཅིག་ཏེ་མི་མ་ལོག་པར་དཀའཝ་སྤྱད་དེ་སྡོད་པའི་ཚེ་ཅིག་རུང་ཏེ་དྲོ་པ་གནམ་ལངམ་ད་ལུ་ཏེ་སེམས་ཅན་ག་ར་གནོད་པ་བཀལ། ས་གོ་ནང་འབད་བ་ཅིན་ཏེ་སྔོན་མ་འབད་བ་ཅིན་ག་ཅི་ལོ་ད་ཅི་ག་ལོ་ག་ར་ཕགཔ་གི་ལོང་ཨ་རེ་རྒད་པོ་ཡོད་རུང་ག་ར་ལོང་ཨ་ནི་ག་ར་ཨ་ནི་འབྱུང་ལགས། ད་གཏོགས་མི་ར་སྡོད་ཞིནམ་ལས་ཏེ་ད་རེས་ནངས་པ་ཏེ་ཕགཔ་གི་ཨ་ནི་ག་ར་མ་ལོང་ཟེར་ཞུ་ནི་ལགས། གློག་མེ་ར་བ་འདི་ཐོབ་ཞིནམ་ལས་གནམ་མེད་ས་མེད་ཕན་ཐོགས་ལགས། ཏེ་མེད་པ་ཅིན་ར་བ་རྐྱབ་པ་ནི་ཤུལ་བཞག་ཉན་ནི་མི་ཐོབ། ཨ་ནི་མི་ཐོབ་གནམ་མེད་ས་མེད་དགོ་ཅི། ཏེ་ནཱ་ལས་གློག་མེ་ར་བ་འདི་ཐོབ་ཞིནམ་ལས་སྟབས་བདེ་ཏོག་ཏོ་ཐོན་ལགས། ཁོ་ཚུ་ནང་ལུ་སྟབས་བདེ་ཡོད་ལགས། ཏེ་ད་རེས་གློག་མེ་ར་བ་འདི་པ་ཤི་ཁ་ལུ་མ་གཏོགས་གཞན་མི་གཡུས་ཚན་ཚུ་ནང་ལུ་མེདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་རྒེད་འོག་གི་ཧོངས་ལས་ཏོག་ཏོ་ཁ་གཡུས་ཚན་གྱི་ས་ཆ་ཨེ་ཀར་60་དེ་ཅིག་ནང་གློག་མེ་ར་བ་བསྒོར་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་དེ་བཟུམ་སྦེ་ར་འདི་གི་ལས་འགུལ་འདི་གི་ཞོར་ཁར་ར་ཏེ་ང་བཅས་ཀྱིས་ད་རུང་ཕར་ད་ལྟོ་སྤྱི་འོག་ཏོག་ཏོ་གོངམ་དང་འོགམ་འབདཝ་ད་ལུ་ཏོག་ཏོ་ཁ་ལུ་ཐོབ་སྟེ་ཡོད་ལགས། ད་འདི་ནང་ལུ་ང་བཅས་ལས་རིམ་ཅིག་ག་དེ་འབད་དོ་ཟེར་བ་ཅིན་ཏེ་འདི་ནང་ལུ་ལྕགས་ཐག་ཨིན་ལགས། ཏེ་ལྕགས་ཐག་འདི་ཀཝ་འདི་ལྕགས་ཨིན། དེ་འབདཝ་ད་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་སའི་གི་འོག་ལུ་ལྕགས་ཐག་གཉིས་དེ་ཅིག་སའི་གི་འོག་ལུ་བཏང་སྟེ་ཡོད་ལགས། ད་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཏེ་རི་ཕག་འདི་ཚུ་ང་བཅས་སྒུག་མི་ཐོབ་པས་ལགས། གནམ་མེད་ས་མེད་ཁོང་གིས་ས་བརྐོ་སྟེ་གི་སྦེ་འགྱོཝ་ད་ལུ་ཨ་ནི་འབད་ནི་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཨ་ནི་ལགས། ད་རུང་རྒཔོ་གིས་སླབ་མི་ནང་ད་རེས་ཀྱི་མོ་བཏབ་ལས་འགུལ་འདི་ལེགས་ཤོམ་སྦེ་འགྱོ་བ་ཅིན་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་གློག་མེ་གི་ར་བ་བསྒོར་ནི་ནང་ཧེང་སྐལ་ར་གཙོ་རིམ་བཟུང་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཨརཝ་རྐུ་བའི་གི་གནད་དོན་ནང་ལུ་དོགས་པ་ཡོད་མི་སྐྱེས་ལོ་25་ལང་མི་ཕོ་སྐྱེས་ཅིག་བཟུང་ནུག། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་བ་འཇོ་ལུ་ཨརཝ་ཤོར་ཡོད་པའི་གི་སྙན་ཞུ་ཁག་བཞི་ལྷོད་མི་དང་འཁྲིལ་ཏེ་བཟུང་ཡོདཔ་ཨིན་མས། དོགས་པ་ཡོད་པའི་ཕོ་སྐྱེས་དེ་ཡང་སྤྱི་ཟླ་འདི་གི་སྤྱི་ཚེས་13་གྱི་ཚེ་CCTV་པར་ཆས་དང་འཁྲིལ་ཏེ་བཟུང་ཡོདཔ་ད་ཕོ་སྐྱེས་དེ་གིས་ཡང་ཨརཝ་རྐུ་ཡོདཔ་སྦེ་ཁ་བཟེད་ནུག། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་སྐྱེས་དེ་གིས་ཁྱིམ་གྱི་ལྡེ་མིག་གི་སྦུག་ཚུ་རྐངམ་འཆག་ནི་གི་གདན་གྱི་འོག་ལུ་བཞག་མི་དང་གཞན་མི་ས་སྒོ་ནང་ལུ་བཞག་མི་ཚུ་འཐུ་སྟེ་སྦེ་ཁྱིམ་ནང་འཛུལ་བའི་ཤུལ་ལུ་ཏི་རུ་འཚོལ་འཚོལཝ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ད་ལྟོ་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2024་ལོའི་ཕི་ཕ་སི་རིས་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེད་སྡེ་ཚན་དེ་ཤྲི་ལང་ཀ་གི་སྡེ་ཚན་ལས་གོལ་2་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ཏེ་དེ་ཡང་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཅིག་ར་བཙུགས་མ་ཚུགས་པར་ཡོད་རུང་བར་མཚམས་ཀྱི་ཤུལ་ལས་དུས་ཡུན་སྐར་མ་10་ནང་ལུ་ར་ཤྲི་ལང་ཀ་གི་སྡེ་ཚན་གྱིས་གོལ་གཉིས་བཙུགས་ཏེ་རྒྱལ་ཁ་ཐོབ་ཅི། ཏེ་འབྲུག་པའི་སྡེ་ཚན་གྱིས་ཤྲི་ལང་ཀ་གི་སྡེ་ཚན་དང་གཅིག་ཁར་རྩེད་འགྲན་མཇུག་དེ་ར་སྤྱི་ལོ་2015་ལུ་འཛམ་གླིང་རྒྱལ་རྟགས་ཀྱི་གནས་ཚད་ཁར་ལུ་གོ་སྐབས་རྩེད་འགྲན་དེ་འབད་ཡོདཔ་ད་དེ་ཁར་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གཉིས་ཆ་ར་ནང་ལས་རྒྱལ་ཁ་ཐོབ་ནུག། ཏེ་དེ་དང་གཅིག་ཁར་གཟའ་སྤེནམ་གྱི་ཚེ་འབྲུག་པའི་སྡེ་ཚན་གྱིས་ཕི་ཕ་སི་རིས་ཀྱི་རྐང་རྩེད་འགྲན་བསྡུར་ནང་ལུ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་གི་སྡེ་ཚན་དང་གཅིག་ཁར་དོ་འགྲན་འབདཝ་ད་ལུ་གོལ་6་དང་ཀླད་ཀོར་སྦེ་ཕམ་སོཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་ནང་ལུ་གྲལ་བཞུགས་གནང་ཡི། སྤྱི་ལོ་2024་ལོའི་ཕི་ཕ་སི་རིས་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་དེ་ཤྲི་ལང་ཀ་གི་སྡེ་ཚན་ལས་གོལ་2་དང་ཀླད་ཀོར་སྦེ་ཕམ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་འདུག་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བཏོན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མའི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ལེགས་པའི་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་ལས་རིམ་གྱི་ནང་ལུ་ནང་སྲིད་བློན་པོ་ཚེ་རིང་དང་གཅིག་ཁར་ལུ་དངོས་མཐོང་དྲི་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་འདི་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་འདི་སྣུམ་འཁོར་འདི་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུག་ཆ་གི་མཐོ་ཚད་འདི་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། སྡོད་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུག་ཆ་འདི་གི་མཐོ་ཚད་ཚུ་སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་སྡོད་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་གཅིག་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་གངས་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་171233700དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.sangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འཁོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་32260000ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,007སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་ད་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་1788_57དང་1798_569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་1713130000གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་པ་ལི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་གཉིས་པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་ རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་ད་རིས་ད་ལྷན་ཁག་གི་ཁ་ཐུག་ལས་ད་ནཱ་ལས་ཕར་ཏེ་ང་བཅས་ར་ད་སྲིད་བྱུས་དང་ལམ་ལུགས་དེ་ལས་ཏེ་ཁས་བླངས་གསལ་བསྒྲགས་འབད་ཡོད་མི་གུ་གཞི་བཞག་སྟེ་གི་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་བྱོན་གནང་མི་འདི་ཏེ་ང་བཅས་ར་ནང་སྲིད་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཏེ་ཚེ་རིང་བྱོན་ཏེ་གི་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་བཙག་འཐུ་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ད་རིས་འདི་ནང་དོན་ནི་ལས་ནཱ་ལྷན་ཁག་གི་གོ་གནས་ཅིག་བཞེས་འབདཝ་ད་ལུ་ཏེ་འདི་ནང་ལུ་ནཱ་གི་ཁ་ཐུག་ལས་ད་རིས་ཏེ་དེ་སྦེ་ཕྱག་ལཱ་འདི་ཚུ་མཛད་དེ་གི་སྦེ་ད་རིས་བཙག་འཐུ་གྲུབ། དེ་ལས་ཨ་ནེམ་ཅིག་གི་ཏེ་གོ་གནས་ནང་ལུ་ལྷོད་དེ་གི་སྦེ་འབདཝ་ད་ལུ་སྤྱིར་བཏང་ད་ནཱ་ལས་ཕར་བཀའ་དྲིན་དགའ་ཚོར་ག་ཅི་ར་བསམ་ནི་དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་ད་རིས་ངོ་སྤྲོད་ཀྱི་ཏེ་ལས་རིམ་གཟིགས་ཏེ་སྦེ་ཏེ་བཞུགས་མི་ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་དམིགས་བསལ་གྱི་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ང་བཅས་ར་ལུ་དམིགས་བསལ་གྱི་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ད་དང་པ་ད་ང་རའི་གི་ཁ་ཐུག་ལས་བཀའ་དྲིན་བསམ་དགོ་མི་འདི་ད་འབྲུག་མི་ཡོངས་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་ནང་ལུ་ཏེ་རེ་བ་ལས་ལྷག་པའི་གི་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཏེ་ད་རེས་གཞུང་སྐྱོང་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་གི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་ད་ང་རའི་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་བསམ་དགོ་མི་འདི་ཏེ་ད་ང་བཅས་ར་བྱང་ཐིམ་ཕུག་འདེམས་ཁོངས་ནང་གི་རྒེད་འོག་སུད་ནཱ་རོ་གླིང་བཞི་བཀའ་དབང་དང་བྱང་ཁྲོམ་གྱི་མི་སེར་ཆ་ཁྱབ་ལུ་ཏེ་ང་ར་ལུ་ཐུགས་ཧྲིལ་བུ་གཏད་དེ་སྦེ་ཏེ་ད་དམ་རྒྱབ་སྐྱོར་ལེགས་ཤོམ་སྦེ་གནང་། དེ་ལས་དེ་དང་བསྟུན་ཏེ་མི་གི་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་སྟེ་སྦེ་ཏེ་ད་རིས་ང་ར་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་གནང་མི་འདི་ལུ་ཏེ་ང་རའི་གི་ཚེ་གཅིག་ལུས་གཅིག་ལུ་ར་ཏེ་བཀའ་དྲིན་བསམ་སྟེ་སྦེ་ར་སྡོད་འོང་། ཧིང་དྭངས་མའི་གི་དཀྱིལ་ལས་ར་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ར་འབད་དེ་འབད་རུང་དགའ་ཚོར་སེམས་ཁར་བཞག་དམ་ཚིག་དཔང་དུ་བཙུགས་ཏེ་སྦེ་ཏེ་ད་ང་ར་ལུས་ཀྱི་ལྕོགས་སེམས་ཀྱི་དྲན་པ་འདི་མ་ཉམས་ཚུན་ཚོད་ཀྱི་རིང་ལུ་ཏེ་ད་ཁས་བླངས་ཀྱི་ཁུར་ཆ་འབག་དམ་ཚིག་གི་ཁ་བཙུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་བློན་པོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཅིག་ཏེ་ནང་སྲིད་ལྷན་ཁག་ནང་ལུ་ཏེ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ད་རིས་ཕྱག་ལཱ་རྩ་ཆེ་ཏོག་ཏོ་འདྲཝ་དེ་ལས་ད་རིས་ནངས་པ་ཏེ་དུས་དང་བསྟུན་ཏེ་གི་སྦེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ ང་བཅས་རའི་ནང་སྲིད་ལྷན་ཁག་ནང་ལུ་ཏེ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་ལགས། ད་ང་བཅས་ལྷན་ཁག་ལས་ཁུངས་འབད་བ་ཅིན་ཏེ་ལས་ཁུངས་ལྔ། ད་དེ་གུ་ཏེ་ང་བཅས་ར་གི་ཆོས་སྡེ་ལྷན་ཚོགས་དང་ཏེ་མི་སྡེ་ལས་ཚོགས་བཀལ་ཏེ་སྦེ་འབདཝ་ད་ལུ་ཡོདཔ་ཅིག་ལས་ཁུངས་དྲུག་དེ་ཅིག་བདུན་དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་འགན་ཁུར་ག་ར་རྩ་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་རྩ་ཆེ་བའི་གི་ནང་ལས་ཏེ་ད་ང་བཅས་ར་གི་རྩ་ཆེ་ཤོས་དེ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་རེས་འགན་ཁུར་རྩ་ཆེ་ཏོག་ཏོ་དེ་ར་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་རྒྱལ་ཁབ་འདི་ཏེ་ལེགས་ཤོམ་སྦེ་བདག་འཛིན་འབད་དེ་ད་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་བྱམས་ཀྱིས་སྐྱོང་སྟེ་སྦེ་ང་བཅས་ཀྱི་རྒྱལ་ཁབ་འདི་ག་གི་འོག་ལུ་མ་ཚུད་པར་རང་དབང་དང་རང་བཙན་སྦེ་ཏེ་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་ཏེ་དགའ་ཏོག་ཏོ་སྦེ་བཞག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་རྒྱལ་ཁབ་འདི་རྩ་བརྟན་དང་ཏེ་དགའ་སྐྱིད་ཀྱི་ངང་ལུ་བཞག་མི་འདི་ནཱ་ལས་ཕར་ལུ་ང་བཅས་ཀྱི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ང་བཅས་ཀྱིས་གཅིག་འདི་བདག་འཛིན་འབད་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ན་ལུ་ཡོད་མི་གི་མི་འདི་ཚུ་ཏེ་ཉེན་སྲུང་དང་ལྡནམ་སྦེ་བཞག་ཚུགསཔ་སྦེ་འབད་ནི་འདི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་ད་གཅིག་སྒྲིལ་དང་ཏེ་གཅིག་མཐུན་གྱི་ཐོག་ལུ་ཏེ་རྒྱལ་ཁབ་ནང་ལུ་ཡོད་མི་གི་མི་འདི་ཚུ་དགའ་སྐྱིད་དང་ཞི་བདེ་གི་ངང་ལུ་བཞག་ནི་འདི་ཏེ་ང་བཅས་ཀྱི་རྩ་ཆེན་ཁག་ཆེ་ཏོག་ཏོ་འདི་ང་བཅས་ཀྱིས་འདི་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལམ་སེལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་རྩ་ཁྲིམས་ཆེན་མོ་ད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་འབད་དེ་འབད་ཟེར་རུང་རྩ་ཚན་བཞི་པ་ནང་ལུ་ཏེ་དེ་ནང་ལུ་མ་བཏུབ་བཏུབ་སྦེ་ར་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལམ་སེལ་འདི་ཉམས་སྲུང་འབད་ནི་དང་དེ་ལས་ཏེ་ང་བཅས་ར་གི་སྐད་ཡིག་འདི་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ར་ད་རིས་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཡང་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འདི་གུ་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཏེ་འོག་ལུ་ཏེ་ཚུདཔ་ཨིན་མས་ཟེར་ཞུ་ནི། ལགས། ཏེ་ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་གི་ལམ་ལུགས་སྲོལ་བདག་འཛིན་འབད་ནི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་དེ་སྦེ་རྩིས་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ཏེ་ད་ང་བཅས་ར་རྒྱལ་ཁབ་འདི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། སྤྱིར་བཏང་མ་འདྲ་བའི་གི་རྒྱལ་ཁབ་ཅིག་ཨིན་ཟེར། ད་ཨ་ནི་འདི་ང་བཅས་ཀྱི་ལམ་ལུགས་སྲོལ་འདི་ཏེ་ད་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་འབད་དགོ་ཟེར། ད་ཨ་ནི་བདག་འཛིན་འབད་ནི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་འབྲུག་མི་རེ་རེ་བཞིན་དུ་ལུ་འགན་ཁུར་ཕོགཔ་ཟེར་ཞུ་ནི་ལགས། ཨ་ནི་ང་བཅས་ར་གི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་འདི་ང་བཅས་ཀྱིས་ད་ལམ་ལུགས་སྲོལ་བཟང་པོ་འདི་ཚུ་ང་བཅས་ཀྱིས་མི་ཉམས་མི་འདི་གོང་འཕེལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འགན་ཁུར་འགན་འཁྲི་འབག་སྟེ་སྦེ་ཏེ་ད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྱད་ཆོས་བཟང་པོའི་གི་ལམ་ལུགས་སྲོལ་སྤྱིར་བཏང་མ་འདྲཝ་སྦེ་ཡོད་མི་འདི་ང་བཅས་ར་གི་མིག་གི་གདོང་ཁར་ར་ད་ལྟོ་ར་ཕངས་སི་སི་སྦེ་ཡལ་ཏེ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དེ་སྦེ་ཡལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་གཅིག་གིས་སླབ་ཨིན་ལགས། ད་ང་བཅས་ཀྱི་རོགས་ཁ་འདི་མ་ཤེས་རང་ཁ་འདི་སྦྱང་ཟེར། དེ་ལས་ད་མ་ང་བཅས་ར་གི་གདོང་ཁར་ཏེ་རོགས་ཀྱི་ལམ་ལུགས་སྲོལ་འདི་ད་རང་གི་ལམ་ལུགས་སྲོལ་ཁྱད་ཆོས་བཟང་པོ་འདི་ཚུ་ལུ་ང་བཅས་ཀྱིས་བརྩི་མཐོང་མ་བསྐྱེད་པར་དེ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕངས་སི་སི་སྦེ་ར་ཏེ་ང་བཅས་ར་གི་གདོང་ཁ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་འདི་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ལམ་ལུགས་སྲོལ་དང་སྐད་ཡིག་གོང་འཕེལ་གྱི་དོན་ལུ་ཏེ་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ག་ཅི་འབད་བའི་བསྒང་ཡོད་ཟེར་བ་ཅིན་དམིགས་བསལ་གྱི་ཏེ་ད་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ང་བཅས་ཀྱི་ལམ་ལུགས་སྲོལ་དེ་ལས་ཅིག་འདི་ང་བཅས་ཀྱི་ཁ་སྐད་རྫོང་ཁ་འདི་ཁག་ཆེ་ཟེར། ཨ་ནི་སླབ་ནི་དང་འབྲི་ནི་འདི་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ད་དུས་ཐོག་ལས་ཐོབ་ཚུགསཔ་སྦེ་ཏེ་ང་བཅས་ར་གི་རྒྱལ་ཁབ་ཕྱི་ནང་མེད་པའི་གི་མི་འདི་ཚུ་གིས་ཏེ་གོ་སྐབས་འདི་ནང་ལས་ལེན་ཏེ་སྦེ་འབད་ཚུགས་པའི་གི་དེམ་ཅིག་བཟོ་དགོ་པས་ཟེར་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ད་ལྟོ་ནང་སྲིད་ལྷན་ཁག་གི་ཁ་ཐུག་ལས་ད་འདི་ཚུ་གི་ཞིབ་འཚོལ་འདི་ཚུ་སྦེ་ཏེ་ལཱ་འདི་འགོ་བཙུགས་ཏེ་སྦེ་ད་ཡོདཔ་ཅིག་ཏེ་ད་དེ་ནང་ལུ་ང་བཅས་ཀྱིས་ལཱ་གི་འགོ་འདྲེན་འདི་ཚུ་འབད་དེ་སྦེ་ལཱ་འབད་ནི་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་མ་པ་བློན་པོ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་དེ་ནང་ལུ་ཏེ་ང་བཅས་ར་ལམ་སེལ་དང་ཏེ་སྐད་ཡིག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ར་རྫོང་ཁག་གོང་འཕེལ་ལྷན་ཚོགས་ཟེར་ཨིན་ལགས། ཏེ་ད་རིས་འབད་བའི་སྒང་ལས་རྫོང་ཁག་གོང་འཕེལ་ལྷན་ཚོགས་འདི་ད་འདི་ང་བཅས་ར་ལས་ཁུངས་གཅིག་གི་འོག་ལུ་བསྡུ་སྦེ་འབདཝ་ད་ལུ་འདི་གིས་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་རྫོང་ཁག་གོང་འཕེལ་བཏང་ནི་འདི་ལུ་ཐོ་ཅིག་མི་ཕོག་ག་ཟེར། འདི་གིས་བར་ཆད་ཅིག་མི་རྐྱབ་ག་ཟེར། འདི་གིས་ད་རིས་ཕྱག་ལཱ་ཅིག་ག་དེ་སྦེ་མཛད་ཚུགས་ག་ཟེར་མི་ཅིག་ཏེ་དོགས་པ་ཅིག་ཆགས་འོང་མས་ལགས། ད་ཨ་ནི་འབདཝ་ད་ལུ་འདི་གི་སྐོར་ལས་ག་ཅི་གསུང་ནི་ཡོད། ལགས་སོ་ལགས། ཨ་ནི་ད་ཅི་ང་གིས་དོན་ཚན་ཁག་ཆེ་ཏོག་ཏོ་ཨ་ནི་ཅིག་ཞུ་མ་ཚུགས་ཡོད་པས། ད་ཨ་ནི་ཐེངས་མ་ཨ་ནི་མ་ཞུ་བའི་གི་ཧེ་མ་ལུ་ཨ་ནི་ཅིག་ཞུ་གེ་ལགས། ཏེ་ད་ཅི་ང་བཅས་ར་མི་རྗེ་བློན་ཆེན་གྱི་ཨ་ནི་ཅིག་ཨིན། ད་ཅི་འདི་ད་ང་བཅས་ར་ད་ལྟོ་ད་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཚན་རིག་དང་འཕྲུལ་རིག་སྤེལ་ཁང་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་བཟོ་བཀོད་རིག་པ་དང་ཆོས་ཚན་ཚུ་ཁོང་གི་རྩ་གཞུང་གི་གྲངས་སུ་ལུ་བཙུགས་ཏེ་སྦེ་ཏེ་ད་ལྟོ་ཅིག་འདི་ལཱ་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ད་ཨ་ནི་ཚུ་གི་དོན་ལུ་བརྗོད་དོན་དེ་ལས་ད་ང་བཅས་ར་གི་མ་གི་ཚན་རིག་དང་མཐོ་རིམ་ དཔེ་ཁང་གི་ཏེ་སློབ་གྲྭ་ནང་ལུ་ཡོད་མི་གི་སློབ་དཔོན་འདི་ཚུ་ལས་ཏེ་ང་བཅས་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཁོང་ལུ་སློབ་སྦྱོང་འདི་ཚུ་འབད་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་གི་ནི་བརྗོད་དོན་འདི་ཚུ་སློབ་སྦྱོང་འབད་ནི་འདི་ཚུ་ག་ར་ང་བཅས་ཀྱི་ཁ་ཐུག་ལས་སྦེ་ཏེ་ད་མར་ང་བཅས་CST གི་ཁ་ཐུག་ལུ་དེ་སྦེ་བཙུགས་འབདཝ་ད་དེ་ལས་ཕན་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་དེ་ལས་ང་བཅས་ཀྱིས་ཅིག་ད་ཨིང་སྐད་ནང་ལས་ང་བཅས་ཀྱི་རྫོང་ཁ་ནང་ལུ་བཀོད་སྒྱུར་འབད་ནི་འདི་ད་ཧེ་མ་འབད་བ་ཅིན་ཚིག་འབྲུ་30000་ཨིན་པས་ལགས། ཏེ་ད་ང་བཅས་ཀྱིས་30000་གི་འདི་ད་དེ་གིས་ལང་མི་ཚུགས་པས་ཟེར་འབད་ཞིནམ་ལས་ད་དེ་ལས་ཡར་སེང་སྟེ་སྦེ་ང་བཅས་ཀྱིས་ད་ཚིག་འབྲུ་100000་གུ་ཏེ་དེ་སྦེ་བཟོ་ནི་གི་ད་ལཱ་འདི་ཚུ་ང་བཅས་ཀྱིས་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ཅི་ད་ལྟོ་ནཱ་གི་ད་དྲི་བ་འདི་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཟེར་ཏེ་དེ་སོ་སོ་ཅིག་སྦེ་ར་དེ་ནང་ལུ་དྲུང་ཆེན་ཅིག་བཙུགས་སྦེ་དེ་སྦེ་ད་ཡོད་པས། དེ་སྦེ་ནཱ་གིས་གསུངམ་ད་ལུ་དེ་ཐུགས་བདེན་ཟེར་ཞུ་ནི་ལགས། ཏེ་ད་ད་ལྟོ་ནཱ་གིས་དྲི་བ་ཨ་ནི་བཟུམ་ཅིག་གསུངས་སྦེ་འབདཝ་ད་ལུ་ཏེ་ད་ལྟོ་ཏེ་ད་ང་བཅས་ར་མི་གི་ལ་ལུ་ཅིག་གིས་དོགས་པ་བཞེས་ཏེ་སྦེ་སྡོད་ནུག་ལགས། ཝའི་ད་རྫོང་ཁ་གོང་འཕེལ་ལྷན་ཚོགས་འདི་མེདཔ་ཨིན་ན་ཟེར། ད་ག་ཏེ་ཡར་སོཔ་སྨོ་ཟེར། ད་ང་བཅས་ཀྱི་རྫོང་ཁ་འདི་ཏེ་ཡར་སེང་ནི་མེན་མས་པས། ད་རྫོང་ཁ་གོང་འཕེལ་ལྷན་ཚོགས་འདི་མེད་པས། ད་ག་ཡར་སོཔ་ཨིན་ན་ཟེར་ཏེ་ཐུགས་ཀྱི་དོགས་པ་དེ་སྦེ་བཞེས་ཏེ་སྦེ་བཞུགས་མི་འདུག་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་དྲི་བ་གསུངས་སྦེ་འབདཝ་ད་ལུ་དེ་གིས་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ཞུ་ནི། ད་ང་བཅས་རྫོང་ཁ་གོང་འཕེལ་ཨ་ནི་ལྷན་ཚོགས་འདི་ཏེ་ཡལ་ཏེ་མ་འགྱོ་ཟེར་ཞུ་ནི་ལགས། ད་ཡལ་ཏེ་འགྱོ་ནི་མེན་མས། ད་རུང་ང་བཅས་ཀྱིས་དེ་ཁ་ཡལ་ཏེ་སྦེ་ཏེ་ད་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་སྡེ་ཚན་གཉིས་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་སྡེ་ཚན་གཅིག་འབད་བ་ཅིན་རྫོང་ཁ་གོང་འཕེལ་སྡེ་ཚན་ཟེར། ཏེ་གཅིག་འདི་ཏེ་ད་ང་བཅས་ཀྱིས་ད་ཁ་སྐད་ཞིབ་འཚོལ་དང་ཁྱབ་སྤེལ་སྡེ་ཚན་ཟེར་ད་ཨ་ནི་སྡེ་ཚན་གཉིས་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་རྫོང་ཁ་གོང་འཕེལ་སྡེ་ཚན་གྱི་འོག་ལུ་འབད་བ་ཅིན་ད་ག་ཅི་ར་ཚུད་དེ་ཡོད་ག་ཟེར་བ་ཅིན་ད་དེ་ནང་ལས་ང་བཅས་ཀྱི་བརྡ་གཞུང་འདི་ཚུ་ཚིག་མཛོད་འདི་ཚུ་ཏང་ཡིག་འབྲི་ཐངས་འདི་ཚུ་དེ་ལས་མིང་ཚིག་འདི་ཚུ་དེ་ལས་ཨིང་སྐད་ནང་ལུ་རྫོང་ཁ་ནང་ལུ་ང་བཅས་ཀྱིས་བཀོད་སྒྱུར་འབད་ནི་སྦེ། དེ་ལས་ད་ང་བཅས་ར་ད་རེས་ཨང་ནི་ཅན་གྱི་རྒྱལ་ཁབ་ཀྱི་དུས་ཚོད་ནང་ལུ་འབདཝ་ད་ལུ་ད་ང་བཅས་ར་གི་ན་གཞོན་འདི་ཚུ་རྫོང་ཁ་ལྷབ་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་སྐྱེ་མི་ཅིག་སྦེ་བཟོ་དགོ་པས་ཟེར་ཞུ་ནི། ད་ཨ་ནི་གི་དོན་ལུ་ང་བཅས་ད་ད་ལྟོ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་ཨ་ནི་ང་བཅས་ཀྱི་བསམ་འཕེལ་ཟེར་ད་ཨ་ནི་ང་བཅས་ར་ཨིང་སྐད་ནང་འབད་བ་ཅིན་ཀར་ཊུན་ཟེར་ཞུ་དགོ་པས་ལགས། ད་ཨ་ནི་གི་འདི་ང་བཅས་ཀྱི་ཧེ་མ་ཏེ་ད་བམ་ཚན་བཞི་བཟོ་སྟེ་སྦེ་ཡོད་ལགས། ཏེ་ད་ཨ་ནི་ད་ད་རེས་ད་ང་བཅས་ཀྱིས་ལྔ་པ་འདི་གུ་སྦེ་དེ་སྦེ་བཟོ་བའི་བསྒང་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་སྡེ་ཚན་གཅིག་འདི་ཁ་སྐད་དང་ཞིབ་འཚོལ་ཁྱབ་སྤེལ་སྡེ་ཚན་ཟེར་མི་གི་ནང་ལུ་འབད་བ་ཅིན་འདི་ནང་ལུ་ད་རྫོང་ཁ་ནང་ལས་ཨིང་ལིཤ་ནང་ལུ་ཊཱནསི་ལེ་ཤཱན་འབད་ནི། དེ་ལས་རྫོང་ཁ་གི་ཡི་གུ་འདི་ཚུ་ལགས་ད་ང་བཅས་ར་ཀམ་པིའུ་ཊར་ནང་འབད་བ་ཅིན་ཊའིཔ་རྐྱབ་མས་པ་ལགས། ཨ་ནི་ཡི་གུ་འདི་ཚུ་ཡང་ཏེ་ད་ཨ་ནཱ་ལུ་བཙུགས་ནི་གི་དེ་འབད་དོ་ཟེར་ཞུ་ནི་ལགས། དེ་ལས་ང་བཅས་ཀྱི་ཨ་ནི་རྫོང་ཁ་ད་རྫོང་ཁ་འདི་ཚུ་ཁྱབ་སྤེལ་བཏང་ནི་གི་ཏེ་རང་ལུགས་ཀྱི་ཏེ་ཨ་ནི་ཞིབ་འཚོལ་འདི་ཚུ་འབད་ནི་འདི་ཚུ་ག་ར་ང་བཅས་ཨ་ནི་ད་རྫོང་ཁ་ཁ་སྐད་ཞིབ་འཚོལ་དང་ཏེ་ཁྱབ་སྤེལ་སྡེ་ཚན་གྱི་ད་ཨ་ནི་གཉིས་ཀྱི་འོག་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་ད་ང་བཅས་ཀྱིས་ཨ་ནི་སྡེ་ཚན་གཉིས་ཀྱི་འོག་ལུ་བཟོ་ཞིནམ་ལས་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་བཟོ་ཞིནམ་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ས་གནས་གཞུང་གི་ནང་ལུ་ཡང་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཅིག་ད་ལེ་ཤ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་བདག་སྐྱོང་དང་འབྲེལ་བའི་གི་ནོར་ཤུགས་འབད་རུང་མཐོ་ཤོས་ཅིག་ད་རིས་ས་གནས་གཞུང་ནང་ལས་ཏེ་ང་བཅས་ར་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལས་ཡང་ཏེ་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། དེ་ལས་ཅིག་ད་ང་བཅས་ར་འཆར་དངུལ་འདི་ཚུ་ཡང་ཏེ་དུས་ཚོད་ཁར་ལུ་དེ་ནང་ལུ་སྤྱོད་མ་ཚུགས་པས། ཏེ་ང་བཅས་ར་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ཡང་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ས་གནས་གཞུང་གི་ནང་ལུ་ད་དེ་ནང་ལུ་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་ཏེ་གིས་སྦེ་ཕྱག་ལཱ་མཛད་ནི་ཨིན་ན། ད་རིས་འགན་ཁུར་འདི་ཏེ་ང་བཅས་ར་ནཱ་ནང་སྲིད་ལྷན་ཁག་ལུ་ཏེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐོར་ལས་ཅིག་ལགས། ལགས་ལགས། ད་ས་གནས་གཞུང་ཟེར་ཁ་སླབ་ད་ལུ་ང་བཅས་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནང་ལུ་དེ་སྦེ་གསུངས་ཏེ་ཡོད་པས་ལགས། ས་གནས་གཞུང་འདི་གཞུང་དམའ་ཤོས་ཀྱི་གཞུང་ཅིག་མེན་ཟེར། མི་སེར་གྱི་དོན་ལུ་ཐད་ཀར་དུ་ཏེ་ཕན་ཐོགས་པའི་གི་གཞུང་ཐག་ཉེ་ཤོས་ཀྱི་གཞུང་ཅིག་ཨིན་ཟེར། ད་གནམ་མེད་ས་མེད་ཀྱི་ཁག་ཆེ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཏེ་ཧེ་མ་ང་བཅས་ར་གཞུང་གཉིས་པའི་གི་སྐབས་ལུ་དེ་ལས་ད་ང་བཅས་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་ཏེ་ད་ང་བཅས་ཀྱི་ས་གནས་གཞུང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་འཇུག་མ་དངུལ་ཟེར་འབུམ་ཁལ་རེ། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གི་ས་གནས་གཞུང་ནང་ལུ་ཕྱག་ལཱ་གནང་མི་གི་ཁོང་ར་གི་ཏེ་ད་དངུལ་ཕོགས་འདི་ཚུ་ཡང་ད་གཞུང་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཁོང་ལུ་ཐོབ་ཐང་ཅིག་དགོ་པས་ཟེར། ལགས། ད་ཨ་ནི་གིས་འབད་ནི་ཁོང་གི་དངུལ་ཕོགས་འདི་ང་བཅས་ཀྱིས་ཏེ་ཡར་སེང་སྟེ་སྦེ་དེ་སྦེ་ཕུལ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཁོང་ར་གིས་ཕྱག་ལཱ་གནངམ་ད་ལུ་ཏེ་ཡར་དང་མར་འགྱོཝ་ད་ལུ་གི་སྣུམ་འཁོར་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་དགོ་པས། ཏེ་དེ་གི་དོན་ལུ་ང་བཅས་ཀྱིས་ཏེ་ད་སྣུམ་འཁོར་བོ་ལེ་རོ་འདི་ཚུ་ཡང་ཕུལ། ད་ཨ་ནི་སྦེ་ང་བཅས་ཀྱིས་ཕུལ་འབདཝ་ད་ལུ་ས་གནས་གཞུང་ལུ་ཧེ་མ་གཞུང་གཉིས་པའི་གི་སྐབས་ལུ་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་འབད་འབདཝ་ད་ལུ་ཏེ་ཕན་སྦོམ་སྦེ་ཐོབ་ཡོད་པའི་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ལགས། ཏེ་ད་ས་གནས་གཞུང་ནང་ལུ་ཏེ་ནཱ་གིས་གསུང་དོ་བཟུམ་སྦེ་སྟབས་བདེཝ་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ཐབས་ལམ་ ཅིག་ག་ཅི་ཡོད་ག་ཟེར་ད་ཨ་ནི་ཅིག་གསུང་གནང་སྟེ་ཏེ་ད་ས་གནས་གཞུང་ནང་ལུ་ཏེ་ད་ང་བཅས་ཀྱིས་ད་ལྟོ་ཁག་ཆེ་ཏོག་ཏོ་འདི་ར་ཏེ་ད་ད་ལྟོ་དུས་འཕྲལ་ལས་འབད་དགོ་མི་འདི་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་པའི་གི་དུས་ཚོད་གུ་ལྷོད་དེ་སྦེ་འདུག་ཟེར་ཞུ་ནི། ད་ད་རིས་ནཱ་ཏེ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ས་གནས་གཞུང་ནང་ལུ་འདི་ཚུ་སེལ་ནི་གི་སྐོར་ལས་མ་བཏུབ་བཏུབ་སྦེ་གསུང་ནི། འདི་དང་གཅིག་ཁར་ལུ་ད་རིས་ཏེ་ནཱ་བློན་པོ་གི་ཁ་ཐུག་ལས་ཏེ་གནས་ཚད་དང་འདྲཝ་ཅིག་སྦེ་ཏེ་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་ད་འཕྲི་སྣོན་མཛད་ནི་གི་སྐོར་ལས་ལོ་རྒྱུས་ཅིག་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས་ལགས། སྤྱི་ལོ་2009གི་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་འདི་ཏེ་སྤྱི་ལོ་2014ལུ་ཡང་འདི་ང་བཅས་ར་གིས་ཏེ་འཕྲི་སྣོན་ཅིག་མཛད་ཡི་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ག་ཅི་མཛད་འདུག་འགྱུར་བཅོས་ཅིག་ག་ཅི་འདུག་ཟེར་བ་ཅིན་ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲི་སྣོན་མཛད་པའི་གི་ནམ་དུས་ལུ་ད་མི་སྟོབས་འདི་ཚུ་ཡང་ད་འདི་ནང་ལུ་བཟོ་རིག་པ་དང་ཏེ་རྩིས་འཛིན་པ་འདི་ཚུ་ཡང་ཏེ་ས་གནས་གཞུང་གི་ནང་ལུ་ཏེ་བྱིན་ནི་ཨིན་ཟེར་དེ་སྦེ་འདི་ཚུ་ཁས་ལེན་གྱི་སྦེ་འདུག་ལགས། ཨིན་རུང་འདི་ཚུ་ཏེ་བྱིན་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ས་གནས་གཞུང་ནང་ལུ་ཏེ་ང་བཅས་ར་གི་བཟོ་རིག་པ་འབད་རུང་རྩིས་འཛིན་པ་འབད་རུང་འདི་ཚུ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འཕྲི་སྣོན་མཛད་མི་འདི་གིས་ད་རུང་ར་ད་དེ་བཟུམ་སྦེ་ར་མི་ལེགས་ག་ཟེར་བའི་གི་ཏེ་དྲི་བ་ཅིག་ཨིན་ལགས། དེ་གི་འགྱུར་བཅོས་ཅིག་ག་ཅི་བཟུམ་ཅིག་ཏེ་འབག་འོང་ཚུགས་ག་ཟེར་མི་གི་དྲི་བ་ཅིག་ཨིན། ལགས་ལགས། ད་ག་ཅི་དང་པ་ར་ཨ་ནི་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་མི་གི་དོན་དག་ཁག་ཆེ་ཏོག་ཏོ་འདི་ཏེ་ད་ཧེ་མ་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ཏེ་ང་བཅས་ཀྱིས་གནམ་ལོ་2014ལུ་འཕྲི་སྣོན་ཚར་གཅིག་མཛད་ནུག་ལགས། ད་ལགས་ཨ་ནི་ལས་འབད་ད་ང་བཅས་ཀྱིས་འཕྲི་སྣོན་མ་མཛད་པར་ལུ་ཏེ་ལོ་10ཐམ་ཅིག་ཡར་སོང་ནུག་ཟེར་ཞུ་ནི་ལགས། ད་དུས་ཚོད་དང་འཁྲིལ་ཏེ་འབད་རུང་ས་གོ་གི་གནས་སྟངས་དང་འཁྲིལ་ཏེ་འབད་རུང་ད་ཨ་ནི་འཕྲི་སྣོན་མཛད་ནི་གི་དུས་ཚོད་རིང་ར་རིང་ཤོས་ནུག་ཟེར་ཞུ་ནི་ལགས། ཏེ་ད་ཨ་ནི་འཕྲི་སྣོན་མཛད་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཨ་ནི་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ཏེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་དང་འཁྲིལ་ཏེ་ར་འབད་དེ་འབད་རུང་ད་དེ་ནང་ལུ་ཁོང་གིས་འབད་ནི་གི་འགན་ཁུར་སྦོམ་སྦེ་ཡོད་དེ་འབད་དེ་འབད་རུང་ད་གསལ་རི་རི་སྦེ་ད་རྒཔོ་ལུ་འགན་ཁུར་ཨ་ནི་སྦེ་ཕོགཔ་ཨིན་སྨ་རེ། ད་འབདན་ད་ས་གནས་གཞུང་གི་ནང་ལུ་དམངས་མི་ལུ་ཨ་ནི་སྦེ་ཕོགཔ་ཨིན་ཟེར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ལུ་ཨ་ནི་ཕོགཔ་ཨིན་ཟེར་གསལ་རི་རི་ཅིག་སྦེ་བཀོད་མ་ཚུགས་པས་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་གསལ་རི་རི་སྦེ་ཁོང་ར་ལུ་འགན་ཁུར་འགན་འཁྲི་འདི་ཕོག་སྦེ་ང་བཅས་ཀྱིས་དེ་སྦེ་འཕྲི་སྣོན་མཛད་དེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་དེ་ནང་ལས་ང་བཅས་ར་ད་ཅི་གསུང་གྲོས་གནང་དོ་བཟུམ་སྦེ་དེ་ནང་ལུ་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་འདི་ཚུ་ང་བཅས་ཀྱིས་ཐོན་དགོཔ་མེད་ཟེར། རང་གི་འགན་ཁུར་འདི་ར་ཧྲིལ་ཧྲིལ་འབད་བ་ཅིན་ཁོང་ར་གིས་འབད་རུང་འགན་ཁུར་བཀལ་མི་བཀལ་འབག་མི་གིས་འབག་འབདཝ་ད་ལུ་མི་ཐོན་ཟེར་ཞུ་ནི་ལགས། ཏེ་ད་ནཱ་གིས་གསུང་གནང་སྟེ་ད་ཧེ་མ་མི་སྟོབས་མ་ལང་མི་གི་དེ་ལས་དེ་བཟུམ་སྦེ་ཉུང་ཤས་ཐོན་མི་གི་ཏེ་ལེ་ཤ་གསུང་གནང་སྟེ་དེ་ཐུགས་བདེན་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་ཨ་ནི་མཁྱེན་དགོཔ་འདི་ཨ་ནི་ཁག་ཆེ་བས་ལགས། ཨ་ནི་ང་བཅས་ཀྱི་ལོ་ལྟར་གྱི་སྙན་ཞུ་ནང་ལུ་སྟབས་མ་བདེཝ་འདི་མང་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ས་གནས་གཞུང་ནང་ལུ་གྱངས་ཁ་མངམ་སྦེ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་གྱངས་ཁ་འདི་ག་དེམ་ཅིག་འདུག་ག་ཟེར་བ་ཅིན་229དེ་ཅིག་ཚུད་དེ་སྦེ་འདུག་ཟེར་ཞུ་ནི་ལགས། ད་229ནང་ལས་འབདཝ་ད་ལུ་རྒེད་འོག་ཚོགས་སྡེ་ནང་ལུ་འབད་བ་ཅིན་ཏེ་རྒེད་འོག་205འབདཝ་ད་ལུ་ཏེ་མི་205ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ཁྲོམ་སྡེ་ཚོགས་སྡེ་ནང་ལུ་འབད་བ་ཅིན་མི་བཞི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་རྫོང་ཁག་ཚོགས་འདུ་ནང་ལུ་ཏེ་མི་20དེ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསྡོམས་ཀྱིས་229འདུག་པ་ལགས། ད་ཨ་ནི་འབད་ནི་གི་གྱངས་ཁ་ར་མང་སྦེ་འགྱོ་ནི་གིས་འབད་ཞིནམ་ལས་ཏེ་ཉུང་ཤས་ཐོན་མི་ཅིག་འདི་ཨིན་པས་ཟེར། ད་ཅི་ནང་ལུ་ང་བཅས་ཀྱི་ས་གོ་ནང་ལུ་སྟབས་མ་བདེཝ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཁག་འབག་གི་ལཱ་ཅིག་འབད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་དེ་ནང་ལུ་དང་པ་ལུ་ཀོན་ཊེཀ་ཊར་ཏེ་ད་ཁག་འབག་གི་ལཱ་འབད་མི་འདི་གིས་ཏེ་དུས་ཚོད་ནང་ལུ་འབད་མ་བཏུབ། ཏེ་དཀའ་ངལ་གཅིག་འདི་དེ་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ད་ང་བཅས་ར་གི་ཨ་ནི་ཌིསི་པིའུཊ་འདི་ཏེ་སྟབས་མ་བདེཝ་ཨ་ནི་རྙོག་འཛིང་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཨ་ནི་ས་གོ་ནང་ལུ་ད་ང་བཅས་ར་གི་ནཱ་ལས་ཕར་ལམ་དང་ལམ་བཟུམ་ཅིག་འབད་དེ་འབད་རུང་ཆུ་གཡོར་བཟུམ་ཅིག་འབད་དེ་རུང་བཏོན་ཏེ་འགྱོཝ་ད་ལུ་ཏེ་ལ་ལུ་སྒེར་གྱི་ས་གོ་ནང་ལུ་ཕོགཔ་འབད་ནི་ལས་དེ་ལས་ཕར་ཁྱིམ་ཚང་གི་ཕར་གྱིས་ཉན་མ་བཏུབ་ཚུར་གྱིས་ཉན་མ་བཏུབ་ཨ་ནཱ་ལས་སྟབས་མ་བདེཝ་ཐོནམ་མས། ཨ་ནི་སྟབས་མ་བདེཝ་ཐོན་སྡོད་པ་ལས་བརྟེན་ཏེ་སྦེ་ཏེ་རྙོག་འཛིང་འདི་སེལ་སེལཝ་ཨིན་ན་ར་དེ་ལས་ལོ་ལྷག་སྦེ་ཡར་ལགས་སོ། དེ་ལས་ཨ་ནི་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་དྲི་བ་ལེ་ཤ་ཅིག་ཨ་ནི་འབདཝ་ད་ལུ་ད་ང་ཨིན་ན་ལས་མར་ད་དུས་ཚོད་ཅིག་ལེན་སྦེ་ལོག་སྟེ་ར་ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲིམས་འགལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ཁྲིམས་འགལ་གྱི་སྐོར་ལས་ཟེར་ཏེ་ཞུ་འབདཝ་ད་ལུ་དེ་ནང་ལུ་ཅིག་ད་རིས་ང་བཅས་ར་མནོ་རྫས་དང་འབྲེལ་བའི་གི་ད་ཁྲིམས་འགལ་ད་བྱ་ངན་འབད་མི་འདི་ད་རིས་ང་བཅས་ར་མང་ཤོས་ཅིག་དེ་ནང་ལུ་ད་ང་བཅས་ར་གི་ན་གཞོན་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་ད་མེདཔ་ཐལ་ས་གི་ས་གོ་འདི་ད་རིས་ད་ཨ་ནི་བཟུམ་མའི་གི་མནོ་རྫས་ལས་བརྟེན་ཏེ་གིས་སྦེ་དེ་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ཏེ་ང་བཅས་ར་གི་འགན་ཁུར་འདི་ནང་སྲིད་ལྷན་ཁག་གིས་སྦེ་དེ་ནང་ལུ་ཕོག་པ་ལས་བརྟེན་ཏེ་གིས་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་གདོང་ལེན་སྦོམ་ཤོས་ཅིག་ལཱ་ཁག་ཤོས་ཅིག་ར་ད་ཨ་ནི་ཁྲིམས་འགལ་འབད་དེ་སྦེ་ད་དེ་གི་གྱངས་ཁ་འདི་ཡར་སོང་སྟེ་མར་ག་དེ་སྦེ་ཕབ་ནི་ཨིན་མི་ཟེར་མི་འདི་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ད་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་དང་རྒྱལ་གཞུང་འབྲུག་གི་འགག་སྡེ་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཁོང་རའི་གི་འགན་ཁུར་དང་འགན་འཁྲི་འདི་ཚུ་འཐུས་མ་ཤོར་བར་རྩ་འགེངས་ཏེ་སྦེ་ར་ཏེ་ཕྱག་ལཱ་ཏེ་ཁོང་རའི་གི་ཐབས་ཤེས་རྣམ་པ་སྣ་ཚོགས་དེ་ལས་ཏེ་ད་ས་གོ་ནང་ལས་ཕར་ལུ་ འཕྲུལ་ཆས་སི་སི་ཊི་བི་ལོ་ཟེར་དེ་ལས་ང་བཅས་ར་གི་སྙན་ཞུ་འདི་ཚུ་ལྷོདཔ་ཅིག་དེ་འཕྲོ་ལས་དེ་ནང་ལུ་བྱོན་ཐབས་ཤེས་རྣམ་པ་སྣ་ཚོགས་སྟོན་གོ་བ་བརྡ་སྤྲོད་ཚུ་འབད་ཞིནམ་ལས་ཏེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་སྦེ་ད་ང་བཅས་ར་བཀོད་ཁྲིམས་བཀའ་འཛིན་དང་ཏེ་རྒྱལ་གཞུང་འབྲུག་པའི་འགག་སྡེ་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ནཱ་གིས་གསུངས་གནང་དོ་བཟུམ་སྦེ་ཏེ་ང་བཅས་ཀྱིས་ལཱ་འབད་འབད་ཏེ་ང་བཅས་ར་གི་དེ་ནང་ལུ་ཏེ་དཀའ་ངལ་འདི་སྦོམ་སྦོམ་སྦེ་ར་ཐོན་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱི་ལོ་2023ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་བྱ་ངན་ག་དེམ་ཅིག་བྱུང་ནུག་ག་སྟབས་མ་བདེཝ་ག་དེམ་ཅིག་ཐོན་སྦེ་མི་འཛིན་བཟུང་ག་དེམ་ཅིག་འབད་ནུག་ག་ཟེར་བ་ཅིན་3669དེ་ཅིག་འཛིན་བཟུང་འབད་ནུག་ཟེར་ཞུ་ནི་ལགས། ད་འདི་ནང་ལུ་དཀའ་ངལ་ཅིག་ག་དེ་ལས་ཐོན་དོ་ག་ཟེར་མི་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ས་མཚམས་ཀྱི་རྒྱལ་སྲུང་ནང་ལས་ཕར་འབད་རུང་འདྲ་ཡི་འདི་ནང་ལུ་ད་ང་བཅས་ར་གི་ཉེན་སྲུང་དང་ལྡན་པའི་འདི་ནང་ལུ་སྲུང་རྒྱབ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཙུགས་ཏེ་གི་སྦེ་ཡོད་ལགས། ཨིན་རུང་ད་ང་བཅས་ར་གི་ལོ་གཅིག་བ་ལོ་གཅིག་འདི་ཡར་སེང་འགྱོ་དོ་བཟུམ་སྦེ་ར་ད་འདི་སྙན་ཞུ་དང་འཁྲིལ་ཏེ་གི་སྦེ་ར་དེ་སྦེ་ར་ཏེ་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གི་སྦེ་འདི་ནང་ལུ་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ག་ཏེ་ལས་བྱུང་དོ་ག་ཟེར་མི་ཅིག་ལགས། ལགས། ད་ས་གོ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ད་མང་ཆེ་ཤོས་ཅིག་ཐིམ་ཕུག་དང་ཕུན་ཚོགས་གླིང་ལུ་ཨིན་མས་ཟེར་ཞུ་ནི། ལགས། ད་ཨ་ནི་ད་ང་བཅས་ཀྱི་ནང་བཞིན་ད་ནཱ་གིས་གསུངས་གནང་དོ་བཟུམ་སྦེ་ར་ཨིན། གསུངས་གནང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་ད་ལྟོ་ཨ་ནི་ཁྲིམས་འགལ་གྱི་ལཱ་འདི་མང་ཤོས་ཅིག་འབདཝ་ད་ལུ་སྨྱོ་རྫས་གུ་སྦེ་ཐོན་ཏེ་སྦེ་འདུག་པ་ལགས། ལགས། ཏེ་སྨྱོ་རྫས་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་ར་འདི་ཨིན་ལགས། ད་སྨྱོ་རྫས་འཐུང་མི་ཚུ་ག་དེ་སྦེ་བཀག་ན་ག་དེ་སྦེ་མར་ཕབ་འབད་ན་ཟེར་མི་འདི་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ཚུ་ང་བཅས་ར་གི་སྨྱོ་རྫས་ལག་ལེན་འཐབ་མི་ཁྲིམས་འགལ་འབད་མི་འདི་ཚུ་ག་དེ་སྦེ་ཐོན་མི་ན་ཟེར་མི་འདི་དང་པ་ར་ང་བཅས་ཀྱིས་ཨ་ནི་འཚོལ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་གཅིག་འདི་ད་ཕྲང་སྟེ་ར་ཞུ་བ་ཅིན་ད་ང་བཅས་ར་གི་དཔལ་འབྱོར་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ལགས། ད་དཔལ་འབྱོར་ཟེརཝ་ད་ལུ་ད་ཁོང་གིས་དེ་ནང་ལུ་ཏེ་ད་རོགས་ཟ་ས་ཁོང་ཟ་དགོ་ནུག། རོགས་འཐུང་ས་ལུ་ཁོང་འཐུང་དགོ་ནུག། རོགས་གྱོན་ས་ལུ་ཁོང་གྱོན་དགོ་ནུག། ད་ཨ་ནི་སྦེ་མེད་པའི་ངང་ལས་ཏེ་ད་ཁོང་ར་གི་ནང་ལས་བཏོན་ནི་མེད་པའི་ངང་ལས་དེ་ལས་ཨ་ནཱ་ལས་ལ་ལུ་གིས་ནག་ཚོང་འཐབ། ལ་ལུ་གིས་ཨརཝ་རྐུ་ནི་ཅིག་ད་དཔལ་འབྱོར་གྱི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི། ལགས། ད་གཅིག་འདི་ང་བཅས་ར་གི་མི་སྡེ་གི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། མི་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཕམ་ཡ་བྲལ་ཏེ་ཨ་ནི་འགྱོ། ཨ་ནི་འབདཝ་ད་ལུ་ཏེ་ད་ཨམ་སྲུ་དང་ཕོ་སྐྱེས་འདི་ཨ་ནི་ཁ་བྱལ་སྦེ་འགྱོ་བའི་ངང་ལས་ཏེ་བར་ན་ལས་ཀྱི་ཨ་ལུ་འདི་ཏེ་ཡང་ཕར་འགྱོ་ནི་མེད་ཡང་ཚུར་འགྱོ་ནི་མེད་སྦེ་ཏེ་བདག་འཛིན་འབད་བསླབ་བྱ་བྱིན་མི་མེད་འབདཝ་ད་ལུ་ཏེ་གཅིག་འདི་ལས་བརྟེན་ཏེ་སྦེ་སྟབས་མ་བདེཝ་འདི་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ད་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ངོ་མ་ཅིག་འདི་ཨིན་མས་ཟེར་ཞུ་ནི་ལགས། ཏེ་ད་ན་གཞོན་འདི་ཚུ་ལཱ་གཡོག་འབད་ནི་ཁོང་ར་གི་སྤྲོ་བ་འདུག། ཨིན་རུང་ཏེ་ད་ལཱ་གཡོག་ཐོབ་མ་ཚུགས་པར་སྦེ་ལཱ་གཡོག་མེད་པའི་ངང་ལས་ཁོང་ར་གིས་དེ་ནང་ལུ་ཏེ་ད་ཟད་འགྲོ་བཏང་ནི་གི་དཀའ་ངལ་འདི་ཚུ་མེད་འབདཝ་ད་ལུ་ཏེ་ཨ་ནཱ་ལས་ཅིག་ཏེ་ཁོང་ར་གི་སྨྱོ་རྫས་ལུ་ཤུགས་ཐལ། དེ་ལས་ཏེ་ཨ་ནི་བྱ་ངན་ཚུ་དང་ལོག་པར་གྲལ་ཁར་གཏོགས་མི་འདི་ཅིག་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ད་ཅིག་འདི་ད་འདི་ཚུ་གནམ་མེད་ས་མེད་ཅིག་ལགས། ད་ཨ་ནི་འབདཝ་ད་ལུ་ད་ད་རུང་འགྱུར་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མི་མང་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་གཞུང་ག་འདི་ནང་ལུ་ཏེ་བྱོན་ཏེ་གི་སྦེ་དེ་སྦེ་ཞུ་ད་ཡི། སྲིད་དོན་ཚོགས་པ་ག་འདི་ནང་ལུ་བཅའ་མར་གཏོགས་མི་འདི་ཚུ་སྦེ་དེ་སྦེ་ཞུ་ད་ཡི་ལགས། ད་ང་བཅས་ར་གིས་ཅིག་མི་སེར་ལུ་ག་ཅི་ཞུ་སྨོ་ཟེར་བ་ཅིན་ད་ང་བཅས་ར་གི་མི་མང་ཞབས་ཏོག་འདི་ག་དེ་འགྱོ་འགྱོ་ག་དེ་ཕུལ་ཚུགས་ཚུགས་ཏེ་ང་བཅས་ར་ཕྱག་ཞུ་སྟེ་གི་སྦེ་དེ་སྦེ་ཕུལ་ནི་ཨིན་ཟེར་ཏེ་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་འདི་ནང་ལུ་ཁས་བླངས་འབད་རུང་མི་སེར་ད་ང་བཅས་ར་མི་མང་ཞབས་ཏོག་ཕུལ་ནི་འདི་ཏེ་དུས་ཚོད་ཁར་ལུ་འདི་ཚུ་ཕུལ་ཚུགསཔ་སྦེ་ར་འབད་ནི་ཨིན་ཟེར་ཁས་བླངས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་ཏེ་བློན་པོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་ཞབས་ཏོག་ཏེ་ག་ཅི་བཟུམ་ཅིག་ད་ད་རིས་ཏེ་མ་འདྲཝ་ཅིག་སྦེ་ར་ཕུལ་ནི་གི་འདི་ཚུ་ཡང་ཐུགས་བཞེད་ཅིག་གནང་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ང་བཅས་ནཱ་གིས་གསུངས་གནང་དོ་བཟུམ་སྦེ་ཨིན། ད་དེ་སྒང་ང་བཅས་ར་ད་སྐུལ་སྒྲ་ནང་ལས་ཕར་འགྱོ་སྦེ་འབདཝ་ད་ལུ་མི་ལུ་ག་ཅི་ཞུ་ཡི་ག་ཟེར་བ་ཅིན་ད་ང་བཅས་ཀྱིས་ཅིག་དང་མ་འདྲཝ་སྦེ་ལཱ་འབད་ནི་ཟེར་ང་བཅས་ཀྱིས་འབད་ཚུགསཔ་བྱ་ཚུགསཔ་ཟེར་ང་བཅས་ཀྱིས་དེ་སྦེ་ཏེ་ཁ་བཟེད་དེ་སྦེ་ཏེ་ད་ང་བཅས་ཀྱིས་དེ་ནང་ལུ་བཅའ་མར་གཏོགས་ཅི། མི་སེར་གྱིས་འབད་དེ་འབད་རུང་ཐུགས་གཏད་དེ་སྦེ་ང་བཅས་ལུ་རྒྱབ་སྐྱོར་གནང་། ད་རེས་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་ཏེ་སྦེ་གནང་ཡི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ལུ་ཐོ་མ་ཕོགཔ་སྦེ་ང་བཅས་ཀྱིས་ཁོང་གི་མཐུན་རྐྱེན་འདི་ཚུ་བྱིན་ཚུགསཔ་སྦེ་འབད་དགོ་པས་ལགས། ཞབས་ཏོག་འདི་ཚུ་བྱིན་ཚུགསཔ་སྦེ། ད་ཨ་ནི་གི་དོན་ལུ་ཏེ་ད་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ནང་སྲིད་ལྷན་ཁག་ནང་མེན་པར་ད་ང་བཅས་ར་ད་ལྟོ་ལྷན་རྒྱས་ཆ་ཁྱབ་ཀྱི་བཟུམ་ཅིག་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་མི་རྗེ་བློན་ཆེན་ཁོ་རའི་གི་ཁ་ཐུག་ལས་ཏེ་བཀའ་ལོགས་སུ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མེན་ལཱ་འདི་དུས་ཚོད་ནང་ལུ་འགོ་བཙུགས་གནང་ཟེར། དུས་ཚོད་ནང་ལུ་མཇུག་བསྡུ་གནང་ཟེར། ཏེ་བར་ན་ལས་ང་བཅས་ཀྱིས་ཏེ་ད་རྩིས་བདའ་གཏང་དགོ་སྨ་རེ་ཟེར། ད་ཨ་ནི་སྦེ་ཏེ་ཅིག་ཁོ་གིས་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཏེ་ད་བློན་ཆེན་གྱིས་ག་ཅི་གསུངས་གནང་ཡི་ག་ཟེར་བ་ཅིན་ད་དྲོ་པ་ཆུ་ཚོད་9ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5ཟེརཝ་ད་ལུ་ཆུ་ཚོད་9ལུ་ཡིག་ཚང་ནང་ལྷོདཔ་ཅིག་གིས་མི་བཏུབ་ཟེར། ཆུ་ཚོད་9ཟེར་བ་ཅིན་ཆུ་ཚོད་8དང་ཕྱེད་དེ་ཅིག་ལུ་ཡིག་ཚང་ནང་ལྷོད་སྦེ་ཤོག་ཟེར། ཆུ་ཚོད་9ཀྲིག་ཀྲི་ལུ་དེ་ལས་ ཏེ་ང་བཅས་ཀྱི་ལཱ་འདི་ཏེ་ཞལ་འཛོམས་ཨིན་རུང་འགོ་བཙུགས་ཚུགསཔ་སྦེ་དེ་སྦེ་འབད་དགོ་ཟེར། ད་ཨ་ནི་སྦེ་གསུངས་ཏེ་ནཱ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱི་དུས་ཚོད་འདི་གནམ་མེད་ས་མེད་ཀྱི་ང་བཅས་ར་ལྷན་རྒྱས་ཆ་རོགས་ག་ར་གི་ཁ་ཐུག་ལས་དུས་ཚོད་འདི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཀྱི་བདུན་ཕྲག་གི་ང་བཅས་ར་གི་ཨ་ནི་བདུན་ཕྲག་གི་སྙན་ཞུ་འདི་ལགས། ད་ང་བཅས་བདུན་ཕྲག་དང་པམ་ནང་ལུ་ཉིནམ་དང་པ་ནང་ལུ་ལཱ་ག་ཅི་འབད་ནི་སྨོ། གཉིས་པ་ནང་ལུ་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ག་ཅི་ཐོན་གྲུབ་འབྲས་ག་ཅི་ཐོན་མ་སོང་སྨོ་ཟེར་ཨ་ནི་ཚུ་སྙན་ཞུ་ཡང་ང་བཅས་ར་གི་མི་རྗེ་བློན་ཆེན་ལུ་ཕུལ་དགོ་ཟེར་ཞུ་ནི། ང་བཅས་ཡར་ལུ། དེ་ལས་ཤུལ་མ་གི་བདུན་ཕྲག་ནང་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ཚུ་ཉིནམ་དང་པ་གཉིས་པ་གསུམ་པ་ནང་ལུ་ག་དེ་འབད་ནི་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་སྦེ་ཕུལ་དགོ་ཟེར་ཞུ་ནི་ལགས། ཏེ་གཅིག་ང་བཅས་ཀྱི་བདུན་ཕྲག་གི་སྙན་ཞུ་འདི་དེ་སྦེ་ཨིན་ཟེར། ད་གཅིག་ང་བཅས་ཀྱི་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་ནང་ལུ་ལགས། ད་ནཱ་ཞལ་འཛོམས་ཚོགས་འབདཝ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ང་བཅས་ར་ང་བཅས་ལྷན་རྒྱས་ཆ་ཁྱབ་སྦེ་ད་སྤྱི་ཚོགས་ཀྱི་འཐུས་མི་གི་གྲངས་སུ་ལུ་ཚུདཔ་ཨིན་པས་ལགས། ད་ཨ་ནི་སྦེ་ཚུད་སྦེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ང་བཅས་ར་གི་ད་ང་བཅས་ཀྱི་ངལ་འཚོ་ཐོབ་ཐོབ་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ལོ་ལྟར་གྱི་ངལ་འཚོ་ཟེར་ང་བཅས་ར་ཤི་རྐྱེན་ལས་བྱུང་མི་གི་ངལ་འཚོ། དེ་ལས་རང་གི་ཨམ་སྲུ་སྐྱེ་བ་ཨམ་སྲུ་ཚུ་ཨ་ལུ་སྐྱེ་བ་ཅིན་དེ་གི་ངལ་འཚོ། ཏེ་ཕོ་སྐྱེས་ཀྱི་ཏེ་པེ་ཊར་ནི་ཊི་ལིབ་ཟེར། དེ་ལས་མེ་ཌི་ཀལ་ལིབ་ཟེར། དེ་ལས་ང་བཅས་ཨ་ནི་བཟུམ་སྦེ་རང་གི་ད་ཨམ་སྲུ་འདྲཝ་ཕོ་སྐྱེས་འདྲཝ་ད་ན་སྟེ་སྦེ་ཕར་ཉེན་གཡོལ་སྦེ་འགྱོ་དགོ་པའི་གི་ངལ་འཚོ་ཐོབ་ཐངས་བསྡོམས་ཀྱིས་དྲུག་དེ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་རྗེ་བློན་ཆེན་གྱིས་དེ་ཚེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་དེ་ཚོགས་སྦེ་འབདཝ་ད་ལུ་ག་ཅི་གསུངས་ཏེ་འབད་གནང་ཡི་ག་ཟེར་བ་ཅིན་ད་ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ནང་ཕར་འགྱོ་བའི་གི་དུས་ཚོད་ཨིན་པས། ད་ང་བཅས་ཀྱི་མི་སེར་ལུ་ཁས་བླངས་མང་ཧེང་སྟེ་ཕུལ་ཞབས་ཏོག་བྱིན་ནི་ཟེར་ལཱ་རྩ་འགེངས་འབད་ནི་ཟེར་སླབ་སླབ་ཨིན་ཟེར། ད་བློན་ཆེན་ཁོ་ར་བཟུམ་ཅིག་འབད་བ་ཅིན་ཨ་ནཱ་ལས་ཡོད་མི་གི་ངལ་འཚོ་འདི་ཚུ་བཅད་མི་དགོ་ཟེར། ཏེ་ཁྱེད་ལྷན་རྒྱས་ཆ་ཁྱབ་ག་དེ་སྦེ་སྨོ་ཟེར་དྲིས་འབདཝ་ད་ལུ་ཏེ་ང་བཅས་ག་ར་ཞལ་འཆམ་བྱུང་ཡི་ཟེར་ཞུ་ནི་ལགས། ད་ཨ་ནཱ་ལུ་ཡོད་མི་གི་ངལ་འཚོ་འདི་ཚུ་ང་བཅས་ཀྱིས་ཕུལ་དོ་ཅིག་ར་མིན་འདུག་ཟེར། ད་ཐ་ན་ལུ་གཟའ་ཉིམ་དང་ཟླཝ་ར་ཨིན་ཏེ་འབད་དེ་འབད་རུང་ང་བཅས་ཀྱི་མི་སེར་གྱི་དོན་ལུ་ཞབས་ཏོག་འདི་ཚུ་དུས་ཚོད་ནང་ལུ་ཐོབ་ཚུགསཔ་སྦེ་ཕུལ་ནི་གི་སྦེ་ཏེ་ང་བཅས་ཀྱིས་ད་དེ་ཚུ་ངལ་འཚོ་མི་ལེན་ནི་སྦེ་ང་བཅས་ཀྱིས་ད་གྲོས་ཆོད་དེ་སྦེ་བཏོན་ཏེ་འབད་ཡོད་ཟེར་ཞུ་ནི་ལགས། ད་དེ་སྦེ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཡིག་ཚང་ནང་ལུ་ང་བཅས་ཀྱིས་ད་ངལ་འཚོ་ལེན་ཏེ་སྦེ་སྡོད་དོ་འབད་བ་ཅིན་རང་གཅིག་གི་དོན་ལས་ལྷན་ཁག་ཅིག་ནང་ལུ་ཕྱག་ལཱ་གནང་དགོཔ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་རང་གིས་ཏེ་ད་ཡར་ཊེ་བཱལ་གུ་ཤོག་གུ་ལེ་ཤ་སྤུངས་ཏེ་མི་སེར་ལུ་ཞབས་ཏོག་དུས་ཚོད་ནང་ཐོབ་མ་ཚུགས། ཏེ་ང་བཅས་གཅིག་གི་ཤུལ་ལུ་ཨ་ནི་སྦེ་ཐུག་སྟེ་ཐོགས་ཏེ་སྦེ་ལུས་ནི་གི་ཉེན་ཁ་འདུག་ཟེར། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཨ་ནི་གི་ངལ་འཚོ་འདི་ཚུ་མི་ལེན་ནི་སྦེ་ག་ར་ཐག་བཅད་དེ་སྦེ་ད་མི་སེར་ལུ་ཧིང་བསྟུན་ཏེ་སྦེ་ར་ཕྱག་ཞུ་ནི་ཟེར། ཏེ་བློན་ཆེན་གྱིས་རྩིས་བདའ་བཏང་སྙན་ཞུ་འདི་ཚུ་ད་ལྟོ་ཕུལ། དེ་ལས་ཏེ་ང་བཅས་ར་གི་ཡིག་ཚང་ནང་ལུ་ཡང་དུས་ཚོད་ལུ་ལྷོད་སྦེ་རྩིས་བདའ་བཏང་ཨ་ནི་སྦེ་ང་བཅས་གནམ་མེད་ས་མེད་རྩ་འགེངས་ཏེ་སྦེ་ཕྱག་ཞུ་དོ་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་དེ་ནང་ལུ་གཙོ་བོ་ར་ཏེ་ད་ནཱ་ལས་ཕར་ལྷན་ཁག་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་ཕྱག་ལཱ་འདི་ཚུ་ང་བཅས་ར་ཏེ་སྲིད་བྱུས་དང་ལམ་ལུགས་དེ་ལས་ཁས་བླངས་འབད་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་རྒྱུད་ཆེན་ཚལ་གྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པོ་རོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་འདི་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་འདི་སྣུམ་འཁོར་འདི་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་འདི་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་འདི་གི་མཐོ་ཚད་ཚུ་ སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་སྡེ་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་བྱེད་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་འདྲེན་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712-337-334དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའིནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེ་བིན་ལུ་755,007སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁོང་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོང་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་པ་ལི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་1765959541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པི་རི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་ དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་འདི་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་འདི་སྣུམ་འཁོར་འདི་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་འདི་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་འདི་གི་མཐོ་ཚད་ཚུ་སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་དུས་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་བྱེད་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་གངས་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712 33700 དང་343 434དེ་ལས་ཐད་ཀར་ཨང་50003 དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,707སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁོང་གི་དོན་ལུ་17884057དང་17980569ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR ཀོཌ་སི་ཀེན་འབད་ནི་དང་ཡང་ཅིན་17131300གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་3པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་པ་ལི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་3པའི་སྤྱི་ཚེས་31ལས་སྤྱི་ཟླ་4པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་ རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388་དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་གནམ་གཤིས་སྙན་ཞུ་2023དང་འཁྲིལཝ་ད་ལུ་ན་ཧིང་རྒྱལ་ཁབ་ནང་ཆརཔ་ཧེ་མ་གི་ལོ་ཚུ་ནང་བཟུམ་སྦེ་མ་རྐྱབ་པར་ཡོདཔ་ཨིན་མས། སྤྱི་ལོ་2024ལོའི་ཕི་ཕ་སི་རིསི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཤྲི་ལང་ཀ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་ཉིནམ་ཐེངས་54པའི་གི་དུས་སྟོན་ནང་ལུ་བང་ལ་དེཤ་གི་སྲིད་འཛིན་མོ་ཧམ་མད་ཤ་ཧ་བུ་དིན་དང་བློན་ཆེན་ཤེག་ཧ་སི་ན་དང་ལྷན་བཞུགས་ཐོག་ལུ་སྤྱི་ལོ་1971ལུ་བང་ལ་དེཤ་ལུ་དམག་རྐྱབ་པའི་སྐབས་ཚེ་འདས་ཚུ་གི་དོན་ལས་གུས་འདུད་ཞུ་གནང་ནུག། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་བང་ལ་དེཤ་ལུ་སེ་ཝར་རྒྱལ་ཡོངས་རྗེས་དྲན་ནང་དམིགས་བསལ་གྱི་སྐུ་མགྲོན་སྦེ་ཨིན་མས། དེ་སྒང་མི་དབང་མཆོག་གིས་བང་ལ་དེཤ་གི་སྲིད་འཛིན་དང་བློན་ཆེན་དང་གཅིག་ཁར་མེ་ཏོག་གི་ཕྲེང་བ་ཡང་ཕུལ་གནང་ནུག། ད་རུང་མི་དབང་མཆོག་གིས་རྒྱལ་ཡོངས་རྗེས་དྲན་གྱི་ཐང་ཚུ་ནང་ཤིང་གི་ལྕངམ་བཙུགས་གནང་བའི་ཁར་སྤྱི་ལོ་1984ལུ་མི་དབང་འབྲུག་རྒྱལ་བཞི་པ་མཆོག་བང་ལ་དེཤ་ལུ་གཞུང་དོན་གྱི་གཟིགས་སྐོར་ནང་བྱོན་པའི་སྐབས་བཙུགས་གནང་མི་གི་ཤིང་འདི་ཡང་གཟིགས་ཞིབ་གནང་ཡི། དེ་ལས་ཕྱི་རུ་ཁམས་བང་ལ་དེཤ་གི་སྲིད་འཛིན་ མོ་ཧ་མད་ཤ་ཧ་བུ་དིན་གྱིས་གཞུང་དོན་གྱི་སྲིད་འཛིན་གྱི་གཟིམ་ཅུང་ནང་སྦེ་མི་དབང་རྒྱལ་བཙུན་རྣམ་གཉིས་ལུ་ཁྱོ་རུ་གི་ཚོགས་ཡང་དྲངས་ཡོདཔ་ད་དེ་སྒང་བློན་ཆེན་ཤེག་ཧ་སི་ན་གིས་ཡང་གྲལ་བཞུགས་གནང་ནུག། ཏེ་དྲོ་པ་ཁམས་ཅིག་ཁར་མི་དབང་མངའ་བདག་རིན་པོ་ཆེ་གིས་ཤེག་ཧ་སི་ན་རྒྱལ་ཡོངས་གཤག་བཅོས་སྤེལ་ཁང་ནང་ལུ་གཟིགས་ཞིབ་གནང་ཡོདཔ་ཨིན། ད་རུང་འབྲུག་དང་བང་ལ་དེཤ་རྒྱལ་ཁབ་གཉིས་ཀྱི་བར་ན་ཐིམ་ཕུག་ལུ་པགས་ཀོའི་གཤག་བཅོས་སྡེ་ཚན་གཞི་བཙུགས་འབད་ནི་རྩིས་ཏེ་གསོ་བའི་ལས་སྡེ་ནང་མཉམ་འབྲེལ་གྱི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་ལས་མི་དབང་མཆོག་གིས་ཧ་པ་གཤག་བཅོས་འབད་བའི་སྒང་ཡོད་མི་ནདཔ་ཀརྨ་སྒྲོལ་མ་དང་གཅིག་ཁར་ཡང་མཇལ་འཕྲད་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཌཱ་ཀ་ལས་ཚེ་རིང་བཟངམོ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། འབྲུག་ལུ་ཡོད་པའི་བང་ལ་དེཤ་གི་གཞུང་ཚབ་ཡིག་ཚང་གིས་ད་རེས་ཁོང་ར་གི་རྒྱལ་ཁབ་རང་དབང་ཐོབ་པའི་གི་ཉིནམ་ཐེངས་54པ་དང་རྒྱལ་ཡོངས་དུས་ཆེན་གྱི་ཉིནམ་འདི་བརྩི་སྲུང་ཞུ་ཡི། ཏེ་ཉིནམ་བརྩི་སྲུང་འདི་ཡང་འབྲུག་ལུ་བང་ལ་དེཤ་གི་སྐུ་ཚབ་ཀྱིས་རྒྱལ་དར་འཕྱར་ཏེ་སྦེ་འགོ་བཙུགས་ཡོདཔ་ད་དེ་ཁར་འབྲུག་གི་ཁ་ཐུག་ལས་གཟིམ་དཔོན་འོགམ་ཀུན་བཟང་རྡོ་རྗེ་དང་གཞུང་གི་ཆེ་མཐོའི་དཔོན་ཁག་ཚུ་གིས་གྲལ་ཁར་གཏོགས་ནུག། ད་རུང་གཟིམ་དཔོན་འོགམ་གིས་བང་ལ་དེཤ་ལུ་བཀའ་དྲིན་ཆེ་ཤོས་ཅིག་ཨིན་མི་བང་ག་བནྡྷུ་ཤེག་མུ་ཇི་བུར་རེཧ་མཱན་ལུ་གུས་བཏུད་ཡང་ཞུ་ཡི། ཏེ་བང་ལ་དེཤ་རྒྱལ་ཁབ་འདི་ཡང་སྤྱི་ལོ་1971སྤྱི་ཟླ་གསུམ་པའི་གི་ནང་པ་ཀི་སི་ཐན་ལས་རང་དབང་ཐོབ་ཡོདཔ་ཨིན་མས། བསམ་རྩེ་སྦུག་རྒེད་ལུ་ཉིནམ་ལྔའི་ཧིན་དུའི་སྨོན་ལམ་ཆེན་མོ་འདི་ད་རིས་ལས་ཚོགས་ནི་འགོ་བཙུགས་ཡོདཔ་ད་སྨོན་ལམ་ཆེན་མོ་འདི་ཡང་ཧིན་དུའི་མི་སྡེ་ཚུ་གི་དོན་ལས་ཆོས་ཕྱོགས་ཀྱི་ལས་རིམ་ཁག་ཆེ་ཤོས་ཅིག་ཨིན་མས། ཏེ་སྨོན་ལམ་ཆེན་མོ་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་བསམ་རྩེ་ལུ་ཧིན་དུའི་སྨོན་ལམ་ཆེན་མོ་འདི་ལོ་20དེ་ཅིག་གི་རྒྱབ་ལས་ད་རེས་འགོ་དང་པ་ཚོགས་དོ་ཡོདཔ་སྦེ་བཤད་ཅི། ཏེ་ཨིན་རུང་ད་ལས་ཕར་སྨོན་ལམ་ཆེན་མོ་འདི་ལོ་ལྟར་བཞིན་དུ་ར་ཚོགས་ནི་གི་འཆར་གཞི་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་རྒྱལ་ཁབ་ཞི་བདེ་དང་མི་དབང་སྐུ་འཁོར་ཚུ་སྐུ་ཚེ་རིང་ནི་གི་དོན་ལུ་བསམ་རྩེ་ས་ཏི་ཡ་ས་ན་ཏན་ཧིན་དུའི་ཚོགས་པ་དང་འབྲུག་ཧིན་དུ་དྷརྨ་ས་མུ་དཱ་ཡ་གིས་འགོ་འདྲེན་འཐབ་ནུག། ནངས་པ་ལས་འགོ་བཙུགས་ཏེ་འགོ་དཔོན་ཚུ་གིས་ངང་ལམ་དང་རྒྱལ་པོའི་ཞིང་གི་གཞུང་ལམ་བདའ་སྟེ་སྦེ་ཀུ་རི་གོང་རི་ཟམ་གུ་ལས་སྣུམ་འཁོར་རྒྱུན་འགྲུལ་འཐབ་མི་སྣུམ་འཁོར་ཚུ་གི་རྡོ་གི་ལྗིད་ཚད་ལྟ་རྟོག་འབད་ནི་ཨིན་མས། ཏེ་དེ་ཡང་ཧེ་མ་བཟུམ་སྦེ་སྟབས་མ་བདེཝ་ཚུ་ཐོན་མ་བཅུག་ནི་གི་དོན་ལུ་ཨིན་མས། དེ་སྦེ་ལྟ་རྟོག་འབད་ནི་གི་སྐོར་ལས་ད་རེས་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་ཞལ་འཛོམས་ཅིག་ཚོགས་པའི་སྐབས་ཐག་བཅད་ནུག། ཏེ་ཤར་ཕྱོགས་རྫོང་ཁག་ཚུ་ནང་གི་མི་སེར་ཚུ་ཀུ་རི་གོང་རི་ཟམ་འདི་གྲུབ་སྟེ་སྦེ་ལམ་ལོག་སྟེ་སྒོ་ཕྱེ་ནི་ལུ་སྒུག་སྒུག་ས་ཡོདཔ་ཨིན་མས། ངང་ལམ་དང་རྒྱལ་པོ་ཞིང་གི་གཞུང་ལམ་བདའ་སྟེ་ཡོད་པའི་ཟམ་ཚུ་གི་ལྗིད་ཚད་ཀྱི་ནུས་པ་འདི་མེ་ཊིག་ཊོན་40འབདཝ་ལས་ཀུ་རི་གོང་རི་ཟམ་གྱི་ལྗིད་ཚད་ཀྱི་ནུས་པ་འདི་ཡང་མེ་ཊིག་ཊོན་40སྦེ་བཞག་ནུག། ཏེ་ལས་སྡེ་ཚུ་གི་བར་ན་ཞལ་འཛོམས་ཚོགས་པའི་སྐབས་བཟོ་རིགཔ་གཙོ་འཛིན་གྱིས་རྒྱུན་འགྲུལ་འཐབ་མི་ཚུའི་ཉེན་སྲུང་དང་མི་མང་ལུ་ཞབས་ཏོག་མ་ཆད་པར་བྱིན་ཐབས་ལུ་འབྲེལ་བ་ཡོད་པའི་ལས་སྡེ་ཚུ་ལས་རྒྱབ་སྐྱོར་དགོཔ་སྦེ་བཤད་ནུག། རྒྱ་གར་རྒྱལ་ཁབ་ནང་ལས་ཨིན་མས། ནང་འདྲེན་འབདཝ་མས། ཨ་ནི་འབདཝ་ད་ལུ་ཏེ་ཚད་ལས་བརྒལ་འབག་མི་འདི་མ་ལས་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ནཱ་འབྲེལ་བ་ཡོད་པའི་ལས་སྡེ་དང་ལས་ཁུངས་ཀྱི་འགོ་དཔོན་ཆ་ཁྱབ་ཀྱིས་ལྟ་རྟོག་ཅིག་མཛད་གནང་འདྲཝ་ཅིག་འབད་བ་ཅིན་ཏེ་ང་བཅས་རྡོ་ཚད་ལས་བརྒལ་འབག་མི་ཆ་ཁྱབ་སྦེ་ཏེ་ཨ་ཙི་ཅིག་བདག་འཛིན་འབད་ཚུགས་ནི་མས་ཟེར་མནོ་ཡི་ཟེར་ཞུ་ནི་ཨིན། དེ་དང་གཅིག་ཁར་ངང་ལམ་ལས་འགོ་དཔོན་ཚུ་གིས་གཅིག་བསྡོམས་འགེགས་སྲུང་དང་ཡང་ཅིན་ཁྲོམ་སྡེ་ཁར་ལྗིད་ཚད་འཇལ་ནིའི་ཟམ་ཅིག་མེདཔ་ལས་ཚ་གྱང་ཚུ་ཡོད་ཟེར་བཤད་ནུག། དེ་ཡང་སྣུམ་འཁོར་ཊཱག་ཚུ་གིས་ཡིག་ཆ་ནང་བཀོད་དེ་ཡོད་མི་རྡོ་འདི་ར་འབག་སྟེ་ཡོད་ག་མེད་ག་བརྟག་དཔྱད་འབད་ཚུགས་པ་ལུ་ལཱ་ཁག་འོང་ནི་མས་ཟེར་ཨིན་མས། ཏེ་ལྗིད་ཚད་འཇལ་ནིའི་ཟམ་ཅིག་ཡོད་པ་ཅིན་ཡིག་ཆ་རྫུན་མ་བཟོ་མི་ཚུ་བརྟག་དཔྱད་འབད་ཚུགས་ནི་ཨིནམ་མ་ཚད་སྣུམ་འཁོར་ཊཱག་ཚུ་གིས་ཡང་ལམ་ལུགས་ལུ་གནས་འོང་ཟེར་ཨིན་མས། ཡང་ཅིན་ཡར་འགོ་ར་འགོ་བ་ཡང་ཅིན་ཁྲོམ་གྱི་ཉེ་འདབས་ནང་ལུ་འབད་དེ་ལྗིད་ཚད་འཇལ་ནི་གི་ཏེ་ཅ་ཆས་འདི་ཨིན་ཅི་མིན་ཅི་དགོ་པས། དེ་ལུ་ང་བཅས་ཀྱིས་ད་ང་བཅས་ཀྱིས་ཏེ་ཟིན་བྲིས་འཐབ་ཞིནམ་ལས་ཏེ་ང་བཅས་ཀྱིས་གྲོས་ཆོད་ནང་བཙུགས་འབད་ཞིནམ་ལས་དེ་ལས་ང་བཅས་འབྲེལ་བ་ཡོད་པའི་གི་ལས་ཁུངས་དང་ལས་སྡེ་ལུ་ཞུ་བ་ཕུལ་ཞིནམ་ལས། འབྲེལ་བ་ཡོད་པའི་ལས་སྡེ་ཚུ་གིས་སྣུམ་འཁོར་ཊཱག་བཏང་མི་ཚུ་ལུ་ངང་ལམ་དང་རྒྱལ་པོ་ཤིང་གི་གཞུང་ལམ་བདའ་སྟེ་ཡོད་པའི་ཟམ་ཚུ་གི་ལྗིད་ཚད་ཀྱི་ནུས་པ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། ཟམ་འདི་ཡང་ད་རེས་ཟླཝ་འགོ་བཙུགས་ཁམས་ཅིག་ཁར་རྐྱབ་ཚར་ཏེ་ཡོདཔ་ཨིན་མས། ན་ཧིང་ཟམ་འདི་ཚར་གཉིས་རམ་ཡོདཔ་ད་ཐེངས་གཉིས་པའི་སྐབས་ནང་ཚན་གཉིས་ལུ་ཤི་རྐྱེན་བྱུང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཆུ་ཁ་རྫོང་ཁག་བོང་སྒོ་རྒེད་འོག་གི་པ་ཤི་ཁ་གཡུས་ཚན་གྱི་ས་གཞི་ཨེ་ཀར་100ལྷགཔ་ཅིག་ནང་གློག་མེའི་ར་བ་བསྒོར་ཡོད་མི་དེ་གིས་ཕན་ཐོགས་དོ་ཡོདཔ་ཨིན་མས། ཏེ་དེ་གིས་སྦེ་ད་རེས་རྒེད་འོག་དེ་ནང་གི་གཞན་མི་གཡུས་ཁའི་མི་ཚུ་གིས་ཡང་ཁོང་གི་ས་གཞི་ཚུ་ནང་ལུ་གློག་མེའི་ར་བ་བསྒོར་དགོ་པས་སླབ་དོ་ཡོདཔ་ཨིན་མས། ཨིན་རུང་རྒེད་འོག་གི་ཧོངས་ལས་ད་རུང་ར་ས་ཆ་ཨེ་ཀར་60དེ་ཅིག་ནང་གློག་མེའི་ར་བ་བསྒོར་ནི་གི་ལས་འགུལ་ཅིག་འགོ་བཙུགས་ཡོདཔ་སྦེ་བཤད་ཅི། ཏེ་ཆུ་ཁ་རྫོང་ཁག་ནང་ལུ་རི་དྭགས་སེམས་ཅན་ཚུ་གིས་གནོདཔ་སྦོམ་ཤོས་དེ་ར་བོང་སྒོ་རྒེད་འོག་ནང་ལུ་བཀལ་དོ་ཡོདཔ་ཨིན་མས། བོང་སྒོ་རྒེད་འོག་ནང་ལུ་མི་སེར་མང་ཤོས་ཅིག་གིས་ར་ཇ་ལ་འདི་འོང་འབབ་བཟོ་ནི་གི་དོན་ལུ་དང་ཁོ་ར་བཟའ་ནི་གི་དོན་ལས་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ཚོད་བསྲེ་བཀལ་བ་དང་སྲིན་བཅོམ་དེ་ལས་དགེ་རྩ་གི་ལཱ་ཚུ་ཡང་འབད་དོ་ཡོདཔ་ཨིན་མས། ཨིན་རུང་ཁོང་སོ་ནམ་གྱི་ལཱ་འབད་མི་ཚུ་ལུ་སྟབས་མ་བདེཝ་སྦོམ་ཤོས་འདི་ར་རི་དྭགས་སེམས་ཅན་ཚུ་གིས་ལོ་ཐོག་ལུ་གནོདཔ་བཀལ་མི་འདི་ཨིན་མས། དེ་གིས་སྦེ་མི་ཚུ་གིས་ལོ་རིན་ཆེན་མེདཔ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་སྲུང་ས་སྡོད་དགོཔ་ཐོན་རུང་ལོ་ཐོག་མང་ཤོས་ཅིག་ར་རི་ཕག་དང་དོམ་དེ་ལས་སྤྱ་ཚུ་གི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་བཟའ་འཐུང་ཉེན་སྲུང་དང་སོ་ནམ་ཐོན་ཤུགས་ལས་འགུལ་གྱིས་རྒྱབ་སྐྱོར་འབད་དེ་རྒེད་འོག་བདག་སྐྱོང་གིས་པ་ཤི་ཁ་གཡུས་ཚན་ནང་ལུ་གློག་མེའི་ར་བ་བསྒོར་ནི་གི་ལས་འགུལ་ཅིག་འགོ་བཙུགས་ནུག། དེ་ལས་ཚུར་ད་ལྟོ་ཚུན་ཚོད་ལས་འགུལ་དེ་གིས་མི་སེར་ཚུ་ལུ་ལོ་ཐོག་ཚུ་སྲུང་ནི་ནང་ཕན་སྦོམ་སྦེ་ར་ཐོགས་ཅི་ཟེར་ཨིན་མས། ད་ཧེ་མ་འབད་བ་ཅིན་ཏེ་ང་བཅས་རི་དྭགས་སེམས་ཅན་གྱིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་སྦེ་ར་ཨིན་ལགས། ཏེ་སེར་པོ་ནི་ཏེ་ད་དང་པ་ཆོས་ལྡན་རྒྱལ་ཁབ་ཨིན་མས་སྨོ་ལགས། ཏེ་རང་ལས་གནམ་མེད་ས་མེད་ཏེ་ད་རེས་ནངས་པ་ཏེ་ད་ལོ་ནང་ང་བཅས་རྒེད་འོག་དང་ཏེ་སོ་ནམ་ལས་ཁུངས་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་གྱི་ཐོག་ལས་སྦེ་ཏེ་གློག་ཐག་ར་བ་འདི་གནམ་མེད་ས་མེད་ཁེ་ཕན་བྱུང་ཡི་ཟེར་ཞུ་ནི་ལགས། དུས་ཅི་བཟུམ་འབད་བ་ཅིན་ཏེ་ད་ཨིན་ལགས། ང་བཅས་རྐྱབ་ནི་འདི་ན་ཧིང་རྐྱབ་བཅུག་པ་ལགས། ཨ་ནི་འབདཝ་ད་དུས་ཅི་འདི་གནམ་མེད་ས་མེད་ལེགས་ཤོམ་མས་ཟེར་ལགས། ཏེ་ཧེ་མ་འབད་བ་ཅིན་ཏེ་ནུབ་ཅིག་ཏེ་མི་མ་ལོག་པར་དཀའཝ་སྤྱད་དེ་སྡོད་པའི་ཚེ་ཅིག་ལུ་ཏེ་དྲོ་པ་གནམ་ནངས་ད་ལུ་ཏེ་སེམས་ཅན་ག་ར་གནོད་པ་བཀལ། ས་གོ་ནང་འབད་བ་ཅིན་ཏེ་ཧེ་མ་འབད་བ་ཅིན་ག་ཅི་ལོ་ད་ཅིག་ཁར་ལུ་ག་ར་ཕགཔ་གིས་སློང་ཨ་རེ་རྒྱལ་པོ་ཡོད་རུང་ག་ར་སློང་ཨ་ནི་ག་ར་ཨ་ནི་འབདཝ་ལགས། ད་གཏོགས་མི་ར་སྡོད་ཞིནམ་ལས་ཏེ་ད་རེས་ནངས་པ་ཏེ་ཕགཔ་གིས་ཨ་ནི་ག་ར་མ་སློང་ཟེར་ཞུ་ནི་ལགས། གཏོགས་མི་ར་བ་འདི་ཐོབ་ཞིནམ་ལས་གནམ་མེད་ས་མེད་ཕན་ཐོགས་ལགས། ཏེ་ཨིན་པ་ཅིན་ར་བ་རྐྱབ་ནི་ཤུལ་བཞག་ཉན་ནི་མི་ཐོབ། ཨ་ནི་མི་ཐོབ་གནམ་མེད་ས་མེད་དགོ་ཅི། ཏེ་ན་ཧིང་ལས་གློག་མེ་ར་བ་འདི་ཐོབ་ཞིནམ་ལས་སྟབས་བདེ་ཏོག་ཏོ་ཐོན་ལགས། ཁོ་ཚུ་ནང་ལུ་སྟབས་བདེ་ཡོད་ལགས། ཏེ་ད་རེས་གློག་མེའི་ར་བ་འདི་པ་ཤི་ཁ་ལུ་མ་གཏོགས་གཞན་མི་གཡུས་ཚན་ཚུ་ནང་ལུ་མེདཔ་ལས་ལོ་ཐོག་ཚུ་རི་དྭགས་སེམས་ཅན་ཚུ་གིས་གནོདཔ་བཀལ་དོ་ཡོདཔ་ཨིན་མས། དེ་གིས་སྦེ་རྒེད་འོག་གི་ཧོངས་ལས་ཏོག་ཏོ་ཁ་གཡུས་ཚན་གྱི་ས་ཆ་ཨེ་ཀར་60་དེ་ཅིག་ནང་གློག་མེའི་ར་བ་བསྒོར་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་དེ་བཟུམ་སྦེ་ར་དེ་གི་ལས་འགུལ་དེ་གི་ཞོར་ཁར་ར་ཏེ་ང་བཅས་ཀྱིས་ད་རུང་ཕར་ད་ལྟོ་སྤྱི་འོག་ཏོག་ཏོ་གོངམ་དང་འོགམ་འབདཝ་ད་ལུ་ཏོག་ཏོ་ཁ་ལུ་ཐོབ་སྟེ་ཡོད་ལགས། ད་དེ་ནང་ལུ་ང་བཅས་ལས་རིམ་ཅིག་ག་དེ་འབད་དོ་ཟེར་བ་ཅིན་ཏེ་དེ་ནང་ལུ་ལྕགས་ཐག་ཨིན་ལགས། ཏེ་ལྕགས་ཐག་འདི་ཀཝ་འདི་ལྕགས་ཨིན། དེ་འབདཝ་ད་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་སའི་གི་འོག་ལུ་ལྕགས་ཐག་གཉིས་དེ་ཅིག་སའི་གི་འོག་ལུ་བཏང་སྟེ་ཡོད་ལགས། ད་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཏེ་རི་ཕག་འདི་ཚུ་ང་བཅས་སྒུག་མི་ཐོབ་པས་ལགས། གནམ་མེད་ས་མེད་ཁོང་གིས་ས་བརྐོ་སྟེ་གི་སྦེ་འགྱོཝ་ད་ལུ་ཨ་ནི་འབད་ནི་མར་སའི་གི་འོག་ལུ་བཏང་དགོ་མི་གནད་དོན་འདི་ཨ་ནི་ལགས། ད་རུང་རྒཔོ་གིས་སླབ་མི་ནང་ད་རེས་ཀྱི་མོ་བཏབ་ལས་འགུལ་འདི་ལེགས་ཤོམ་སྦེ་འགྱོ་བ་ཅིན་རྒེད་འོག་དེ་ནང་གི་གཞན་མི་གཡུས་ཚན་ཚུ་ནང་ལུ་ཡང་གློག་མེ་གི་ར་བ་བསྒོར་ནི་ནང་ཧེང་སྐལ་ར་གཙོ་རིམ་བཟུང་ནི་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལ་མ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གནམ་གཤིས་སྙན་ཞུ་2023ཅན་མ་དང་འཁྲིལ་བ་ཅིན་ན་ཧིང་རྒྱལ་ཁབ་ནང་ལུ་ཆརཔ་ཧེ་མའི་ལོ་ཚུ་ནང་བཟུམ་སྦེ་མ་རྐྱབ་སྦེ་ཨིན་མས། ཏེ་དེ་ཡང་སྙན་ཞུ་དང་འཁྲིལ་བ་ཅིན་ན་ཧིང་ལོ་གཅིག་ནང་ལུ་སྤྱིར་བཏང་ཆརཔ་གི་ཚད་གཞི་དེ་མི་ལི་མི་ཊར་1800་དེ་ཅིག་རྐྱབ་ཡོདཔ་སྦེ་བཤད་ཅི། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཆརཔ་གི་སྙན་ཞུ་ཚུ་ཡང་རྒྱལ་ཁབ་ནང་འཁོད་ལུ་ཡོད་པའི་གནམ་གཤིས་རིག་པའི་ལྟེ་བ་21་ཡོད་མི་ཚུ་ནང་ལས་བསྡུ་ལེན་འབདཝ་ཨིན་མས། སྤྱི་ལོ་2022དང་ཕྱདཔ་ད་2023ལུ་རྒྱལ་ཁབ་ནང་ཆརཔ་མི་ལི་མི་ཊར་212་དེ་ཅིག་གིས་ཉུང་སུ་རྐྱབ་ཡོདཔ་ཨིན་མས། ཏེ་སྤྱི་ལོ་2022ལུ་ཆརཔ་ཀྱི་ཚད་གཞི་དེ་མི་ལི་མི་ཊར་2000ལྷགཔ་ཅིག་རྐྱབ་ཡོད་རུང་ན་ཧིང་ཆརཔ་ཀྱི་ཚད་གཞི་དེ་སྤྱིར་བཏང་གི་ཚད་གཞི་དང་ཕྱདཔ་ད་ཉུང་སུ་རྐྱབ་ནུག། ན་ཧིང་ཆརཔ་དེ་ཡང་གཞན་མི་དུས་ཚོད་ཚུ་དང་ཕྱདཔ་ད་བྱཱར་གྱི་ཆརཔ་དེ་མང་སུ་རྐྱབ་ཡོདཔ་ཨིནམ་ད་བྱཱར་གྱི་ཆརཔ་དེ་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཚོད་རྐྱབ་ཡོདཔ་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་ན་ཧིང་བྱཱར་ཆརཔ་རྐྱབ་མི་དེ་ཡང་སྤྱི་ལོ་1996ལས་2022ཚུན་སྤྱིར་བཏང་ཆརཔ་ཀྱི་ཚད་གཞི་ལས་ཉུང་སུ་རྐྱབ་ཡོདཔ་སྦེ་བཀོད་ནུག། ཏེ་ན་ཧིང་རྫོང་ཁག་ཚུ་གི་གྲས་ལས་མགར་ས་རྫོང་ཁག་ནང་ལོ་གཅིག་ནང་ཆརཔ་ཉིནམ་200དེ་ཅིག་རྐྱབ་ཡོདཔ་ཨིན་མས། ཨིན་རུང་ཆརཔ་ཀྱི་མང་ཉུང་གི་ཐད་ཁར་མཐོ་ཤོས་ར་ཕུན་ཚོགས་གླིང་ལུ་ཨིནམ་ད་དེ་ཡང་ལོ་གཅིག་གི་ཆརཔ་ཀྱི་ཚད་གཞི་དེ་མི་ལི་མི་ཊར་6500ལྷགཔ་ཅིག་རྐྱབ་མི་དེ་ཨིན་མས། དེ་བཟུམ་སྦེ་གསར་སྤང་རྫོང་ཁག་བསམ་གཏན་གླིང་དང་བསམ་རྩེ་བཀྲ་ཤིས་ཆོས་གླིང་ལུ་ཡང་ལོ་གཅིག་གི་ཆརཔ་ཀྱི་ཚད་གཞི་དེ་མི་ལི་མི་ཊར་5500ལྷགཔ་ཅིག་རྐྱབ་ནུག། ཏེ་རྒྱལ་ཁབ་ནང་ན་ཧིང་ཆརཔ་ཉུང་སུ་ཅིག་སྦེ་རྐྱབ་མི་དེ་གིས་ཝང་ཆུ་དང་སྤུ་ན་གཙང་ཆུ་དེ་ལས་ལྕམ་མཁར་ཆུ་དང་འཁོར་ལོ་ཆུ་དེ་བཟུམ་སྦེ་ཀུ་རི་ཆུ་དང་སྦྲང་མའི་ཆུ་གི་ཚད་གཞི་དེ་ཡང་མར་ཕབ་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཧེ་མའི་གཟའ་ཕུརཔ་གི་ཚེ་སྤུ་ན་ཁ་རྫོང་ཁག་ཁྲིམས་ཀྱི་འདུན་ས་གིས་སྤུ་ན་ཁ་སྒོ་མང་རྒེད་འོག་ལས་སྐྱེས་ལོ་53ལང་མི་ཕོ་སྐྱེས་ཅིག་གིས་སྐྱེས་ལོ་15འབད་མི་བུམོ་ཅིག་དབང་བཙོང་འདོད་སྤྱོད་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་9ལྷགཔ་ཅིག་བཀལ་ནུག། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་དེ་གི་བྱ་ངན་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ཉམས་རྒུད་བུམོ་དེ་གནམ་བྱཱར་སློབ་གྲྭ་ངལ་གསོ་གི་སྐབས་ལུ་དབང་བཙོང་འདོད་སྤྱོད་འབད་དེ་གཟུགས་མ་བདེཝ་བཟོ་ནུག་ཟེར་ཨིན་མས། ཨིན་རུང་ཕོ་སྐྱེས་དེ་གིས་ཉམས་རྒུད་དེ་དང་གཅིག་ཁར་འདོད་སྤྱོད་འབད་དེ་ཡོད་པའི་ཁ་བཟེད་དེ་ཡོད་རུང་ཨ་ལུའི་ཨ་པ་གི་ཐད་ཁར་ལུ་ཚན་རིག་གི་བརྟག་དཔྱད་འབད་དགོ་པའི་ཞུ་བ་ཕུལ་ནུག། ཏེ་ག་དེ་ཅིག་སྦེ་ཚན་རིག་གིས་བརྟག་དཔྱད་འབད་བའི་སྐབས་ཨ་པ་ཁོ་ཨིནམ་སྦེ་ཐོན་སོང་པ་ཅིན་ཉམས་རྒུད་བུམོ་ཅུང་དེ་གིས་ཉེས་ཅན་ཕོ་རྒས་དེ་དང་གཅིག་ཁར་ལུ་གཞི་རྩའི་གི་རྩོད་གཞི་སོ་སོ་སྦེ་ར་ཕྱེ་ཆོག་ནི་མས། དེ་དང་གཅིག་ཁར་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་དེ་ལུ་བསམ་པ་མ་རྫོགས་པ་ཅིན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཆོག་ནི་མས། དབང་འདུས་ཕོ་བྲང་གི་ཁྲིམས་སྲུང་འགག་པ་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ཨརཝ་རྐུ་བའི་གི་གནད་དོན་ནང་ལུ་དོགས་པ་ཡོད་མི་སྐྱེས་ལོ་25ལང་མི་ཕོ་རྒས་ཅིག་བཟུང་ནུག། ཏེ་དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་བ་འཇོ་ལུ་ཨརཝ་ཤོར་བའི་གི་སྙན་ཞུ་ཁག་བཞི་ལྷོད་མི་དང་འཁྲིལ་ཏེ་བཟུང་ཡོདཔ་ཨིན་མས། ཏེ་དོགས་པ་ཡོད་པའི་ཕོ་རྒས་དེ་ཡང་སྤྱི་ཟླ་འདི་གི་སྤྱི་ཚེས་13གྱི་ཚེ་CCTV པར་ཆས་དང་འཁྲིལ་ཏེ་བཟུང་ཡོདཔ་ད་ཕོ་རྒས་དེ་གིས་ཡང་ཨརཝ་རྐུ་ཡོདཔ་སྦེ་ཁ་བཟེད་ནུག། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་དང་འཁྲིལཝ་ད་ཕོ་རྒས་དེ་གིས་ཁྱིམ་གྱི་ལྡེ་མིག་བུ་ཚུ་རྐངམ་འཆག་ནི་གི་གདན་གྱི་འོག་ལུ་བཞག་མི་དང་གཞན་མི་ས་གོ་ནང་བཞག་མི་ཚུ་འཐུ་སྟེ་སྦེ་ཁྱིམ་ནང་འཛུལ་བའི་ཤུལ་ལུ་ཏི་རུ་འཚོལ་ཚུགསཔ་བཟུམ་ཅིག་འདུག་ཟེར་ཨིན་མས། ཨིན་རུང་ད་ལྟོ་གནད་དོན་དེ་གི་སྐོར་ལས་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཁ་ཙ་ཁ་ཉིནམ་ཅིག་ཁར་གཞལམ་སྒང་སློབ་གྲྭ་ཆུང་བའི་ནང་ལུ་དབང་པོ་སྐྱོན་ཅན་ཚུ་གིས་ཡང་ལག་ལེན་འཐབ་ཚུགས་པའི་གི་ཆབ་གསང་སྒོ་འབྱེད་འབད་ཡོད་མི་དེ་གིས་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ཆབ་གསང་གསརཔ་དེ་ནང་ལུ་དགོས་མཁོ་བའི་གི་མཐུན་རྐྱེན་ཚུ་བཙུགས་ཏེ་སྦེ་སྟབས་བདེ་ཏོག་ཏོ་སྦེ་ཡོདཔ་ཨིན་མས། ཆབ་གསང་གསརཔ་དེ་ནང་ལུ་ལགཔ་བཤལ་ས་དང་ལམ་འགྱོ་ས་དེ་ལས་སྒོ་ཚུ་ཡངས་ཁྲོལ་ཁྲོལ་སྦེ་ཡོདཔ་མ་ཚད་མཐིང་གཞི་ཚུ་ཡང་གད་བདར་མ་རྐྱབ་སྦེ་ཡོདཔ་ཨིན་མས། དེ་འབདཝ་ལས་ཆབ་གསང་དེ་ཚུ་དབང་པོ་སྐྱོན་ཅན་འབད་མི་སློབ་ཕྲུག་ཚུ་གིས་སྟབས་བདེ་ཏོག་ཏོ་སྦེ་ལག་ལེན་འཐབ་ཚུགསཔ་ཨིན་མས། ད་རུང་ཆབ་གསང་དེ་ནང་ལུ་སེན་སར་ཡོད་པའི་ལགཔ་འཁྱུ་ས་ཡོདཔ་ལས་དེ་གིས་གཟུགས་ཀྱི་ཡན་ལག་སྤར་མ་ཚུགས་མི་ཨ་ལུ་ཚུ་ལུ་ཡང་ཕན་ཐོགས་ནི་ཨིན་མས། ཧེ་མ་འབད་བ་ཅིན་ཨ་ལུ་ཚུ་སྤྱིར་བཏང་གི་ཆབ་གསང་ཚུ་ལག་ལེན་འཐབ་དགོཔ་ལས་ལཱ་ཁག་བཏང་སྡོད་ནུག། ཁེ་ཕན་འདི་གནམ་མེད་ས་མེད་ཏེ་འབྱུང་ཡི་ཟེར་ཞུ་ནི་ལགས། ཨ་ལུ་གཅིག་ལུ་འདི་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འབྱུང་ཡི་ཟེར་ཞུ་ནི། ད་ཨ་ལུ་གཅིག་འདི་ཏེ་ཚབས་ཆེན་སྦེ་ར་ད་ཨིང་སྐད་ནང་ལས་འབད་བ་ཅིན་སི་བི་ཡར་ཟེར་སླབ་མས། སི་བི་ཡར་གྱི་ཚབས་ཆེན་གྱི་ཏེ་དབྱེ་ཁག་ནང་ལུ་ཚུད་དེ་ཡོད་ལགས། གྷན་ཊ་རེ་རེ་གི་བར་ན་ལུ་ད་ཌའི་པར་འདི་ཚུ་སོར་དགོཔ་ཐོན། ད་འབདཝ་ད་ལུ་སོར་ནི་གི་དོན་ལས་ཁང་མིག་སོ་སོ་མི་ཧེ་མ་འབད་བ་ཅིན་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཧེ་མ་འབད་བ་ཅིན་ང་བཅས་སློབ་གྲྭ་གི་ཨ་ལུ་གི་དོན་ལས་ཨ་ལུ་དང་ཕམ་གྱི་དོན་ལས་ཏེ་ང་བཅས་མར་སོར་བའི་གི་ཁང་མིག་ཆུང་ཀུ་ཅིག་ཡོད་ལགས། ད་ཨ་ནི་འདི་ཏེ་ང་བཅས་ཀྱི་ཨ་ལུ་དང་ཕམ་ལུ་ཏེ་བྱིན་ལགས། ང་བཅས་ཀྱི་ཌའི་པར་འདི་ཚུ་སོར་ནི་གི་དོན་ལས་ལགས། ཅིག་ཨ་ལུ་འདི་ཚུ་ལ་ལུ་སྟབས་མ་བདེ་འོང་མས་པ། དེ་ལས་ལ་ལུ་ཨ་ལུ་ཆུང་ཀུ་ཡོདཔ་ཏེ་ཨ་ནི་འབདཝ་ད་ལུ་ཨ་ནི་བཟུམ་ཆབ་གསང་ཨ་ནི་འདི་པོཊ་མར་མེན་པར་ཨ་ནི་སི་ཊེན་ཌིང་ནང་འབད་འབདཝ་ད་ལུ་ཨ་ལུ་རྐངམ་ཡར་ན་མ་དགོ་པར་ལུ་ཨ་ལུ་ཆུང་ཀུ་འབད་བ་ཅིན་འདི་སི་ཊེ་བཱལ་མེདཔ་ད་ལུ་ཨ་ནི་བཟུམ་སྦེ་དེ་སྦེ་བཏངམ་ད་གནམ་མེད་ས་མེད་བདེ་ཏོག་ཏོ་འདུག། དེ་ལས་ཨ་ནི་ཆབ་གསང་གི་ཨ་ནཱ་ལུ་ཕེ་སི་ལི་ཊི་འདུག་པ་ལགས། ལགཔ་འཁྱུ་ནི་འདི་ཚུ་གི་ཨ་ནི་སོབ་འདི་ཚུ་ཨ་ནི་འདི་ཚུ་ཡོདཔ་ད་ལུ་ཨ་ལུ་འདི་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་ནི་འདི་གིས་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་མནོ། སེ་པ་རེཊ་སྦེ་ཧི་སང་སང་ཀི་ལིན་སེན་སར་འདི་ཚུ་ག་ར་འདུག་པ་ལགས། ཏེ་ཨ་ལུ་འདི་ཚུ་གི་གུ་རུབ་ནང་འབད་བ་ཅིན་འདི་རུ་ཨ་ཙི་སྟབས་མི་བདེ་བས་ལགས། ཨ་ལུ་ལུ་ཏེ་ང་ར་ཨ་ལུ་རྐྱངམ་ཅིག་ནང་ན་འབད་ཞིནམ་ལས་ཏེ་གནམ་མེད་ས་མེད་ཕན་ཐོགས་པས་ལགས། འདི་རུ་འདི་རྐྱངམ་ཅིག་ང་ར་གི་ཨ་ལུ་རྐྱངམ་ཅིག་མེན་པར་ཏེ་ཤུལ་ལས་ཏེ་མ་འོངས་པའི་ནང་ལུ་དོ་རུང་ཨ་ལུ་གཞན་མི་འདི་ཚུ་འོང་ནི་གི་ཅཱནསི་འདུག་ལགས། ཨ་ནི་འདི་ཚུ་འོངམ་ད་རུང་ཕན་ཐོགས་པས་ལགས་ག་ར་ལུ། གཞལམ་སྒང་སློབ་གྲྭ་ཆུང་བའི་ནང་ལུ་དམིགས་བསལ་ཤེས་ཡོན་འདི་སྤྱི་ལོ་2005ལས་འགོ་བཙུགས་ཡོདཔ་ད་ད་རེས་དབང་པོ་སྐྱོན་ཅན་འབད་མི་ཨ་ལུ་19ཡོདཔ་ཨིན་མས། ཏེ་སློབ་གྲྭ་འདི་ནང་ཆབ་གསང་གི་མཐུན་རྐྱེན་བཙུགས་མི་འདི་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་ཝཱཤ་གི་མཐུན་རྐྱེན་13རྒྱབ་སྐྱོར་འབད་མི་གི་གྲས་ལས་གཅིག་ཨིན་མས། For a child with a disability, coming to school reassured that his or her needs are taken care of is so དབང་པོ་སྐྱོན་ཅན་འབད་མི་ཨ་ལུ་ཅིག་སློབ་གྲྭ་ནང་འོངམ་ད་ལུ་ཁོང་གི་དགོས་མཁོ་ཚུ་ཡང་སྒྲུབ་དགོཔ་འདུག། ང་ར་ཡང་དབང་པོ་སྐྱོན་ཅན་འབད་མི་ཨ་ལུ་ཅིག་སྦེ་སྡོད་ཡོདཔ་ལས་དེ་བཟུམ་མའི་ཆབ་གསང་ཚུ་ག་དེ་ཅིག་ཁག་ཆེཝ་ཨིན་ན་ཧ་གོ། དམིགས་བསལ་ཆབ་གསང་གི་ལས་རིམ་འདི་རྒྱལ་ཡོངས་ཀྱི་གནས་ཚད་ཁར་འགྱོ་ཚུགས་པའི་རེ་བ་ཡོད། འབྲུག་ལུ་ཡོད་པའི་ཨ་ལུ་ཆ་མཉམ་ཚུ་ཆུ་དང་གཙང་སྦྲ་གི་མཐུན་རྐྱེན་ཚུ་ཡོདཔ་སྦེ་བཟོ་ནི་གི་ཁས་ལེན་འབད་གེ། དེ་ཡང་ཁོང་རའི་རང་དབང་ཨིན། Giving all children in Bhutan access to the water and hygiene and sanitation that is their right. མོ་གིས་སླབ་མི་ནང་རྒྱལ་ཁབ་ནང་འཁོད་ལུ་དམིགས་བསལ་གྱི་ཆབ་གསང་ཚུ་གིས་སློབ་གྲྭ་བརྒྱད་ནང་ལུ་དབང་པོ་སྐྱོན་ཅན་འབད་མི་ཨ་ལུ་300དེ་ཅིག་ལུ་ཕན་ཐོགས་དོ་ཟེར་ཨིན་མས། ད་རུང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་གིས་དགེ་འདུན་སློབ་གྲྭ་ཚུ་ནང་ཡང་དམིགས་བསལ་གྱི་ཆབ་གསང་ལྔ་རྐྱབ་ནི་ལུ་རྒྱབ་སྐྱོར་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2024ལོའི་ཕི་ཕ་སི་རིསི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་རྐང་རྩེད་སྡེ་ཚན་འདི་ཤྲི་ལང་ཀ་གི་རྐང་རྩེད་སྡེ་ཚན་ལས་གོལ་2དང་ཀླད་ཀོར་སྦེ་ཕམ་ཡོདཔ་ཨིན། ཏེ་དེ་ཡང་བར་མཚམས་མ་ལེན་པའི་གི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཅིག་ར་བཙུགས་མ་ཚུགས་པར་ཡོད་རུང་བར་མཚམས་ཀྱི་ཤུལ་ལས་དུས་ཡུན་སྐར་མ་10ནང་ལུ་ར་ཤྲི་ལང་ཀ་གི་སྡེ་ཚན་གྱིས་གོལ་གཉིས་བཙུགས་ཏེ་སྦེ་རྒྱལ་ཁ་ཐོབ་ནུག། ཏེ་འབྲུག་པའི་སྡེ་ཚན་གྱིས་ཤྲི་ལང་ཀ་གི་སྡེ་ཚན་དང་གཅིག་ཁར་ལུ་རྩེད་འགྲན་མཇུག་སྟེ་ར་སྤྱི་ལོ་2015ལུ་འཛམ་གླིང་རྒྱལ་རྟགས་ཀྱི་གནས་ཚད་ཁར་གོ་སྐབས་རྩེད་འགྲན་འདི་འབད་ཡོདཔ་ད་དེ་ཁར་འབྲུག་པའི་སྡེ་ཚན་གྱིས་རྩེད་འགྲན་ཁག་གཉིས་ཆ་ར་ནང་ལས་རྒྱལ་ཁ་ཐོབ་ནུག། ཏེ་དེ་དང་གཅིག་ཁར་གཟའ་སྤེནམ་གི་ཚེ་འབྲུག་པའི་སྡེ་ཚན་གྱིས་ཕི་ཕ་སི་རིསི་གི་རྐང་རྩེད་འགྲན་བསྡུར་ནང་ལུ་སེན་ཊྲལ་ཨེཕ་རི་ཀཱན་རི་པབ་ལིཀ་གི་སྡེ་ཚན་དང་གཅིག་ཁར་ལུ་དོ་འགྲན་འབདཝ་ད་གོལ་6དང་ཀླད་ཀོར་སྦེ་ཕམ་སོཔ་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་དུས་སྟོན་ནང་ལུ་གྲལ་བཞུགས་གནང་ཡི། གནམ་གཤིས་སྙན་ཞུ་2023ཅན་མ་དང་འཁྲིལཝ་ད་ལུ་ན་ཧིང་རྒྱལ་ཁབ་ནང་ལུ་ཆརཔ་ཧེ་མའི་ལོ་ཚུ་ནང་བཟུམ་སྦེ་མ་རྐྱབ་ཨིན་མས། སྤྱི་ལོ་2024ལོའི་ཕི་ཕ་སི་རིསི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཤྲི་ལང་ཀ་གི་སྡེ་ཚན་ལས་ཕམ་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2པའི་ཚེས་17གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསརཔ་བསྐོ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་བང་མཛོད་བཙུགས་ནི་སྨན་བཟོ་ནི་དང་བསྟེན་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཉི་མའི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་གི་ཚེས་18གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་ལས་འབད་བསྟུན་གྲོས་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་ཐོག་བཀབ་ནི་ཕུངམ་དུར་ཁྲོད་ཁར་བསྐྱལ་ནི་དང་དུར་ཁྲོད་གསརཔ་བཅག་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ལུ་དང་ཉི་མ་ཆུ་ཚོད་12དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་གི་དོན་ཚན་417དང་418དེ་ལས་419ནང་ལུ་བཀོད་དེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་འདི་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀོད་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་འདི་སྣུམ་འཁོར་འདི་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་འདི་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་འདི་གི་མཐོ་ཚད་ཚུ་སྣུམ་འཁོར་འདི་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་འདི་གི་ལྗིད་ཚད་འདི་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་སྡེ་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་བཞི་པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་སྦྱིན་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་སྒང་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712-337་373-434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་sonam.zangpo908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་བཞི་པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེག་སིང་གཱལ་ཀེ་བིན་ལུ་755,707་སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། ཁོང་གི་དོན་ལུ་17884057་དང་17980569་ཡང་ན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་ཁོངས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7ལས་ཕྱི་རུ་ཆུ་ཚོད་9ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་QR code scan འབད་ནི་དང་ཡང་ཅིན་17131300 གི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་པ་ལི་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་17659541དང་ཡང་ཅིན་77638388དེ་ལས་17422305གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་འཕྲལ་ཁམས་ཅིག་ཁ་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ལྷན་ཁག་གི་ཏེ་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ད་འདི་ནང་ལུ་གཙོ་བོ་ར་ཏེ་ད་རིས་ད་ལྷན་ཁག་གི་ཁ་ཐུག་ལས་ད་ནཱ་ལས་ཕར་ཏེ་ང་བཅས་ར་ད་སྲིད་བྱུས་དང་ལམ་ལུགས་དེ་ལས་ཏེ་ཁས་བླངས་གསལ་བསྒྲགས་འབད་ཡོད་མི་གུ་གཞི་བཞག་སྟེ་གིས་སྦེ་འདི་ནང་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་བྱོན་གནང་མི་འདི་ཏེ་ང་བཅས་ར་ནང་སྲིད་ལྷན་ཁག་ནང་ལས་ཏེ་མི་རྗེ་བློན་པོ་ཏེ་ཚེ་རིང་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་བཙག་འཐུ་ནང་ལུ་བཅའ་མར་གཏོགས། དེ་ལས་བཙག་འཐུ་འདི་གྲུབ་ཞིནམ་ལས་ཚུར་ཏེ་ད་རིས་འདི་ནང་དོན་ནི་ལས་ནཱ་ལྷན་ཁག་གི་གོ་གནས་ཅིག་བཞེས་འབདཝ་ད་ལུ་ཏེ་འདི་ནང་ལུ་ནཱ་གི་ཁ་ཐུག་ལས་ད་རིས་ཏེ་དེ་སྦེ་ཕྱག་ལཱ་འདི་ཚུ་མཛད་དེ་གིས་སྦེ་ད་རིས་བཙག་འཐུ་གྲུབ། དེ་ལས་ཨ་ནེམ་ཅིག་གི་ཏེ་གོ་གནས་ནང་ལུ་ལྷོད་དེ་གིས་སྦེ་འབདཝ་ད་ལུ་སྤྱིར་བཏང་ད་ནཱ་ལས་ཕར་བཀའ་དྲིན་དགའ་ཚོར་ག་ཅི་ར་བསམ་ནི་རུང་དང་པ་ར་ཨ་ནི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ལགས། ད་ད་རིས་ངོ་སྤྲོད་ཀྱི་ཏེ་ལས་རིམ་གཟིགས་ཏེ་སྦེ་ཏེ་བཞུགས་མི་ཏེ་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་དམིགས་བསལ་གྱི་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ད་ང་བཅས་ར་ལུ་དམིགས་བསལ་གྱི་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་ད་དང་པ་ད་ང་རའི་གི་ཁ་ཐུག་ལས་བཀའ་དྲིན་བསམ་དགོ་མི་འདི་ད་འབྲུག་མི་ཡོངས་ལུ་ཏེ་ང་བཅས་མི་སེར་དམངས་གཙོ་ཚོགས་པ་ལུ་འགོ་ཐོག་བཙག་འཐུ་དང་སྤྱིར་བཏང་བཙག་འཐུ་ནང་ལུ་ཏེ་རེ་བ་ལས་ལྷག་པའི་གི་ཏེ་ཚོགས་རྒྱན་གྱི་རྒྱབ་སྐྱོར་གནང་སྟེ་ཏེ་ད་རེས་གཞུང་སྐྱོང་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་གི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་ད་ང་རའི་གི་ཁ་ཐུག་ལས་དམིགས་བསལ་གྱི་བཀའ་དྲིན་བསམ་དགོ་མི་འདི་ཏེ་ད་ང་བཅས་ར་བྱང་ཐིམ་ཕུག་འདེམས་ཁོངས་ནང་གི་རྒེད་འོག་སུད་ནཱ་རོ་གླིང་བཞི་ཀ་ཝང་དང་བྱང་ཁྲོམ་གྱི་མི་སེར་ཆ་ཁྱབ་ལུ་ཏེ་ང་ར་ལུ་ཐུགས་ཧྲིལ་བུ་གཏད་དེ་སྦེ་ཏེ་ད་དམ་རྒྱབ་སྐྱོར་ལེགས་ཤོམ་སྦེ་གནང་། དེ་ལས་དེ་དང་བསྟུན་ཏེ་མི་གི་ཐུགས་སྨོན་འདི་ཚུ་ལེགས་ཤོམ་སྦེ་གནང་སྟེ་སྦེ་ཏེ་ད་རིས་ང་ར་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་གནང་མི་འདི་ལུ་ཏེ་ང་རའི་གི་ཚེ་གཅིག་ལུས་གཅིག་ལུ་ར་ཏེ་བཀའ་དྲིན་བསམ་སྟེ་སྦེ་ར་སྡོད་འོང་། ཧིང་དྭངས་མའི་གི་དཀྱིལ་ལས་ར་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་གི་ཁ་ཐུག་ལས་ར་འབད་དེ་འབད་རུང་དགའ་ཚོར་སེམས་ཁར་བཞག་དམ་ཚིག་དཔང་དུ་བཙུགས་ཏེ་སྦེ་ཏེ་ད་ང་ར་ལུས་ཀྱི་ལྕོགས་སེམས་ཀྱི་དྲན་པ་འདི་མ་ཉམས་ཚུན་ཚོད་ཀྱི་རིང་ལུ་ཏེ་ད་ཁས་བླངས་ཀྱི་ཁུར་ཆ་འབག་དམ་ཚིག་གི་ཁར་བཙུགས་ཏེ་སྦེ་མི་དབང་མངའ་བདག་རིན་པོ་ཆེ་རྒྱལ་ཁབ་དང་མི་སེར་ལུ་ཕྱག་ཞུ་ནི་གི་ཁས་བླངས་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་བློན་པོ་གི་ཁ་ཐུག་ལས་ཏེ་བཀའ་དྲིན་དགའ་ཚོར་འདི་ཏེ་མ་བཏུབ་བཏུབ་སྦེ་ཏེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་ཅིག་ཏེ་ནང་སྲིད་ལྷན་ཁག་ནང་ལུ་ཏེ་ནཱ་ཏེ་མི་རྗེ་བློན་པོ་གི་ཁ་ཐུག་ལས་ད་རིས་ཕྱག་ལཱ་རྩ་ཆེ་ཏོག་ཏོ་འདྲཝ་དེ་ལས་ད་རིས་ནངས་པ་ཏེ་དུས་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ར་ནང་སྲིད་ལྷན་ཁག་ནང་ལུ་ཏེ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་ལགས། ད་ང་བཅས་ལྷན་ཁག་ལས་ཁུངས་འབད་བ་ཅིན་ཏེ་ལས་ཁུངས་ལྔ། ད་དེ་གུ་ཏེ་ང་བཅས་ར་གི་ཆོས་སྡེ་ལྷན་ཚོགས་དང་ཏེ་མི་སྡེ་ལས་ཚོགས་བཀལ་ཏེ་སྦེ་འབདཝ་ད་ལུ་ཡོདཔ་ཅིག་ལས་ཁུངས་དྲུག་དེ་ཅིག་བདུན་དེ་ཅིག་གི་རྩིས་ཨིན་ཟེར་ཞུ་ནི་ལགས། ད་ཨ་ནཱ་ལུ་ཏེ་འགན་ཁུར་ག་ར་རྩ་ཆེ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་རྩ་ཆེ་བའི་གི་ནང་ལས་ཏེ་ད་ང་བཅས་ར་གི་རྩ་ཆེ་ཤོས་དེ་ར་ཏེ་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་རེས་འགན་ཁུར་རྩ་ཆེ་ཏོག་ཏོ་དེ་ར་ཏེ་ང་བཅས་ར་གི་མི་དབང་མངའ་བདག་རིམ་བྱོན་ཚུ་གིས་ཏེ་ད་ང་བཅས་ཀྱི་རྒྱལ་ཁབ་འདི་ཏེ་རྒྱལ་ཁབ་འདི་དེ་ལེགས་ཤོམ་སྦེ་བདག་འཛིན་འབད་དེ་ད་ཕྱི་གི་དགྲ་ཚུ་ཐབས་ཀྱིས་སྦེ་བཏུལ། ནང་གི་མི་སེར་བྱམས་ཀྱིས་སྐྱོང་སྟེ་སྦེ་ང་བཅས་ཀྱི་རྒྱལ་ཁབ་འདི་ག་གི་འོག་ལུ་མ་ཚུད་པར་རང་དབང་དང་རང་བཙན་སྦེ་ཏེ་དགའ་བའི་གི་ཉིམ་ཤར་སྐྱིད་པའི་གི་བྲོ་འཁྲབ་སྟེ་ཏེ་དགའ་ཏོག་ཏོ་སྦེ་བཞག་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ད་འགན་ཁུར་རྩ་ཆེ་ཏོག་ཏོ་ལེ་ཤ་ཡོད་པའི་གི་ནང་ལས་ད་ཨ་ནི་ང་བཅས་ར་མི་དབང་མངའ་བདག་རིམ་བྱོན་ཚུ་གིས་རྒྱལ་ཁབ་འདི་རྩ་བརྟན་དང་ཏེ་དགའ་སྐྱིད་ཀྱི་ངང་ལུ་བཞག་མི་འདི་ནཱ་ལས་ཕར་ལུ་ང་བཅས་ཀྱི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ང་བཅས་ཀྱིས་གཅིག་འདི་བདག་འཛིན་འབད་ནི་ཨིན་ཟེར་ཞུ་ནི་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ན་ལུ་ཡོད་མི་གི་མི་འདི་ཚུ་ཏེ་ཉེན་སྲུང་དང་ལྡནམ་སྦེ་བཞག་ཚུགསཔ་སྦེ་འབད་ནི་འདི་ཨིན་ཟེར་ཞུ་ནི་ལགས། གཅིག་འདི་ང་བཅས་ར་ད་གཅིག་སྒྲིལ་དང་ཏེ་གཅིག་མཐུན་གྱི་ཐོག་ལུ་ཏེ་རྒྱལ་ཁབ་ནང་ལུ་ཡོད་མི་གི་མི་འདི་ཚུ་དགའ་སྐྱིད་དང་ཞི་བདེ་གི་ངང་ལུ་བཞག་ནི་འདི་ཏེ་ང་བཅས་ཀྱི་རྩ་ཆེན་ཁག་ཆེ་ཏོག་ཏོ་འདི་ང་བཅས་ཀྱིས་འདི་བཞག་སྟེ་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལམ་སེལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ང་བཅས་ར་རྩ་ཁྲིམས་ཆེན་མོ་ད་འབྲུག་གི་རྩ་ཁྲིམས་ཆེན་མོ་གི་ནང་ལུ་འབད་དེ་འབད་ཟེར་རུང་རྩ་ཚན་བཞི་པ་ནང་ལུ་ཏེ་དེ་ནང་ལུ་མ་བཏུབ་བཏུབ་སྦེ་ར་བཀོད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ལམ་སེལ་འདི་ཉམས་སྲུང་འབད་ནི་དང་དེ་ལས་ཏེ་ང་བཅས་ར་གི་སྐད་ཡིག་འདི་གོང་འཕེལ་བཏང་ནི་གི་དོན་ལས་ཏེ་ང་བཅས་ར་ད་རིས་ནང་སྲིད་ལྷན་ཁག་གི་ཁ་ཐུག་ལས་ཏེ་འགན་ཁུར་རྩ་ཆེ་ཏོག་ཏོ་ཅིག་དེ་ཡང་མཐོང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་དེ་གུ་ཏེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་ཏེ་ད་སྲོལ་འཛིན་དང་ཏེ་རྫོང་ཁག་གོང་འཕེལ་ལས་ཁུངས་ཀྱི་ཏེ་འོག་ལུ་ཏེ་ཚུདཔ་ཨིན་མས་ཟེར་ཞུ་ནི། ལགས། ཏེ་ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ ང་བཅས་ར་གི་ལམ་ལུགས་སྲོལ་སྟངས་འཛིན་འབད་ནི་འདི་གནམ་མེད་ས་མེད་ཀྱི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ང་བཅས་ར་རྒྱལ་ཁབ་འདི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར་ཞུ་ནི་ལགས། སྤྱི་དང་མ་འདྲ་བའི་གི་རྒྱལ་ཁབ་ཅིག་ཨིན་ཟེར། ད་ཨ་ནི་འདི་ང་བཅས་ཀྱི་ལམ་ལུགས་སྲོལ་འདི་ཏེ་ད་ང་བཅས་ཀྱིས་ལེགས་ཤོམ་སྦེ་སྟངས་འཛིན་འབད་དགོ་ཟེར། ད་ཨ་ནི་སྟངས་འཛིན་འབད་ནི་གི་འགན་ཁུར་འདི་ག་ལུ་ཕོགཔ་སྨོ་ཟེར་བ་ཅིན་ང་བཅས་ར་མི་འབྲུག་མི་རེ་རེ་བཞིན་དུ་ལུ་འགན་ཁུར་ཕོགཔ་ཟེར་ཞུ་ནི་ལགས། ཨ་ནི་ང་བཅས་ར་གི་ལམ་ལུགས་སྲོལ་ཕྱུག་པའི་གི་རྒྱལ་ཁབ་འདི་ང་བཅས་ཀྱིས་ད་ལམ་ལུགས་སྲོལ་བཟང་པོ་འདི་ཚུ་ང་བཅས་ཀྱིས་མི་ཉམས་མི་འདི་གོང་འཕེལ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འབད་དགོ་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱིས་འགན་ཁུར་འགན་འཁྲི་འབག་སྟེ་སྦེ་ཏེ་ད་དེ་སྦེ་མ་འབདཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྱད་ཆོས་བཟང་པོའི་གི་ལམ་ལུགས་སྲོལ་སྤྱི་དང་མ་འདྲཝ་སྦེ་ཡོད་མི་འདི་ང་བཅས་ར་གི་མིག་གི་གདོང་ཁར་ར་ད་ལྟོ་ར་ཕངས་སི་སི་སྦེ་ཡལ་ཏེ་སྦེ་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་ལགས། ད་དེ་སྦེ་ཡལ་ཏེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ར་ཅིག་གིས་སླབ་ཨིན་ལགས། ད་ང་བཅས་ཀྱི་རོགས་ཁ་འདི་མ་ཤི་རང་ཁ་འདི་འཇང་ཟེར། དེ་ལས་ད་མ་ང་བཅས་ར་གི་གདོང་ཁར་ཏེ་རོགས་ཀྱི་ལམ་ལུགས་སྲོལ་འདི་ད་རང་གི་ལམ་ལུགས་སྲོལ་ཁྱད་ཆོས་བཟང་པོ་འདི་ཚུ་ལུ་ང་བཅས་ཀྱིས་བརྩི་མཐོང་མ་བསྐྱེད་པར་དེ་སྦེ་སྡོད་དཔ་འདྲཝ་ཅིག་འབད་བ་ཅིན་ཏེ་ཕངས་སི་སི་སྦེ་ར་ཏེ་ང་བཅས་ར་གི་གདོང་ཁ་ལུ་ཏེ་ད་ང་བཅས་ར་གི་ལམ་ལུགས་སྲོལ་འདི་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ད་ལམ་ལུགས་སྲོལ་དང་སྐད་ཡིག་གོང་འཕེལ་གྱི་དོན་ལུ་ཏེ་ང་བཅས་ར་གི་ལྷན་ཁག་བཟུམ་ཅིག་ནང་ལུ་འབད་བ་ཅིན་ཏེ་ད་ལྟོ་ག་ཅི་འབད་བའི་བསྒང་ཡོད་ཟེར་བ་ཅིན་དམིགས་བསལ་གྱི་ཏེ་ད་ང་བཅས་ར་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་ད་ང་བཅས་ཀྱི་ལམ་ལུགས་སྲོལ་དེ་ལས་ཅིག་འདི་ང་བཅས་ཀྱི་ཁ་སྐད་རྫོང་ཁ་འདི་ཁག་ཆེ་ཟེར། ཨ་ནི་སླབ་ནི་དང་འབྲི་ནི་འདི་ང་བཅས་ཡོངས་འབྲེལ་གྱི་ཐོག་ལས་སྦེ་ད་དེ་འཕྲོ་ལས་ཐོབ་ཚུགསཔ་སྦེ་ཏེ་ང་བཅས་ར་གི་རྒྱལ་ཁབ་ཕྱི་ནང་མེད་པའི་གི་མི་འདི་ཚུ་གིས་ཏེ་གོ་སྐབས་འདི་ནང་ལས་ལེན་ཏེ་སྦེ་འབད་ཚུགས་པའི་གི་དེམ་ཅིག་བཟོ་དགོ་པས་ཟེར་དེ་སྦེ་བཀའ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ད་ལྟོ་ནང་སྲིད་ལྷན་ཁག་གི་ཁ་ཐུག་ལས་ད་འདི་ཚུ་གི་ཞིབ་འཚོལ་འདི་ཚུ་སྦེ་ཏེ་ལཱ་འདི་འགོ་བཙུགས་ཏེ་སྦེ་ད་ཡོདཔ་ཅིག་ཏེ་ད་དེ་ནང་ལུ་ང་བཅས་ཀྱིས་ལཱ་གི་འགོ་འདྲེན་འདི་ཚུ་འབད་དེ་སྦེ་ལཱ་འབད་ནི་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་མ་པ་བློན་པོ་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་དེ་ནང་ལུ་ཏེ་ང་བཅས་ར་ལམ་སྲོལ་དང་ཏེ་སྐད་ཡིག་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ཅི་ད་རིས་ཨ་ནི་ཞུ་དགོ་པས་ལགས། ད་སྔོན་མ་འབད་བ་ཅིན་ང་བཅས་ར་རྫོང་ཁག་གོང་འཕེལ་ལྷན་ཚོགས་ཟེར་ཨིན་ལགས། ཏེ་ད་རིས་འབད་བའི་སྒང་ལས་རྫོང་ཁག་གོང་འཕེལ་ལྷན་ཚོགས་འདི་ད་འདི་ང་བཅས་ར་ལས་ཁུངས་གཅིག་གི་འོག་ལུ་བསྡུ་སྦེ་འབདཝ་ད་ལུ་འདི་གིས་ང་བཅས་ར་སྐད་ཡིག་གོང་འཕེལ་བཏང་ནི་དང་རྫོང་ཁག་གོང་འཕེལ་བཏང་ནི་འདི་ལུ་ཐོ་ཅིག་མི་ཕོག་ག་ཟེར། འདི་གིས་བར་ཆད་ཅིག་མི་རྐྱབ་ག་ཟེར། འདི་གིས་ད་རིས་ཕྱག་ལཱ་ཅིག་ག་དེ་སྦེ་མཛད་ཚུགས་ག་ཟེར་མི་ཅིག་ཏེ་དོགས་པ་ཅིག་ཆགས་འོང་མས་ལགས། ད་ཨ་ནི་འབདཝ་ད་ལུ་འདི་གི་སྐོར་ལས་ག་ཅི་གསུང་ནི་ཡོད། ལགས་སོ་ལགས། ཨ་ནི་ད་ད་ཅི་ང་གིས་དོན་ཚན་ཁག་ཆེ་ཏོག་ཏོ་ཨ་ནི་ཅིག་ཞུ་མ་ཚུགས་ཡོད་པས། ད་ཨ་ནི་ཐེངས་མ་ཨ་ནི་མ་ཞུ་བའི་གི་ཧེ་མ་ལུ་ཨ་ནི་ཅིག་ཞུ་གེ་ལགས། ཏེ་ད་ཅི་ང་བཅས་ར་མི་རྗེ་བློན་ཆེན་གྱི་ཨ་ནི་ཅིག་ཨིན། ད་ཅི་འདི་ད་ང་བཅས་ར་ད་ལྟོ་ད་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཚན་རིག་དང་འཕྲུལ་རིག་སྤེལ་ཁང་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཏེ་ང་བཅས་ར་གི་རྒྱལ་ཁབ་ཀྱི་ཏེ་བཟོ་བཀོད་རིག་པ་དང་ཆོས་ཚན་ཚུ་ཁོང་གི་རྩ་གཞུང་གི་གྲངས་སུ་ལུ་བཙུགས་ཏེ་སྦེ་ཏེ་ད་ལྟོ་ཅིག་འདི་ལཱ་འབད་དེ་སྦེ་ཡོད་ཟེར་ཞུ་ནི་ལགས། ད་ལྟོ་ད་ཨ་ནི་ཚུ་གི་དོན་ལུ་བརྗོད་དོན་དེ་ལས་ཏེ་ང་བཅས་ར་གི་མ་གི་ཚན་རིག་དང་མཐོ་རིག་སྤེལ་ཁང་གི་ཏེ་སློབ་གྲྭ་ནང་ལུ་ཡོད་མི་གི་སློབ་དཔོན་འདི་ཚུ་ལས་ཏེ་ང་བཅས་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཁོང་ལུ་སློབ་སྦྱོང་འདི་ཚུ་འབད་དེ་སྦེ་བྱིན་ཏེ་སྦེ་ཡོད་ཟེར་ཞུ་ནི་ལགས། ད་ནཱ་ལུ་གི་ནི་བརྗོད་དོན་འདི་ཚུ་སློབ་སྦྱོང་འབད་ནི་འདི་ཚུ་ག་ར་ང་བཅས་ཀྱི་ཁ་ཐུག་ལས་སྦེ་ཏེ་ད་མ་ང་བཅས་སི་ཨེསི་ཊི་གི་ཁ་ཐུག་ལུ་དེ་སྦེ་བཙུགས་འབདཝ་ད་དེ་ལས་ཕན་སྦོམ་སྦེ་ཐོབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ར་ཏེ་དེ་ལས་ང་བཅས་ཀྱིས་ཅིག་ད་ཨིང་སྐད་ནང་ལས་ང་བཅས་ཀྱི་རྫོང་ཁ་ནང་ལུ་བཀོད་སྒྱུར་འབད་ནི་འདི་ད་ཧེ་མ་འབད་བ་ཅིན་ཚིག་འབྲུ་30000་ཨིན་པས་ལགས། ཏེ་ད་ང་བཅས་ཀྱི་30000་གི་འདི་ད་དེ་གིས་ལང་མི་ཚུགས་པས་ཟེར་འབད་ཞིནམ་ལས་ད་དེ་ལས་ཡར་སེང་སྟེ་སྦེ་ང་བཅས་ཀྱིས་ད་ཚིག་འབྲུ་100000་གུ་ཏེ་དེ་སྦེ་བཟོ་ནི་གི་ད་ལཱ་འདི་ཚུ་ང་བཅས་ཀྱིས་འགོ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ཅི་ད་ལྟོ་ནཱ་གི་ད་དྲི་བ་འདི་ཏེ་ད་ཧེ་མ་འབད་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་ཟེར་ཏེ་དེ་སོ་སོ་ཅིག་སྦེ་ར་དེ་ནང་ལུ་དྲུང་ཆེན་ཅིག་བཙུགས་སྦེ་དེ་སྦེ་ད་ཡོད་པས། དེ་སྦེ་ནཱ་གིས་གསུངས་ད་དེ་ཐུགས་བདེན་ཟེར་ཞུ་ནི་ལགས། ཏེ་ད་ད་ལྟོ་ནཱ་གིས་དྲི་བ་ཨ་ནི་བཟུམ་ཅིག་གསུངས་སྦེ་འབདཝ་ད་ལུ་ཏེ་ད་ལྟོ་ཏེ་ད་ང་བཅས་ར་མི་གི་ལ་ལུ་ཅིག་གིས་དོགས་པ་བཞེས་ཏེ་སྦེ་སྡོད་ནུག་ལགས། ཝའི་ད་རྫོང་ཁ་གོང་འཕེལ་ལྷན་ཚོགས་འདི་མེདཔ་ཨིན་ན་ཟེར། ད་ག་ཏེ་ཡར་སོཔ་སྨོ་ཟེར། ད་ང་བཅས་ཀྱི་རྫོང་ཁ་འདི་ཏེ་ཡར་སེང་ནི་མེན་མས་པས། ད་རྫོང་ཁ་གོང་འཕེལ་ལྷན་ཚོགས་འདི་མེད་པས། ད་ག་ཡར་སོཔ་ཨིན་ན་ཟེར་ཏེ་ཐུགས་ཀྱི་དོགས་པ་དེ་སྦེ་བཞེས་ཏེ་སྦེ་བཞུགས་མི་འདུག་ཟེར་ཞུ་ནི་ལགས། ད་ནཱ་གིས་ད་ལྟོ་དྲི་བ་གསུངས་སྦེ་འབདཝ་ད་ལུ་དེ་གིས་གནམ་མེད་ས་མེད་ཀྱི་ཕན་ཐོགས་ནི་མས་ཟེར་ཞུ་ནི། ད་ང་བཅས་རྫོང་ཁ་གོང་འཕེལ་ཨ་ནི་ལྷན་ཚོགས་འདི་ཏེ་ཡལ་ཏེ་མ་འགྱོ་ཟེར་ཞུ་ནི་ལགས། ད་ཡལ་ཏེ་འགྱོ་ནི་མེན་མས། ད་རུང་ང་བཅས་ཀྱིས་དེ་ཁ་ཡལ་ཏེ་སྦེ་ཏེ་ད་ང་བཅས་ཀྱིས་ད་དཔེ་འབད་བ་ཅིན་ཏེ་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་སྡེ་ཚན་གཉིས་སྦེ་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་སྡེ་ཚན་གཅིག་འབད་བ་ཅིན་རྫོང་ཁ་གོང་འཕེལ་སྡེ་ཚན་ཟེར། ཏེ་གཅིག་འདི་ཏེ་ད་ང་བཅས་ཀྱིས་ད་ཁ་སྐད་ཞིབ་འཚོལ་དང་ཁྱབ་སྤེལ་སྡེ་ཚན་ཟེར་ད་ཨ་ནི་སྡེ་ཚན་གཉིས་བཟོ་སྟེ་སྦེ་ཡོད་ཟེར་ཞུ་ནི་ལགས། ད་རྫོང་ཁ་གོང་འཕེལ་སྡེ་ཚན་གྱི་འོག་ལུ་འབད་བ་ཅིན་ད་ག་ཅི་ར་ཚུད་དེ་ཡོད་ག་ཟེར་བ་ཅིན་ད་དེ་ནང་ལས་ང་བཅས་ཀྱི་བརྡ་གཞུང་འདི་ཚུ་ཚིག་མཛོད་འདི་ཚུ་ཏང་ཡིག་འབྲི་ཐངས་འདི་ཚུ་དེ་ལས་མིང་ཚིག་འདི་ཚུ་དེ་ལས་ཨིང་སྐད་ནང་ལུ་རྫོང་ཁ་ནང་ལུ་ང་བཅས་ཀྱིས་བཀོད་སྦྱོར་འབད་ནི་སྦེ། དེ་ལས་ད་ང་བཅས་ར་ད་རེས་ཨང་ནི་ཅན་གྱི་རྒྱལ་ཁབ་ཀྱི་དུས་ཚོད་ནང་ལུ་འབད་འབདཝ་ད་ལུ་ད་ང་བཅས་ར་གི་ ན་གཞོན་འདི་ཚུ་རྫོང་ཁ་ལྷབ་ནི་ནང་ལུ་གནམ་མེད་ས་མེད་སྤྲོ་བ་སྐྱེ་ཚུགསཔ་སྦེ་སྐྱེ་མི་ཅིག་སྦེ་བཟོ་དགོ་པས་ཟེར་ཞུ་ནི། ད་ཨ་ནི་གི་དོན་ལུ་ང་བཅས་ད་ད་ལྟོ་རྫོང་ཁ་གོང་འཕེལ་སྡེ་ཚན་གྱི་ཁ་ཐུག་ལས་སྦེ་ཏེ་ད་ཨ་ནི་ང་བཅས་ཀྱི་བསམ་འཕེལ་ཟེར་ད་ཨ་ནི་ང་བཅས་ར་ཨིང་སྐད་ནང་འབད་བ་ཅིན་ཀར་ཊུན་ཟེར་ཞུ་འོང་པ་ལགས། ད་ཨ་ནི་གི་འདི་ང་བཅས་ཀྱིས་ཧེ་མ་ཏེ་ད་བམ་ཚན་བཞི་བཟོ་སྟེ་སྦེ་ཡོད་ལགས། ཏེ་ད་ཨ་ནི་ད་ད་རེས་ད་ང་བཅས་ཀྱིས་ལྔ་པ་འདི་གུ་སྦེ་དེ་སྦེ་བཟོ་བའི་བསྒང་སྦེ་ཡོད་ཟེར་ཞུ་ནི་ལགས། དེ་ལས་ད་སྡེ་ཚན་གཅིག་འདི་ཁ་སྐད་དང་ཞིབ་འཚོལ་ཁྱབ་སྤེལ་སྡེ་ཚན་ཟེར་མི་གི་ནང་ལུ་འབད་བ་ཅིན་འདི་ནང་ལུ་ད་རྫོང་ཁ་ནང་ལས་ཨིང་ལིཤ་ནང་ལུ་ཊཱནསི་ལེ་ཤཱན་འབད་ནི། དེ་ལས་རྫོང་ཁ་གི་ཡི་གུ་འདི་ཚུ་ལགས་ད་ང་བཅས་ར་ཀམ་པིའུ་ཊར་ནང་འབད་བ་ཅིན་ཊའིཔ་རྐྱབ་མས་པ་ལགས། ཨ་ནི་ཡི་གུ་འདི་ཚུ་ཡང་ཏེ་ད་ཨ་ནཱ་ལུ་བཙུགས་ནི་གི་དེམ་འབད་དོ་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་རྫོང་ཁ་ད་རྫོང་ཁ་འདི་ཚུ་ཁྱབ་སྤེལ་བཏང་ནི་གི་ཏེ་རང་ལུགས་ཀྱི་ཏེ་ཨ་ནི་ཞིབ་འཚོལ་འདི་ཚུ་འབད་ནི་འདི་ཚུ་ག་ར་ང་བཅས་ཨ་ནི་ད་རྫོང་ཁ་ཁ་སྐད་ཞིབ་འཚོལ་དང་ཏེ་ཁྱབ་སྤེལ་སྡེ་ཚན་གྱི་ད་ཨ་ནི་གཉིས་ཀྱི་འོག་ལུ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་ད་ང་བཅས་ཀྱིས་ཨ་ནི་སྡེ་ཚན་གཉིས་ཀྱི་འོག་ལུ་བཟོ་ཞིནམ་ལས་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་བཟོ་ཞིནམ་ལས་ལཱ་འདི་ཚུ་མ་བཏུབ་བཏུབ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ས་གནས་གཞུང་གི་སྐོར་ལས་ཅིག་ཏེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ས་གནས་གཞུང་གི་ནང་ལུ་ཡང་ཏེ་དེ་ནང་ལུ་སྟབས་བདེཝ་མ་བདེཝ་ཅིག་ད་ལེ་ཤ་ར་ཐོནམ་ཨིན་མས་ཟེར་ཞུ་ནི་ལགས། ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་བདག་སྐྱོང་དང་འབྲེལ་བའི་གི་ནོར་ཤུགས་འབད་རུང་མཐོ་ཤོས་ཅིག་ད་རིས་ས་གནས་གཞུང་ནང་ལས་ཏེ་ང་བཅས་ར་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལས་ཡང་ཏེ་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། དེ་ལས་ཅིག་ད་ང་བཅས་ར་འཆར་དངུལ་འདི་ཚུ་ཡང་ཏེ་དུས་ཚོད་ཁར་ལུ་དེ་ནང་ལུ་སྤྱོད་མ་ཚུགས་པས། ཏེ་ང་བཅས་ར་ལོ་ལྟར་རྩིས་ཞིབ་སྙན་ཞུ་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ཡང་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ས་གནས་གཞུང་གི་ནང་ལུ་ད་དེ་ནང་ལུ་ཐབས་ལམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ད་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་ཏེ་གིས་སྦེ་ཕྱག་ལཱ་མཛད་ནི་ཨིན་ན། ད་རིས་འགན་ཁུར་འདི་ཏེ་ང་བཅས་ར་ནཱ་ནང་སྲིད་ལྷན་ཁག་ལུ་ཏེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐོར་ལས་ཅིག་ལགས། ལགས་ལགས། ད་ས་གནས་གཞུང་ཟེར་ཁ་སླབ་ད་ལུ་ང་བཅས་ས་གནས་གཞུང་འདི་གནམ་མེད་ས་མེད་ཀྱི་ཁག་ཆེ་ཟེར་ཞུ་ནི་ལགས། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་གསུང་བཤད་ནང་ལུ་དེ་སྦེ་གསུངས་ཏེ་ཡོད་པས་ལགས། ས་གནས་གཞུང་འདི་གཞུང་དམའ་ཤོས་ཀྱི་གཞུང་ཅིག་མེན་ཟེར། མི་སེར་གྱི་དོན་ལུ་ཐད་ཀར་དུ་ཏེ་ཕན་ཐོགས་པའི་གི་གཞུང་ཐག་ཉེ་ཤོས་ཀྱི་གཞུང་ཅིག་ཨིན་ཟེར། ད་གནམ་མེད་ས་མེད་ཀྱི་ཁག་ཆེ་ཟེར་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་ཏེ་ཧེ་མ་ང་བཅས་ར་གཞུང་གཉིས་པའི་གི་སྐབས་ལུ་དེ་ལས་ད་ང་བཅས་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་ཏེ་ད་ང་བཅས་ཀྱི་ས་གནས་གཞུང་ལུ་བཟུམ་ཅིག་འབད་བ་ཅིན་ད་རྒེད་འོག་ནང་འཇུག་མ་དངུལ་ཟེར་འབུམ་ཁལ་རེ། དེ་ལས་དེ་བཟུམ་སྦེ་ར་ཏེ་ད་ང་བཅས་ར་གི་ས་གནས་གཞུང་ནང་ལུ་ཕྱག་ལཱ་གནང་མི་གི་ཁོང་ར་གི་ཏེ་ད་དངུལ་ཕོགས་འདི་ཚུ་ཡང་ད་གཞུང་འདི་སྒྲིང་སྒྲིང་དགོཔ་འདྲཝ་ཅིག་འབད་བ་ཅིན་ཁོང་ལུ་ཐོབ་ཐང་ཅིག་དགོ་པས་ཟེར། ལགས། ད་ཨ་ནི་གིས་འབད་ནི་ཁོང་གི་དངུལ་ཕོགས་འདི་ང་བཅས་ཀྱིས་ཏེ་ཡར་སེང་སྟེ་སྦེ་དེ་སྦེ་ཕུལ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཁོང་ར་གིས་ཕྱག་ལཱ་གནངམ་ད་ལུ་ཏེ་ཡར་དང་མར་འགྱོཝ་ད་ལུ་གི་སྣུམ་འཁོར་འདི་ཚུ་ཡང་སྟབས་བདེ་ཏོག་ཏོ་སྦེ་དགོ་པས། ཏེ་དེ་གི་དོན་ལུ་ང་བཅས་ཀྱིས་ཏེ་ད་སྣུམ་འཁོར་བོ་ལེ་རོ་འདི་ཚུ་ཡང་ཕུལ། ད་ཨ་ནི་སྦེ་ང་བཅས་ཀྱིས་ཕུལ་འབདཝ་ད་ལུ་ས་གནས་གཞུང་ལུ་ཧེ་མ་གཞུང་གཉིས་པའི་གི་སྐབས་ལུ་ཏེ་དབང་ཚད་ཕྱིར་སྤེལ་གྱི་ལྟ་བ་ལུ་གཞི་བཞག་སྟེ་སྦེ་འབདཝ་ད་ལུ་ཏེ་ཕན་སྦོམ་སྦེ་ཐོབ་ཡོད་པའི་གི་ལོ་རྒྱུས་དེ་སྦེ་སླབ་ཨིན་པས་ཟེར་ཞུ་ནི་ལགས། ལགས། ཏེ་ད་ས་གནས་གཞུང་ནང་ལུ་ཏེ་ནཱ་གིས་གསུང་དོ་བཟུམ་སྦེ་སྟབས་བདེཝ་མ་བདེཝ་ཚུ་སེལ་ནི་གི་དོན་ལུ་ཏེ་ཐབས་ལམ་ཅིག་ག་ཅི་ཡོད་ག་ཟེར་ད་ཨ་ནི་ཅིག་གསུང་གནང་སྟེ་ཏེ་ད་ས་གནས་གཞུང་ནང་ལུ་ཏེ་ད་ང་བཅས་ཀྱིས་ད་ལྟོ་ཁག་ཆེ་ཏོག་ཏོ་འདི་ར་ཏེ་ད་ད་ལྟོ་དུས་འཕྲལ་ལས་འབད་དགོ་མི་འདི་ཏེ་ང་བཅས་ཀྱི་ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་པའི་གི་དུས་ཚོད་གུ་ལྷོད་དེ་སྦེ་འདུག་ཟེར་ཞུ་ནི། ད་ད་རིས་ནཱ་ཏེ་འདི་ནང་ལུ་སྟབས་བདེཝ་མ་བདེཝ་འདི་ཚུ་ས་གནས་གཞུང་ནང་ལུ་འདི་ཚུ་སེལ་ནི་གི་སྐོར་ལས་མ་བཏུབ་བཏུབ་སྦེ་གསུངས་ནི། འདི་དང་གཅིག་ཁར་ལུ་ད་རིས་ཏེ་ནཱ་བློན་པོ་གི་ཁ་ཐུག་ལས་ཏེ་གནས་ཚད་དང་འདྲཝ་ཅིག་སྦེ་ཏེ་ག་ཅི་གསུངམ་སྨོ་ཟེར་བ་ཅིན་ད་འདི་ང་བཅས་ར་ས་གནས་གཞུང་གི་བཅའ་ཁྲིམས་འདི་ད་འཕྲི་སྣོན་མཛད་ནི་གི་སྐོར་ལས་ལོ་རྒྱུས་ཅིག་གསུངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཅིག་ཨ་ནི་ཞུ་དགོ་པས་ལགས། སྤྱི་ལོ་2009གི་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་འདི་ཏེ་སྤྱི་ལོ་2014ལུ་ཡང་ཏེ་ང་བཅས་ར་གིས་ཏེ་འཕྲི་སྣོན་ཅིག་མཛད་ཡི་ཟེར་ཞུ་ནི་ལགས། ད་ཏེ་འདི་ནང་ལུ་ག་ཅི་མཛད་འདུག་འགྱུར་བཅོས་ཅིག་ག་ཅི་འདུག་ཟེར་བ་ཅིན་ད་དཔྱེ་བཟུམ་ཅིག་སྦེ་ཞུ་དོ་ཅིག་འབད་བ་ཅིན་ད་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འཕྲི་སྣོན་མཛད་པའི་གི་ནམ་དུས་ལུ་ད་མི་སྟོབས་འདི་ཚུ་ཡང་ད་འདི་ནང་ལུ་བཟོ་རིག་པ་དང་ཏེ་རྩིས་འཛིན་པ་འདི་ཚུ་ཡང་ཏེ་ས་གནས་གཞུང་གི་ནང་ལུ་ཏེ་བྱིན་ནི་ཨིན་ཟེར་དེ་སྦེ་འདི་ཚུ་ཁས་ལེན་གྱི་སྦེ་འདུག་ལགས། ཨིན་རུང་འདི་ཚུ་ཏེ་བྱིན་ས་ཅིག་མ་མཐོང་ཟེར་ཞུ་ནི་ལགས། ཏེ་ས་གནས་གཞུང་ནང་ལུ་ཏེ་ང་བཅས་ར་གི་བཟོ་རིག་པ་འབད་རུང་རྩིས་འཛིན་པ་འབད་རུང་འདི་ཚུ་མེད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་འཕྲི་སྣོན་མཛད་མི་འདི་གིས་དོ་རུང་ར་ད་དེ་བཟུམ་སྦེ་ར་མི་ལེགས་ག་ཟེར་བའི་གི་ཏེ་དྲི་བ་ཅིག་ཨིན་ལགས། དེ་གི་འགྱུར་བཅོས་ཅིག་ག་ཅི་བཟུམ་ཅིག་ཏེ་འབག་འོང་ཚུགས་ག་ཟེར་མི་གི་དྲི་བ་ཅིག་ཨིན། ལགས་ལགས། ད་ག་ཅི་དང་པ་ར་ཨ་ནི་ཞུ་དགོ་པས་ལགས། ས་གནས་གཞུང་གི་བཅའ་ཁྲིམས་འདི་ང་བཅས་ཀྱིས་འཕྲི་སྣོན་མཛད་དགོ་མི་གི་དོན་དག་ཁག་ཆེ་ཏོག་ཏོ་འདི་ཏེ་ད་ཧེ་མ་ས་གནས་གཞུང་གི་བཅའ་ཁྲིམས་2009ཅན་མ་འདི་ཏེ་ང་བཅས་ཀྱིས་གནམ་ལོ་2014ལུ་འཕྲི་སྣོན་ཚར་གཅིག་མཛད་ནུག་ལགས། ད་ལགས་ཨ་ནི་ལས་འབད་ད་ང་བཅས་ཀྱིས་འཕྲི་སྣོན་མ་མཛད་པར་ལུ་ཏེ་ལོ་10ཐམ་དེ་ཅིག་ཡར་སོང་ནུག་ཟེར་ཞུ་ནི་ལགས། ད་དུས་ཚོད་དང་འཁྲིལ་ཏེ་འབད་རུང་ས་གོ་གི་གནས་སྟངས་དང་འཁྲིལ་ཏེ་འབད་རུང་ད་ཨ་ནི་འཕྲི་སྣོན་མཛད་ནི་གི་དུས་ཚོད་རན་ར་རན་ཆི་ནུག་ཟེར་ཞུ་ནི་ལགས། ཏེ་ད་ཨ་ནི་འཕྲི་སྣོན་མཛད་དགོ་མི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཨ་ནི་ས་གནས་གཞུང་གི་བཅའ་ཁྲིམས་འདི་ནང་ལུ་ ཏེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་དང་འཁྲིལ་ཏེ་ར་འབད་དེ་འབད་རུང་ད་དེ་ནང་ལུ་ཁོང་གིས་འབད་ནི་གི་འགན་ཁུར་སྦོམ་སྦེ་ཡོད་དེ་འབད་དེ་འབད་རུང་ད་གསལ་རི་རི་སྦེ་ད་རྒཔོ་ལུ་འགན་ཁུར་ཨ་ནི་སྦེ་ཕོགཔ་ཨིན་སྨ་རེ། ད་འབདན་ད་ས་གནས་གཞུང་གི་ནང་ལུ་དམངས་མི་ལུ་ཨ་ནི་སྦེ་ཕོགཔ་ཨིན་ཟེར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ལུ་ཨ་ནི་ཕོགཔ་ཨིན་ཟེར་གསལ་རི་རི་ཅིག་སྦེ་བཀོད་མ་ཚུགས་པས་ཟེར་ཞུ་ནི་ལགས། ལགས། ད་ཨ་ནི་ཚུ་གསལ་རི་རི་སྦེ་ཁོང་ར་ལུ་འགན་ཁུར་འགན་འཁྲི་འདི་ཕོགཔ་སྦེ་ང་བཅས་ཀྱིས་དེ་སྦེ་འཕྲི་སྣོན་མཛད་དེ་དེ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱིས་དེ་ནང་ལས་ང་བཅས་ར་ད་ད་ཅི་གསུང་གྲོས་གནང་དོ་བཟུམ་སྦེ་དེ་ནང་ལུ་ས་གནས་གཞུང་ནང་ལུ་སྟབས་བདེཝ་མ་བདེཝ་འདི་ཚུ་ང་བཅས་ཀྱིས་ཐོན་དགོཔ་མེད་ཟེར། རང་གི་འགན་ཁུར་འདི་ར་ཧྲིལ་ཧྲིལ་འབད་བ་ཅིན་ཁོང་ར་གིས་འབད་རུང་འགན་ཁུར་བཀལ་མི་བཀལ་འབག་མི་གིས་འབག་འབདཝ་ད་ལུ་མི་ཐོན་ཟེར་ཞུ་ནི་ལགས། ཏེ་ད་ནཱ་གིས་གསུང་གནང་སྟེ་ད་ཧེ་མ་མི་སྟོབས་མ་ལང་མི་གི་དེ་ལས་དེ་བཟུམ་སྦེ་ཉུང་ཤས་ཐོན་མི་གི་ཏེ་ལེ་ཤ་གསུང་གནང་སྟེ་དེ་ཐུགས་བདེན་ཟེར་ཞུ་ནི་ལགས། ད་ཅི་ང་བཅས་ར་གིས་ཨ་ནི་མཁྱེན་དགོཔ་འདི་ཨ་ནི་ཁག་ཆེ་བས་ལགས། ཨ་ནི་ང་བཅས་ཀྱི་ལོ་ལྟར་གྱི་སྙན་ཞུ་ནང་ལུ་སྟབས་མ་བདེཝ་འདི་མང་ཤོས་ཅིག་ས་གནས་གཞུང་ནང་ལས་ཐོནམ་མས་ཟེར་མི་འདི་ག་ཅི་སྨོ་ཟེར་བ་ཅིན་ས་གནས་གཞུང་ནང་ལུ་གྱངས་ཁ་མངམ་སྦེ་འདུག་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ཏེ་གྱངས་ཁ་འདི་ག་དེམ་ཅིག་འདུག་ག་ཟེར་བ་ཅིན་229་དེ་ཅིག་ཚུད་དེ་སྦེ་འདུག་ཟེར་ཞུ་ནི་ལགས། ད་229་ནང་ལུ་འབདཝ་ད་ལུ་རྒེད་འོག་ཚོགས་སྡེ་ནང་ལུ་འབད་བ་ཅིན་ཏེ་རྒེད་འོག་205་འབདཝ་ད་ལུ་ཏེ་མི་205་ཨིན་པས་ཟེར་ཞུ་ནི། དེ་ལས་དེ་བཟུམ་སྦེ་ཁྲོམ་སྡེ་ཚོགས་སྡེ་ནང་ལུ་འབད་བ་ཅིན་མི་བཞི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་རྫོང་ཁག་ཚོགས་འདུ་ནང་ལུ་ཏེ་མི་20་དེ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བསྡོམས་ཀྱིས་229་འདུག་ལགས། ད་ཨ་ནི་འབད་ནི་གི་གྱངས་ཁ་ར་མང་སྦེ་འགྱོ་ནི་གིས་འབད་ཞིནམ་ལས་ཏེ་ཉུང་ཤས་ཐོན་མི་ཅིག་འདི་ཨིན་པས་ཟེར། ད་ཅི་ནང་ལུ་ང་བཅས་ཀྱི་ས་གོ་ནང་ལུ་སྟབས་མ་བདེཝ་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཁག་འབག་གི་ལཱ་ཅིག་འབད་དེ་སྦེ་འགྱོཝ་འདྲཝ་ཅིག་འབད་བ་ཅིན་ཏེ་ནང་ལུ་དང་པ་ལུ་ཀོན་ཊེཀ་ཊར་ཏེ་ད་ཁག་འབག་གི་ལཱ་འབད་མི་འདི་གིས་ཏེ་དུས་ཚོད་ནང་ལུ་འབད་མ་བཏུབ། ཏེ་དཀའ་ངལ་ཅིག་འདི་འདི་ཨིན་མས་ཟེར་ཞུ་ནི་ལགས། ཏེ་ཅིག་འདི་ད་ང་བཅས་ར་གི་ཨ་ནི་ཌིསི་པིའུཊ་འདི་ཏེ་སྟབས་མ་བདེཝ་ཨ་ནི་རྙོག་འཛིང་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ཨ་ནི་ས་གོ་ནང་ལུ་ད་ང་བཅས་ར་གི་ནཱ་ལས་ཕར་ལམ་དང་ལམ་བཟུམ་ཅིག་འབད་དེ་འབད་རུང་ཆུ་གཡོར་བཟུམ་ཅིག་འབད་དེ་འབད་རུང་བཏོན་ཏེ་འགྱོཝ་ད་ལུ་ཏེ་ལ་ལུ་སྒེར་གྱི་ས་གོ་ནང་ལུ་ཕོགཔ་འབད་ནི་ལས་དེ་ལས་ཕར་ཁྱིམ་ཚང་གི་ཕར་གྱིས་ཉན་མ་བཏུབ་ཚུར་གྱིས་ཉན་མ་བཏུབ་ཨ་ནཱ་ལས་སྟབས་མ་བདེཝ་ཐོན་མས། ཨ་ནི་སྟབས་མ་བདེཝ་ཐོན་སྡོད་པ་ལས་བརྟེན་ཏེ་སྦེ་ཏེ་རྙོག་འཛིང་འདི་སེལ་སེལཝ་ཨིན་ན་ར་དེ་ལས་ལོ་ལྷག་སྦེ་ཡར་ལོང་མས། དེ་ལས་ཨ་ནི་སྦེ་ཐོནམ་ཨིན་པས་ཟེར་ཞུ་ནི་ལགས། ད་དྲི་བ་ལེ་ཤ་ཅིག་ཨ་ནི་འབདཝ་ད་ལུ་ད་ང་ཨིན་ན་ལས་མར་ད་དུས་ཚོད་ཅིག་ལེན་སྦེ་ལོག་སྟེ་ར་ད་ཨ་ནི་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཁྲིམས་འགལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ཁྲིམས་འགལ་གྱི་སྐོར་ལས་ཟེར་ཏེ་ཞུ་འབདཝ་ད་ལུ་དེ་ནང་ལུ་ཅིག་ད་རིས་ང་བཅས་ར་མནོ་རྫས་དང་འབྲེལ་བའི་གི་ད་ཁྲིམས་འགལ་ད་བྱ་ངན་འབད་མི་འདི་ད་རིས་ང་བཅས་ར་མང་ཤོས་ཅིག་དེ་ནང་ལུ་ད་ང་བཅས་ར་གི་ན་གཞོན་འདི་ཚུ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་ར་གི་ན་གཞོན་འདི་ཚུ་ད་མེདཔ་ཐལ་ས་གི་ས་གོ་འདི་ད་རིས་ད་ཨ་ནི་བཟུམ་མའི་གི་མནོ་རྫས་ལས་བརྟེན་ཏེ་གིས་སྦེ་དེ་སྦེ་འགྱོཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ད་རིས་ཏེ་ང་བཅས་ར་གི་འགན་ཁུར་འདི་ནང་སྲིད་ལྷན་ཁག་གིས་སྦེ་དེ་ནང་ལུ་ཕོགཔ་ལས་བརྟེན་ཏེ་གིས་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་གདོང་ལེན་སྦོམ་ཤོས་ཅིག་ལཱ་ཁག་ཤོས་ཅིག་ར་ད་ཨ་ནི་ཁྲིམས་འགལ་འབད་དེ་སྦེ་ད་དེ་གི་གྱངས་ཁ་འདི་ཡར་སོང་སྟེ་མར་ག་དེ་སྦེ་ཕབ་ནི་ཨིན་མི་ཟེར་མི་འདི་ང་བཅས་ཀྱི་ནང་སྲིད་ལྷན་ཁག་ནང་ལུ་ཏེ་དཀའ་ངལ་སྦོམ་ཤོས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་ད་ཨིན་རུང་ཏེ་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་དང་རྒྱལ་གཞུང་འབྲུག་གི་འགག་སྡེ་གཉིས་ཏེ་མཉམ་འབྲེལ་གྱི་ཐོག་ལུ་སྦེ་ཁོང་རའི་གི་འགན་ཁུར་དང་འགན་འཁྲི་འདི་ཚུ་འཐུས་མ་ཤོར་བར་རྩ་འགེངས་ཏེ་སྦེ་ར་ཏེ་ཕྱག་ལཱ་ཏེ་ཁོང་རའི་གི་ཐབས་ཤེས་རྣམ་པ་སྣ་ཚོགས་དེ་ལས་ཏེ་ད་ས་གོ་ནང་ལས་ཕར་ལུ་འཕྲུལ་ཆས་སི་སི་ཊི་བི་ལོ་ཟེར་དེ་ལས་ང་བཅས་ར་གི་སྙན་ཞུ་འདི་ཚུ་ལྷོདཔ་ཅིག་དེ་འཕྲོ་ལས་དེ་ནང་ལུ་བྱོན་ཐབས་ཤེས་རྣམ་པ་སྣ་ཚོགས་སྟོན་གོ་བ་བརྡ་སྤྲོད་ཚུ་འབད་ཞིནམ་ལས་ཏེ་ཕྱག་མ་བཏུབ་བཏུབ་སྦེ་ཞུ་སྟེ་སྦེ་ད་ང་བཅས་ར་བཀོད་ཁྲིམས་བཀའ་འཛིན་དང་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་དེ་སྦེ་ཕྱག་ལཱ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ནཱ་གིས་གསུང་གནང་དོ་བཟུམ་སྦེ་ཏེ་ང་བཅས་ཀྱིས་ལཱ་འབད་འབད་ཏེ་ང་བཅས་ར་གི་དེ་ནང་ལུ་ཏེ་དཀའ་ངལ་འདི་སྦོམ་སྦོམ་སྦེ་ར་ཐོན་ཏེ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤྱི་ལོ་2023་ཏེ་ལོ་གཅིག་གི་ནང་འཁོད་ནང་ལུ་ཏེ་བྱ་ངན་ག་དེམ་ཅིག་བྱུང་ནུག་ག་སྟབས་མ་བདེཝ་ག་དེམ་ཅིག་ཐོན་སྦེ་མི་འཛིན་བཟུང་ག་དེམ་ཅིག་འབད་ནུག་ག་ཟེར་བ་ཅིན་3669་དེ་ཅིག་འཛིན་བཟུང་འབད་ནུག་ཟེར་ཞུ་ནི་ལགས། ད་འདི་ནང་ལུ་དཀའ་ངལ་ཅིག་ག་ཏེ་ལས་ཐོན་དོ་ག་ཟེར་མི་ཅིག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ས་མཚམས་ཀྱི་རྒྱལ་སྲུང་ནང་ལས་ཕར་འབད་རུང་འདྲ་ཡི་འདི་ནང་ལུ་ད་ང་བཅས་ར་གི་ཉེན་སྲུང་དང་ལྡན་པའི་འདི་ནང་ལུ་སྲུང་སྐྱོབ་འདི་ཚུ་ཡང་མ་བཏུབ་བཏུབ་སྦེ་ར་བཙུགས་ཏེ་གི་སྦེ་ཡོད་ལགས། ཨིན་རུང་ད་ང་བཅས་ར་གི་ལོ་གཅིག་བ་ལོ་གཅིག་འདི་ཡར་སེང་འགྱོ་དོ་བཟུམ་སྦེ་ར་ད་འདི་སྙན་ཞུ་དང་འཁྲིལ་ཏེ་གི་སྦེ་ར་དེ་སྦེ་ར་ཏེ་མཐོངམ་ཨིན་མས་ལགས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གི་སྦེ་འདི་ནང་ལུ་ཏེ་ང་བཅས་ཀྱི་སྟབས་མ་བདེཝ་ཅིག་ག་ཏེ་ལས་བྱུང་དོ་ག་ཟེར་མི་ཅིག་ལགས། ལགས། ད་ས་གོ་བཟུམ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ད་མང་ཆེ་ཤོས་ཅིག་ཐིམ་ཕུག་དང་ཕུན་ཚོགས་གླིང་ལུ་ཨིན་མས་ཟེར་ཞུ་ནི། ལགས། ད་ཨ་ནི་ད་ང་བཅས་ཀྱི་ན་གཞོན་ད་ནཱ་གིས་གསུང་གནང་དོ་བཟུམ་སྦེ་ར་ཨིན། གསུང་གནང་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་གི་ད་ལྟོ་ཨ་ནི་ཁྲིམས་འགལ་གྱི་ལཱ་འདི་མང་ཤོས་ཅིག་འབདཝ་ད་ལུ་སྨྱོ་རྫས་གུ་སྦེ་ཐོན་ཏེ་སྦེ་འདུག་པ་ལགས། ལགས། ཏེ་སྨྱོ་རྫས་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ཚ་གྱང་སྦོམ་ཤོས་ར་འདི་ཨིན་ལགས། ད་སྨྱོ་རྫས་འཐུང་མི་ཚུ་ག་དེ་སྦེ་བཀག་ན་ག་དེ་སྦེ་མར་ཕབ་འབད་ན་ཟེར་མི་འདི་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ཚུ་ང་བཅས་ར་གི་སྨྱོ་རྫས་ལག་ལེན་འཐབ་མི་ ཁྲིམས་འགལ་འབད་མི་འདི་ཚུ་ག་དེ་སྦེ་ཐོནམ་ཨིན་ན་ཟེར་མི་འདི་དང་པ་ར་ང་བཅས་ཀྱིས་ཨ་ནི་འཚོལ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་གི་དོན་དག་འདི་ག་ཅི་སྨོ་ཟེར་བ་ཅིན་ད་གཅིག་འདི་ད་ཕྲང་སྟེ་ར་ཞུ་བ་ཅིན་ད་ང་བཅས་ར་གི་དཔལ་འབྱོར་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ལགས། ད་དཔལ་འབྱོར་ཟེརཝ་ད་ལུ་ད་ཁོང་གིས་དེ་ནང་ལུ་ཏེ་ད་རོགས་བཟའ་ས་ཁོང་བཟའ་དགོ་མནོ། རོགས་འཐུང་ས་ལུ་ཁོང་འཐུང་དགོ་མནོ། རོགས་གྱོན་ས་ལུ་ཁོང་གྱོན་དགོ་མནོ། ད་ཨ་ནི་སྦེ་མེད་པའི་ངང་ལས་ཏེ་ད་ཁོང་ར་གི་ནང་ལས་བཏོན་ནི་མེད་པའི་ངང་ལས་དེ་ལས་ཨ་ནཱ་ལས་ལ་ལུ་གིས་ནག་ཚོང་འཐབ། ལ་ལུ་གིས་ཨརཝ་རྐུ་ནི་ཅིག་ད་དཔལ་འབྱོར་གྱི་དཀའ་ངལ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ལགས། ད་གཅིག་འདི་ང་བཅས་ར་གི་མི་སྡེ་གི་དཀའ་ངལ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། མི་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཕམ་ཡ་བྲལ་ཏེ་ཨ་ནི་འགྱོ། ཨ་ནི་འབདཝ་ད་ལུ་ཏེ་ད་ཨམ་སྲུ་དང་ཕོ་སྐྱེས་འདི་ཨ་ནི་ཁ་བྱལ་སྦེ་འགྱོ་བའི་ངང་ལས་ཏེ་བར་ན་ལས་ཀྱི་ཨ་ལུ་འདི་ཏེ་ཡང་ཕར་འགྱོ་ནི་མེད་ཡང་ཚུར་འགྱོ་ནི་མེད་སྦེ་ཏེ་བདག་འཛིན་འབད་བསླབ་བྱ་བྱིན་མི་མེད་འབདཝ་ད་ལུ་ཏེ་གཅིག་དེ་ལས་བརྟེན་ཏེ་སྦེ་སྟབས་མ་བདེཝ་འདི་དེ་སྦེ་ཐོནམ་ཨིན་མས་ཟེར་ཞུ་ནི་ལགས། ཏེ་གཅིག་འདི་ཏེ་ད་ང་བཅས་ར་ན་གཞོན་ལཱ་གཡོག་མེད་པའི་དཀའ་ངལ་ངོ་མ་ཅིག་འདི་ཨིན་མས་ཟེར་ཞུ་ནི་ལགས། ཏེ་ད་ན་གཞོན་འདི་ཚུ་ལཱ་གཡོག་འབད་ནི་ཁོང་ར་གི་སྤྲོ་བ་འདུག། ཨིན་རུང་ཏེ་ད་ལཱ་གཡོག་ཐོབ་མ་ཚུགས་པར་སྦེ་ལཱ་གཡོག་མེད་པའི་ངང་ལས་ཁོང་ར་གི་དེ་ནང་ལུ་ཏེ་ད་ཟད་འགྲོ་བཏང་ནི་གི་དཀའ་ངལ་འདི་ཚུ་མེད་འབདཝ་ད་ལུ་ཏེ་ཨ་ནཱ་ལས་ཅིག་ཏེ་ཁོང་ར་གི་སྨྱོ་རྫས་ལུ་ཤུགས་ཐལ། དེ་ལས་ཏེ་ཨ་ནི་བྱ་ངན་ཚུ་དང་ལོག་པར་གྲལ་ཁར་གཏོགས་མི་འདི་ཅིག་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི། ད་ཅིག་འདི་ད་དུས་ཚོད་གནམ་མེད་ས་མེད་ཅིག་མིན་འདུག། ད་ཨ་ནི་འབདཝ་ད་ལུ་ད་དོ་རུང་དྲི་བ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་མི་མང་ཞབས་ཏོག་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་གཞུང་ག་འདི་ནང་ལུ་ཏེ་བྱོན་ཏེ་གིས་འབད་དེ་འབད་ཞུ་ད་ཡི། སྲིད་དོན་ཚོགས་པ་ག་འདི་ནང་ལུ་བཅའ་མར་གཏོགས་མི་འདི་ཚུ་འབད་དེ་འབད་ཞུ་ད་ཡི་ལགས། ད་ང་བཅས་ར་གིས་ཅིག་མི་སེར་ལུ་ག་ཅི་ཞུཝ་སྨོ་ཟེར་བ་ཅིན་ད་ང་བཅས་ར་གི་མི་མང་ཞབས་ཏོག་འདི་ག་དེ་འགྱོ་འགྱོ་ག་དེ་ཕུལ་ཚུགས་ཚུགས་ཏེ་ང་བཅས་ར་ཕྱག་ཞུ་སྟེ་གིས་སྦེ་དེ་སྦེ་ཕུལ་ནི་ཨིན་ཟེར་ཏེ་དེ་སྦེ་ར་གསུངམ་ཨིན་མས་ཟེར་ཞུ་ནི་ལགས། ད་རིས་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་རུང་འདི་ནང་ལུ་ཁས་བླངས་འབད་རུང་མི་སེར་ད་ང་བཅས་ར་མི་མང་ཞབས་ཏོག་ཕུལ་ནི་འདི་ཏེ་དུས་ཚོད་ཁར་ལུ་འདི་ཚུ་ཕུལ་ཚུགསཔ་སྦེ་ར་འབད་ནི་ཨིན་ཟེར་ཁས་བླངས་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ནཱ་ཏེ་བློན་པོ་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་སེར་གྱི་ཞབས་ཏོག་ཏེ་ག་ཅི་བཟུམ་ཅིག་ད་ད་རིས་ཏེ་མ་འདྲཝ་ཅིག་སྦེ་ར་ཕུལ་ནི་གི་འདི་ཚུ་ཡང་ཐུགས་བཞེད་ཅིག་གནང་དོ་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ་ལགས། ད་ཨ་ནི་ང་བཅས་ནཱ་གིས་གསུངས་གནང་དོ་བཟུམ་སྦེ་ཨིན། ད་དེ་སྒང་ང་བཅས་ར་ད་སྐུལ་སྒྲ་ནང་ལས་ཕར་འགྱོ་སྦེ་འབདཝ་ད་ལུ་མི་ལུ་ག་ཅི་ཞུ་ཡི་ག་ཟེར་བ་ཅིན་ད་ང་བཅས་ཀྱིས་གཅིག་དང་མ་འདྲཝ་སྦེ་ལཱ་འབད་ནི་ཟེར་ང་བཅས་ཀྱིས་འབད་ཚུགསཔ་བཅའ་ཚུགསཔ་ཟེར་ང་བཅས་ཀྱིས་དེ་སྦེ་ཏེ་ཁ་བཟེད་དེ་སྦེ་ཏེ་ད་ང་བཅས་ཀྱིས་དེ་ནང་ལུ་བཅའ་མར་གཏོགས་ཅི། མི་སེར་གྱིས་འབད་དེ་འབད་རུང་ཐུགས་གཏད་དེ་སྦེ་ང་བཅས་ལུ་རྒྱབ་སྐྱོར་གནང་། ད་རེས་ས་གོ་ཨ་ནི་བཟུམ་ཅིག་ནང་ལུ་བསྐྱལ་ཏེ་སྦེ་གནང་ཡི་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱིས་མི་སེར་གྱི་ཞབས་ཏོག་འདི་ལུ་ཐོ་མ་ཕོགཔ་སྦེ་ང་བཅས་ཀྱིས་ཁོང་གི་མཐུན་རྐྱེན་འདི་ཚུ་བྱིན་ཚུགསཔ་སྦེ་འབད་དགོ་པས་ལགས། ཞབས་ཏོག་འདི་ཚུ་བྱིན་ཚུགསཔ་སྦེ། ད་ཨ་ནི་གི་དོན་ལུ་ཏེ་ད་ང་བཅས་ར་གི་ནང་སྲིད་ལྷན་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ནང་སྲིད་ལྷན་ཁག་ནང་མེན་པར་ད་ང་བཅས་ར་ད་ལྟོ་ལྷན་རྒྱས་ཆ་ཁྱབ་ཀྱི་བཟུམ་ཅིག་གི་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་མི་རྗེ་བློན་ཆེན་ཁོ་རའི་གི་ཁ་ཐུག་ལས་ཏེ་བཀའ་ལོགས་སུ་སྦེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མེན་ལཱ་འདི་དུས་ཚོད་ནང་ལུ་འགོ་བཙུགས་གནང་ཟེར། དུས་ཚོད་ནང་ལུ་མཇུག་བསྡུ་གནང་ཟེར། ཏེ་བར་ན་ལས་ང་བཅས་ཀྱིས་ཏེ་ད་རྩིས་བདའ་གཏང་དགོ་སྨ་རེ་ཟེར། ད་ཨ་ནི་སྦེ་ཏེ་ཅིག་ཁོ་གིས་དེ་སྦེ་གསུངས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཏེ་ད་བློན་ཆེན་གྱིས་ག་ཅི་གསུངས་གནང་ཡི་ག་ཟེར་བ་ཅིན་ད་དྲོ་པ་ཆུ་ཚོད་9་ལས་འགོ་བཙུགས་ཏེ་སྦེ་ཕྱི་རུ་ཆུ་ཚོད་5་ཟེརཝ་ད་ལུ་ཆུ་ཚོད་9་ལུ་ཡིག་ཚང་ནང་ལྷོདཔ་ཅིག་གིས་མི་བཏུབ་ཟེར། ཆུ་ཚོད་9་ཟེར་བ་ཅིན་ཆུ་ཚོད་8་དང་ཕྱེད་དེ་ཅིག་ལུ་ཡིག་ཚང་ནང་ལྷོད་སྦེ་ཤོག་ཟེར། ཆུ་ཚོད་9་ཀྲིག་ཀྲི་ལུ་དེ་ལས་ཏེ་ང་བཅས་ཀྱི་ལཱ་འདི་ཞལ་འཛོམས་ཨིན་རུང་འགོ་བཙུགས་ཚུགསཔ་སྦེ་དེ་སྦེ་འབད་དགོ་ཟེར། ད་ཨ་ནི་སྦེ་གསུངས་ཏེ་སྦེ་གནང་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ང་བཅས་ཀྱི་དུས་ཚོད་འདི་གནམ་མེད་ས་མེད་ཀྱི་ང་བཅས་ར་ལྷན་རྒྱས་ཆ་རོགས་ག་ར་གི་ཁ་ཐུག་ལས་དུས་ཚོད་འདི་ཁག་ཆེ་ཏོག་ཏོ་སྦེ་དེ་སྦེ་བརྩི་དོ་ཟེར་ཞུ་ནི་ལགས། དེ་ལས་གཅིག་འདི་ད་ང་བཅས་ཀྱི་བདུན་ཕྲག་གི་ང་བཅས་ར་གི་ཨ་ནི་བདུན་ཕྲག་གི་སྙན་ཞུ་འདི་ལགས། ད་ང་བཅས་བདུན་ཕྲག་དང་པ་ནང་ལུ་ཉིནམ་དང་པ་ནང་ལུ་ལཱ་ག་ཅི་འབད་ནི་སྨོ། གཉིས་པ་ནང་ལུ་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ག་ཅི་ཐོན་གྲུབ་འབྲས་ག་ཅི་ཐོན་མ་སོང་སྨོ་ཟེར་ཨ་ནི་ཚུ་སྙན་ཞུ་ཡང་ང་བཅས་ར་གི་མི་རྗེ་བློན་ཆེན་ལུ་ཕུལ་དགོ་ཟེར་ཞུ་ནི། ང་བཅས་ཡར་ལུ། དེ་ལས་ཤུལ་མ་གི་བདུན་ཕྲག་ནང་ག་ཅི་འབད་ནི་སྨོ། ཨ་ནི་གི་གྲུབ་འབྲས་ཚུ་ཉིནམ་དང་པ་གཉིས་པ་གསུམ་པ་ནང་ལུ་ག་དེ་འབད་ནི་ཨ་ནི་ཚུ་ག་ར་ཧིང་སངས་ས་སྦེ་ཨ་ནི་སྦེ་ཕུལ་དགོ་ཟེར་ཞུ་ནི་ལགས། ཏེ་གཅིག་ང་བཅས་ཀྱི་བདུན་ཕྲག་གི་སྙན་ཞུ་འདི་དེ་སྦེ་ཨིན་ཟེར། ད་གཅིག་ང་བཅས་ཀྱི་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་ནང་ལུ་ལགས། ད་ནཱ་ཞལ་འཛོམས་ཚོགས་འབདཝ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ང་བཅས་ར་ང་བཅས་ལྷན་རྒྱས་ཆ་ཁྱབ་སྦེ་ད་སྤྱི་ཚོགས་ཀྱི་འཐུས་མི་གི་གྲངས་སུ་ལུ་ཚུདཔ་ཨིན་པས་ལགས། ད་ཨ་ནི་སྦེ་ཚུད་སྦེ་འབདཝ་ད་ལུ་ཏེ་ད་དེ་ནང་ལུ་ཏེ་ང་བཅས་ར་གི་ད་ང་བཅས་ཀྱི་ངལ་གསོ་ཐོབ་ཐོབ་འདུག་པ་ལགས། ད་དཔེར་ན་འབད་བ་ཅིན་ང་བཅས་ལོ་ལྟར་གྱི་ངལ་གསོ་ཟེར་ང་བཅས་ར་ཤི་རྐྱེན་ལས་བྱུང་མི་གི་ངལ་གསོ། དེ་ལས་རང་གི་ཨམ་སྲུ་ཚུ་ཨ་ལུ་སྐྱེ་བ་ཅིན་དེ་གི་ངལ་གསོ། ཏེ་ཕོ་སྐྱེས་ཀྱི་ཏེ་པེ་ཊར་ནི་ཊི་ལིབ་ཟེར། དེ་ལས་མེ་ཌི་ཀལ་ལིབ་ཟེར། དེ་ལས་ང་བཅས་ཨ་ནི་བཟུམ་སྦེ་རང་གི་ད་ཨམ་སྲུ་འདྲཝ་ཕོ་སྐྱེས་འདྲཝ་ད་ན་སྟེ་སྦེ་ཕར་ཉེན་གཡོལ་སྦེ་འགྱོ་དགོ་པའི་གི་ངལ་གསོ་ཐོབ་ཐངས་བསྡོམས་ཀྱིས་དྲུག་དེ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་རྗེ་བློན་ཆེན་གྱིས་དེ་ཚེ་ང་བཅས་ལྷན་རྒྱས་གཞུང་ཚོགས་ཐེངས་ལྔ་པ་དེ་ཚོགས་སྦེ་འབདཝ་ད་ལུ་ག་ཅི་གསུངས་ཏེ་སྦེ་གནང་ཡི་ག་ཟེར་བ་ཅིན་ད་ ང་བཅས་ར་གི་རྒྱལ་ཁབ་འདི་གནམ་མེད་ས་མེད་ཀྱི་ལཱ་ཁག་ཅིག་ནང་ཕར་འགྱོ་བའི་གི་དུས་ཚོད་ཨིན་པས། ད་ང་བཅས་ཀྱིས་མི་སེར་ལུ་ཁས་བླངས་མང་ཧེང་སྟེ་ཕུལ་ཞབས་ཏོག་བྱིན་ནི་ཟེར་ལཱ་རྩ་འགེངས་འབད་ནི་ཟེར་སླབ་སླབ་ཨིན་ཟེར། ཏེ་བློན་ཆེན་ཁོ་ར་བཟུམ་ཅིག་འབད་བ་ཅིན་ཨ་ནཱ་ལས་ཡོད་མི་གི་ངལ་གསོ་འདི་ཚུ་ཅིག་མི་དགོ་ཟེར། ཏེ་ཁྱེད་ལྷན་རྒྱས་ཆ་ཁྱབ་ག་དེ་སྦེ་སྨོ་ཟེར་དྲིས་འབདཝ་ད་ལུ་ཏེ་ང་བཅས་ག་ར་ཞལ་ཆེམས་བྱུང་ཡི་ཟེར་ཞུ་ནི་ལགས། ལགས། ད་ཨ་ནཱ་ལུ་ཡོད་མི་གི་ངལ་གསོ་འདི་ཚུ་ང་བཅས་ཀྱིས་ཕུད་རྡོག་ཅིག་ར་མི་སྡོད་ཟེར། ད་ཐ་ན་ལུ་གཟའ་ཉིམ་དང་ཟླཝ་ར་ཨིན་ཏེ་འབད་དེ་འབད་རུང་ང་བཅས་ཀྱིས་མི་སེར་གྱི་དོན་ལུ་ཞབས་ཏོག་འདི་ཚུ་དུས་ཚོད་ནང་ལུ་ཐོབ་ཚུགསཔ་སྦེ་ཕུལ་ནི་གི་སྦེ་ཏེ་ང་བཅས་ཀྱིས་ད་དེ་ཚུ་ངལ་གསོ་མི་ལེན་ནི་སྦེ་ང་བཅས་ཀྱིས་ད་གྲོས་ཆོད་དེ་སྦེ་བཏོན་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ད་དེ་སྦེ་མཛད་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཡིག་ཚང་ནང་ལུ་ང་བཅས་ཀྱིས་ད་ངལ་གསོ་ལེན་ཏེ་སྦེ་སྡོད་དོ་བ་ཅིན་རང་གཅིག་གི་དོན་ལས་ལྷན་ཁག་ཅིག་ནང་ལུ་ཕྱག་ལཱ་གནང་དགོཔ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ལུ་རང་གིས་ཏེ་ད་ཡར་ཊེ་བཱལ་གུ་ཤོག་གུ་ལེ་ཤ་སྤུངས་ཏེ་མི་སེར་ལུ་ཞབས་ཏོག་དུས་ཚོད་ནང་ཐོབ་མ་ཚུགས། ཏེ་ང་བཅས་གཅིག་གི་ཤུལ་ལུ་ཨ་ནི་སྦེ་ཐོགས་ཏེ་སྦེ་ལུས་ནི་གི་ཉེན་ཁ་འདུག་ཟེར། ད་ཨ་ནི་འབད་ནི་གིས་ཏེ་ད་ང་བཅས་ཀྱིས་ཨ་ནི་གི་ངལ་གསོ་འདི་ཚུ་མི་ལེན་ནི་སྦེ་ག་ར་ཐག་བཅད་དེ་སྦེ་ད་མི་སེར་ལུ་ཧིང་བསྟུན་ཏེ་སྦེ་ར་ཕྱག་ཞུ་ནི་ཟེར། ཏེ་བློན་ཆེན་གྱིས་རྩིས་བདའ་དང་སྙན་ཞུ་འདི་ཚུ་ད་ལྟོ་ཕུལ། དེ་ལས་ཏེ་ང་བཅས་ར་གི་ཡིག་ཚང་ནང་ལུ་ཡང་དུས་ཚོད་ལུ་ལྷོད་སྦེ་རྩིས་བདའ་དང་ཨ་ནི་སྦེ་ང་བཅས་གནམ་མེད་ས་མེད་རྩ་འགེངས་ཏེ་སྦེ་ཕྱག་ཞུ་དོ་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ལྷན་ཁག་གི་བློན་པོ་ཚུ་དང་གཅིག་ཁར་ལུ་ད་ངོ་སྤྲོད་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་ཏེ་དེ་ནང་ལུ་གཙོ་བོ་ར་ཏེ་ད་ནཱ་ལས་ཕར་ལྷན་ཁག་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་ཕྱག་ལཱ་འདི་ཚུ་ང་བཅས་ར་ཏེ་སྲིད་བྱུས་དང་ལམ་ལུགས་དེ་ལས་ཁས་བླངས་འབད་མི་གུ་གཞི་བཞག་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་ལོ་འཁོར་དུས་སྟོན་16པའི་བརྩི་སྲུང་ཞུ་ཐབས་ལུ་དམིགས་ཏེ་ཨེ་ནི་བར་སི་རི་གིབ་ཨ་ཝེ་ཟེར་མི་ལས་རིམ་ཅིག་འགོ་འདྲེན་འཐབ་ནི་ཟེར་མས། དེ་ཡང་པྲི་པེཌ་ལག་ལེན་འཐབ་མི་ཚུ་གིས་སྤྱི་ཟླ་3པའི་སྤྱི་ཚེས་25ལས་སྤྱི་ཟླ་4པའི་སྤྱི་ཚེས་5ཚུན་ཉུང་མཐའ་དངུལ་ཀྲམ་99གི་རྩིས་ཤོག་བཙུགས་དགོཔ་དང་དེ་བཟུམ་སྦེ་ར་པོསཊ་པེཌ་ལག་ལེན་འཐབ་མི་ཚུ་གིས་རང་གི་འགྲུལ་འཕྲིན་ཨང་གྲངས་འདི་སྤྱི་ཟླ་4པའི་སྤྱི་ཚེས་7ལུ་ལག་ལེན་ཐོག་ལུ་བཞག་པ་ཅིན་ཨའི་ཕོན་15པྲོ་མེགསི་དང་སེམ་སུང་S24 ཨལ་ཊ་དེ་ལས་སེམ་སུང་A54ཡང་ཅིན་ཨེམ་བི་150,000གི་ཌེ་ཊ་ཐོབ་ནི་གི་གོ་སྐབས་ཡོད་ཟེར་མས། ཁ་གསལ་གྱི་དོན་ལུ་www.tashicell.com ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་རྡོ་འབག་མི་སྣུམ་འཁོར་ཚུ་གི་དོན་ལུ་རྡོ་བཀལ་ནི་གི་མཐོ་ཚད་ཚུ་ལམ་འགྲུལ་ཉེན་སྲུང་དང་སྐྱེལ་འདྲེན་དབང་འཛིན་གྱི་སྒྲིག་གཞི་2001ཅན་མའི་གི་དོན་ཚན་417དང་418དེ་ལས་419ནང་ལུ་འཁེལ་ཏེ་ཡོད་མི་ལུ་གནས་དགོ་ཟེར་མས། དེ་ཡང་སྣུམ་འཁོར་བར་མ་དང་ཆེ་བ་ཚུ་ནང་ལུ་རྡོ་བཀལ་ནིའི་མཐོ་ཚད་དེ་སྣུམ་འཁོར་གྱི་རྡོ་ཁྲམ་ལས་བརྒལ་ཏེ་བཀལ་མི་ཆོག་ནི་དང་དེ་ཡང་སྒྲིག་གཞི་ཟུར་བཀོད་གཉིས་པའི་ནང་ལུ་རྡོ་འབག་ནི་གི་ཚད་གཞི་བཀལ་ཡོད་མི་དང་འཁྲིལ་ཏེ་ཨིན་མས། རྡོ་བཀལ་ཡོད་མི་དང་མ་བཀལ་བར་ཡོད་མི་སྣུམ་འཁོར་ཆུང་བ་ཚུ་གི་ལྗིད་ཚད་དེ་སྣུམ་འཁོར་དེ་གི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིནམ་ད་རྡོ་ཁྲམ་ནང་ལུ་བཀལ་མི་ཁུར་ཆ་གི་མཐོ་ཚད་དེ་ཡང་སེན་ཊི་མི་ཊར་30ལས་ལྷག་སྟེ་བཀལ་མི་ཆོག་ཟེར་ཨིན་མས། དུས་འཁོར་ཆུང་བ་ཚུ་གི་དོན་ལུ་འབད་བ་ཅིན་ཁུར་ཆ་དེ་གི་མཐོ་ཚད་ཚུ་སྣུམ་འཁོར་དེ་གི་རྡོ་ཁྲམ་ལས་སེན་ཊི་མི་ཊར་30ལས་ལྷག་ནི་མི་འོང་ནི་ཨིནམ་ད་རྡོ་བཀལ་ཡོད་མི་སྣུམ་འཁོར་དེ་གི་ལྗིད་ཚད་དེ་ཡང་སྣུམ་འཁོར་གྱི་སྤྱི་བསྡོམས་ལྗིད་ཚད་ལས་བརྒལ་ནི་མི་འོང་ཟེར་ཨིན་མས། དེ་འབདཝ་ལས་རྡོ་བཀལ་ནི་གི་དོན་ལུ་བཟོ་བཅོས་འབད་ཡོད་མི་སྣུམ་འཁོར་ཆེ་བ་དང་བར་མ་དེ་ལས་སྣུམ་འཁོར་ཆུང་བ་དང་དུས་འཁོར་ཆུང་བ་ཚུ་གིས་དེ་བཟུམ་གྱི་བཟོ་བཅོས་ཚུ་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་བཤུབ་དགོ་པའི་ཞུ་བ་འབདཝ་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཁྲིམས་ལུགས་དང་འཁྲིལ་ཉེས་བྱ་ཡངས་ཆག་མེད་པར་བཀལ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལྷུན་རྩེ་སྨིན་བྱེད་རྩེ་ལུ་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་རཝ་བགོ་ནི་དེ་ལས་གངས་ལ་སྤོང་དང་རྣམ་གྲོལ་གླིང་ལུ་ཊ་ཝར་ཕའུན་ཌེ་ཤཱན་དང་མོ་ནོ་པོལ་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་གྱི་ཐོག་ལས་སྤྱི་ཟླ་3པའི་སྤྱི་ཚེས་29གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ཤར་ཕྱོགས་ལུང་ཕྱོགས་ཡིག་ཚང་ནང་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1712 33700 དང་343434དེ་ལས་ཐད་ཀར་ཨང་50003དང་གློག་འཕྲིན་ཁ་བྱང་སོ་ནམ.བཟང་པོ908@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་དང་འཕྲུལ་རིག་འགོ་དཔོན་འོགམ་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཀམ་པིའུ་ཊར་སའེནསི་ནང་ལུ་མཐོ་རིམ་ཤེས་ཚད་ཡོད་མི་ཡང་ན་བརྡ་དོན་འཕྲུལ་རིག་ཚན་རིག་བརྡ་དོན་དང་འཕྲུལ་རིག་བརྡ་དོན་འཕྲུལ་རིག་ནང་ལུ་བཟོ་རིག་གཙུག་ལག་གཞི་རིམ་དེ་ལས་ཀམ་པིའུ་ཊར་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་གི་སྤྱི་ཚེས་19གི་ནང་འཁོད་ཡིག་ཚང་གི་དུས་ཚོད་ཁར་བཙུགས་གནང་ཟེར་ཞུ་ནི། ཁ་ཚིག་འགན་ལེན་ཚུ་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་འབྲུག་མི་ཚུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་4པའི་གི་སྤྱི་ཚེས་27ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་ཧེ་མ་དང་མ་འདྲ་བའི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཌི་མེགསི་ཕེ་ལེཊ་ཌེཀ་སིང་གཱལ་ཀེ་བིན་ལུ་755,700 སྦེ་བྱིན་དོ་ཟེར་ཨིན་མས། དམིགས་བསལ་གོང་ཚད་མར་ཕབ་འདི་ཡང་དུས་ཚོད་ཚེས་གཅིག་ལས་བརྒལ་མེདཔ་དང་ཡང་ན་བཙོང་མ་ཚར་ཚུན་ག་འགྱོ་མི་འདི་ལུ་གནས་ཏེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་17884017་17985690 ཡང་ན་གློག་འཕྲིན་ཁ་བྱང་ bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱི་ཤོག་འཛིན་མཁོ་མངགས་དང་དེ་བཟུམ་སྦེ་གནད་དོན་སོ་སོ་ཚུ་དང་འབྲེལ་བའི་སྐོར་ལས་གྲོགས་རམ་རེ་དགོ་པ་ཅིན་ཝཊསི་ཨེཔ་གི་ཐོག་ལས་དྲོ་པ་ཆུ་ཚོད་7 ལས་ཕྱི་རུ་ཆུ་ཚོད་9 ཚུན་ཞབས་ཏོག་ཚུ་ཕུལ་འོང་ཟེར་ཨིན་མས། དེ་འབདཝ་ལས་ཐད་ཀར་དུ་ཞབས་ཏོག་ལེན་ཐབས་ལུ་ཀིའུ་ཨར་ཀོཌ་སི་ཀེན་འབད་ནི་དང་ཡང་ཅིན་17131300 གྱི་ནང་ལུ་མཐུད་འབྲེལ་འབད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་31གི་ནང་འཁོད་ལུ་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཐིམ་ཕུག་དཔའ་རིས་ཟམ་གདོང་འབྲུག་ཕོ་བྲང་སྟེང་རྩིས་གཞུང་མཐོ་རིམ་སློབ་གྲྭ་ནང་དད་ལྡན་མི་སེར་ཡོངས་ཀྱིས་ལོ་ལྟར་སྐུ་རིམ་གྱི་དོན་ལུ་ཞལ་འདེབས་ཕུལ་མིའི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་ཡབ་སྲས་སྐུ་འཁོར་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་སྐུ་མདོས་གནམ་སྒོ་དེ་ལས་ས་སྒོ་ཚུ་དང་བཅས་པའི་གསུང་ཆོག་འདི་རང་ཟླ་2པའི་21ལས་གནམ་གང་སྤྱི་ཟླ་གསུམ་པའི་སྤྱི་ཚེས་31ལས་སྤྱི་ཟླ་བཞི་པའི་སྤྱི་ཚེས་8ཚུན་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་སྐུ་བགྲེས་རྡོ་རྗེ་རིན་ཆེན་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་200ལྷགཔ་ཅིག་གིས་ཉིན་གྲངས་དགུའི་རིང་ལུ་གནང་ནི་ཨིནམ་ལས་དེ་ཁར་དད་ལྡན་གྱི་སྦྱིན་བདག་ཕོ་མོ་ག་ར་འབད་རུང་རང་སོའི་གཟུགས་ཁ་ལས་གླུད་རེ་ཕྱེ་སྟེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུགས་ཞིནམ་ལས་ཐུགས་སྨོན་རེ་གནང་པ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་ཐོག་ད་སྐུ་རིམ་ཚུ་ལུགས་སྲོལ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུང་གི་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་བྱོན་ཚུགས་པ་ཅིན་ལེགས་ཤོམ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་1765959541དང་ཡང་ཅིན་77638388དེ་ལས་17422300གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Chunizuk Selden with the news in English in the headlines. Their Majesties grace Bangladesh's Independence Day celebrations in Dhaka. 2023 sees lower annual average rainfall compared to historical data. And Sri Lanka hands Bhutan back-to-back defeats after 2-0 loss in FIFA series. His Majesty the King and Her Majesty the Gyaltsuen joined Bangladesh's President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Banga Bhavan, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His Late Majesty's support and friendship for Bangladesh's independence and sovereignty. For Tsingyam in Dhaka, this is Kipchu for BBS News. The Embassy of the People's Republic of Bangladesh in Bhutan celebrated its 54th Independence Day and the National Day at the Bangladesh Embassy in Thimphu today. The celebration began with the hoisting of the Bangladeshi national flag. On behalf of Bhutan, Zimbewom Khyinzo Dorji and other Bhutanese officials attended the celebration. The Zimbewom then paid homage to Bangabandhu Sheikh Mujibur Rahman, widely known as the father of the nation of Bangladesh. In March 1971, he led the Bangladeshi Liberation War for independence from Pakistan. It lasted 9 months, successfully restoring the Bengali sovereignty after two centuries of struggle. The 5-day Sri Vishnu Mahapuran Gyana Mahayagya began at the Mahakal Dham in Buke, Samtse today. The Mahapuran or Hindu Moenlam Chenmo is a significant religious event for the Hindu community. According to the organizers, the prayer ceremony is being held in Samtse after two decades. The Satya Sanatan Hindu Committee of Samtse District, in collaboration with the Hindu Dharma Samudaya of Bhutan, is organizing the Mahapuran. They plan to make the ceremony an annual event henceforth. The Mahapuran is being held for peace and prosperity in the country and the long life of the royal family. The country received a slightly below normal rainfall compared to the long-term average last year. According to the National Center for Hydrology and Meteorology, or NCHM, State of Climate Report 2023, the annual average rainfall was almost 1,800 millimeters in 2023. Rainfall is measured in millimeters to provide a standardized and uniform way to quantify it. The NCHM uses 20 meteorological stations across the country to collect rainfall data. Compared to the quantity of rainfall in 2022, the country received around 212 millimeters or 8 inches less rainfall in 2023. The annual average rainfall in 2022 was a little over 2,000 millimeters. In 2022, the country received near normal to slightly below normal rainfall. Summer monsoon, a seasonal wind pattern that brings heavy rainfall, recorded the highest rainfall received last year as compared to other seasons. Bhutan experiences summer monsoon from June to September. However, as per the State of Climate report, last year's summer monsoon rains were comparatively less as compared to average rainfall between 1996 and 2022. Among the 20 districts, Gasa is the wettest, with the district seeing rainfall in 200 of the 365 days last year. However, in terms of sheer volume, Phuentsholing has the highest total annual rainfall at over 6,500 millimeters, which is over three times the national average. Samtenling in Sarpang and Tashicholing in Samtse recorded an average annual rainfall of almost 5,500 millimeters. With rainfall declining, the average annual river flow of 2023 also saw a decline across all the major river basins of Wangchu, Punatsangchu, Chamkharchu, Kholongchu, Kurichu, and Jangmichu. The report compared 2023 river flow data with historical data recorded between 1992 and 2022. Samten Dolker, BBS News. The Punakha District Court has sentenced Sangay from Guma Gewog in Punakha to 9 years and 1 month in prison for raping a 15-year-old girl. The court passed the judgment last week. According to the judgment, the 53-year-old man had sexual intercourse with a girl student during summer vacation in June last year and got her pregnant. Although the man confessed to having sexual intercourse with the minor, he denied paternity of the unborn baby and requested a DNA test during the trial. If the paternity is confirmed, the girl can file a separate civil suit. The Wangdue Phodrang police detained a 25-year-old man for alleged burglary cases earlier this month. The suspect was arrested on the 13th of March based on CCTV cameras footage. The police received four complaints of burglary incidents from Phajo since the beginning of this month. The suspect confessed to having committed the crime. The man allegedly entered houses after getting hold of door keys kept underneath footmats and beside the doors by occupants. The suspect is then said to have searched exclusively for cash, according to police. The police have yet to confirm if the man has a bank account. The case is being investigated. Starting tomorrow, officials will start monitoring the load capacity of vehicles passing along the Nganglam-Gyalpozhing Highway through the Kuri Gongri Bridge. This is to prevent any incidents like those that happened before. They will begin by checking vehicle documents to confirm compliance. This decision was made during a meeting with stakeholders today. People in the eastern districts have been eagerly waiting for the Kuri Gongri route to open. The load carrying capacity of the Kuri Gongri Bridge has been capped at 40 metric tons, as other bridges along the Nganglam-Gyalpozhing Highway are only 40 metric tons. During the stakeholders meeting, the chief engineer highlighted the support required from relevant stakeholders to ensure the safety of commuters and provide continuous service to the public. རྒྱ་གར་རྒྱལ་ཁབ་ནང་ལས་ཨིན་མས། ནང་འདྲེན་འབདཝ་མས། ཨ་ནི་འབདཝ་ད་ལུ་ We mostly import from India, and the transporters travel from here. Therefore, we plan to meet with the Nganglam and Mongar stakeholders here to reduce and control the load capacity. ཏེ་ཨ་ཙི་ཅིག་བདག་འཛིན་འབད་ཚུགས་ནི་མས་ཟེར་མནོ་ཡི་ཟེར་ཞུ་ནི། Meanwhile, officials from Nganglam raised concerns about the lack of a weighing bridge at the integrated check post or in the Nganglam town. This absence makes it difficult to verify if trucks are carrying loads as stated in the documents. The weighing bridge will help identify false documents and ensure that trucks adhere to the specified load limits. ཡང་ཅིན་ཡར་སྒོ་ར་སྒོ་བ་ཡང་ཅིན་ཁྲོམ་གྱི་ཉེ་འདབས་ནང་ལུ། It was suggested that a weighing bridge is needed either at the check post or near the town. Therefore, we will look into the matter and accordingly propose the idea to the relevant department soon. ལས་ཁུངས་དང་ལས་སྡེ་ནང་ལུ་ཞུ་བ་ཕུལ་ཞིནམ་ལས། Stakeholders will raise awareness among truckers about the load carrying capacity of bridges along the Nganglam-Gyalpozhing highway. A modular bridge was launched earlier this month after the 190-foot Bailey Bridge collapsed twice last year. A couple was also killed when the bridge collapsed for the second time in June. For Thinley Dorji in Pema Gatshel, Devika Pradhan for BBS News. The recently inaugurated inclusive toilet at Zhemgang Primary School has been benefiting students with disabilities. The students no longer have to use regular toilets, which otherwise made visiting restrooms challenging. Now, since the inclusive toilets provide necessary assistance, using restrooms has become a comfortable experience. The inclusive facility has two sitting toilets equipped with grab bars, a walking ramp, wider doorways, and a non-slip floor. The facilities make it easier for the students with disabilities to access them. The toilet also has a sensor-based wash facility for students with movement and coordination difficulties. In the past, they had to use regular toilets, which the parents say was a difficulty. ཁེ་ཕན་འདི་གནམ་མེད་ས་མེད་ཏེ་བྱུང་ཡི་ཟེར་ཞུ་ནི་ལགས། ཨ་ལོ་ཅིག་ལུ། It has immensely benefited us. We have a disabled student whose diaper has to be changed every hour, and we did not have a separate room for him. It was difficult. We had been sharing our health room. ཨ་ལོ་དང་ཕམ་ལུ་ད་བྱིན་ལགས། ང་བཅས་ཀྱིས་ཌའི་པར་འདི་ཚུ་གསོ་ནི་གི་དོན་ལས་ལགས། ང་བཅས་ཨ་ལུ་འདི་ཚུ་ལ་ལུ་སྟབས་མ་བདེཝ་འོང་མས་པ། དེ་ལས་ལ་ལུ་ཨ་ལུ་ཆུང་ཀུ། Some of the students are too young. When they had to use the regular toilet, it was difficult for them. Now it has become convenient. The new toilets ensure stability. They also have a wash basin with sensor. སྟབས་བདེ་ཏོག་ཏོ་བྱུང་འདི་གིས་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་མནོ། སེ་པ་རེཊ་སྦེ་ཧེ་སང་སང་ཀི་ལིན་སེན་སར་འདི་ཚུ་ག་ར། The toilet has separate rooms. It is clean and has sensors. Otherwise, it becomes uncomfortable when they had to use regular toilets with other children. So it will not only benefit our children, but all the students that come here in the future. ཨ་ནི་འདི་ཚུ་འོངམ་ད་ར་ཕན་ཐོགས་པས་ལགས་ག་ར་ལུ། Zhemgang Primary School has 19 students living with disabilities. The school had a special education needs SEN facility since 2005. The inclusive toilet at the school is one of the 13 wash facilities supported by the UNICEF. For a child with a disability, coming to school reassured that his or her needs are taken care of is so important. And I was a child with disability myself, and I know how important having access to inclusive toilets really is. And I'm sure that everyone agrees that 13 toilets is great. But we hope to see the inclusive toilet scheme going to scale nationwide. So let's commit today to giving all children in Bhutan access to the water and hygiene and sanitation that is their right. She says the inclusive toilets across the country benefit around 300 children with disabilities in eight schools. UNICEF also supported five inclusive toilets in monastic schools. For Pema Samdup in Zhemgang, Phub Khyem, BBS News. After reaping the benefits of installing electric fences on more than 100 acres of land at Pakshikha, residents of Bongo Gewog in Chhukha are asking for more farmland to be enclosed with electric fences. The Gewog is one of the areas in the district which sees a high rate of wildlife attack on crops. Accordingly, another project to fence some 60 acres of land is underway in the Gewog. Farmers in Bongo mostly grow rice for both self-consumption and for sale. They also cultivate various vegetables such as potatoes, maize, and beans. They make income by selling these vegetables as well. However, wild animals damaging crops is a challenge to the farmers. Guarding crops from wild animals has always been a daunting task. Almost every year, farmers lose a major portion of their crops to wild animals, especially to wild boars, monkeys, and bears. However, a few years ago, the Gewog administration started the electric fencing project in Pakshikha with support from the Food Security and Agriculture Productivity Project. Since then, farmers have been able to protect their crops and vegetables from wild animals. ད་ཧེ་མ་འབད་བ་ཅིན་ཏེ་ང་བཅས་རི་དྭགས་སེམས་ཅན་གྱིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་སྦེ་ར་ཨིན་ལགས། ཏེ་ Human wildlife conflict used to be a major issue. We could not even kill the animals, thinking that doing so would be a sin. But now electric fencing has eased our work a lot. We had to always go and guard the fields at night before the fencing was done. ཏེ་ཧེ་མ་འབད་བ་ཅིན་ཏེ་ནུབ་ཅིག་ཏེ་མི་མ་ལོ་པ་ཀ་བུ་ཅིག་ཏེ་འབད་ས་ཅིག་རུང་ཏེ་དྲོ་པ་གནམ་ནངས་ད་ལུ་ཏེ་སེམས་ཁྲལ་ག་ར་མེད་པར་གེ། ས་གོ་ནང་འབད་བ་ཅིན་ཏེ་ཧེ་མ་འབད་བ་ཅིན་ག་ཅི་ལོ། Earlier, it was challenging to guard crops from wild boars. However, after installing electric fences, it has become much easier for us. ག་ར་མ་ལོང་ཟེར་ཞུ་ནི་ལགས། The electric fence has helped us a lot. If not for the electric fence, we have to spend our nights in the fields guarding the crops from wild animals. However, there are other places that are damaged by wildlife. So the Gewog administration is planning to fence another 60 acres of land in Toktoka village. ཏེ་དེ་བཟུམ་སྦེ་ར་འདི་གི་ལས་འགུལ་འདི་གི་ཤུལ་ཁར་ར་ཏེ་ང་བཅས་ཀྱིས་ད་རུང་ཕར་ད་ལྟོ་སྤྱི་འོག་ཏོག་ཏོ་གོམ་དང་འོངམ་འབདཝ་ད་ལུ་ཏོག་ཏོ་ཁ་ལུ་ཐོབ་སྟེ་ཡོད་ལགས། Another project is in Toktoka. In this project, it is barbed wire fence with metal poles. We are putting two layers of chain under the ground because wild boars dig the ground to make their way. ཨ་ནི་འབད་ནི་མར་ས་གི་འོག་ལུ་བཏང་དགོ་མི་གནད་དོན་འདི་ཨ་ནི་ལགས། He says it is a pilot project. If the barbed wire fencing proves successful, the Gewog is planning to further prioritize fencing in other villages. For Kila Demin Chukha, Karma Samten Wangda, BBS News. In sports, Bhutan's campaign in the inaugural FIFA series ended in a disappointment after losing to Sri Lanka 2-0 last night. In the match played at the Colombo Racecourse, Sri Lanka took advantage of the home support and dominated the second half, netting both the goals within 10 minutes after the restart. Despite enjoying spells of possession in the match, the Bhutanese team failed to make any clear-cut chances. Bhutan also lost to the Central African Republic on Friday. The FIFA series is an invitational association football competition promoted by FIFA that features friendly matches between national teams from different continental confederations. A reminder of the headlines now. Their Majesties grace Bangladesh's Independence Day celebrations in Dhaka. 2023 sees lower annual average rainfall compared to historical data. And Sri Lanka hands Bhutan back-to-back defeats after 2-0 loss in FIFA series. In the weather forecast from the National Center for Hydrology and Meteorology, partly to mostly cloudy weather with isolated light rainfall is expected over the country in the next 3 days. Gusty wind is likely over the isolated places of the country. That is all from the newsroom today. For more details and updates, visit bbs.bt and our social media pages. Thank you for watching. Take care and bye-bye. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light, and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54, or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54, or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 PM on March 21st, 2024 until 9 AM on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055 or regional offices at the provided mobile numbers. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dinchil Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shung Datsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་ཏུ་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་སྤྱི་ཚོགས་སྦེ་ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷེ་དེ་ལུ་འདུག་ཟེར་ཞུ་ནི། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེ་ཝའི་ཆུ་རུད་ཐོན་ཏེ་ཆུ་རུད་ཐོན་ཏེ། ཏེ་ཁྱིམ་ར་འབག་མ་པ་ལགས་ཧུར། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཁུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ནཱ་སྦེ་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 p.m. on March 21st, 2024 until 9 a.m. on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055 or regional offices at the provided mobile numbers. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Drukair offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Tenzin Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shung Datsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. Kuzombo, I'm Chunizuk Selden with the news in English in the headlines. Their Majesties grace Bangladesh's Independence Day celebrations in Dhaka. 2023 sees lower annual average rainfall compared to historical data. And Sri Lanka hands Bhutan back-to-back defeats after 2-0 loss in FIFA series. His Majesty the King and Her Majesty the Gyaltsuen joined Bangladesh's President Mohammad Shahabuddin and Prime Minister Sheikh Hasina to pay homage to the martyrs of the 1971 War of Independence on the occasion of Bangladesh's 54th Independence Day. Their Majesties were special guests at the ceremony held at the National Memorial in Savar, Bangladesh. His Majesty joined the President and Prime Minister to lay wreaths at the National Memorial at sunrise. His Majesty the King planted a tree sapling at the grounds of the National Memorial. Their Majesties also viewed the tree planted by His Majesty the Fourth Druk Gyalpo in 1984 during a state visit to Bangladesh. In the evening, President Mohammad Shahabuddin hosted a dinner in honor of Their Majesties at Banga Bhavan, the President's official residence. Prime Minister Sheikh Hasina joined the iftar, or the evening meal to break the fast, held during the holy Ramadan month of the Islamic calendar. Earlier in the day, His Majesty the King visited the Sheikh Hasina National Institute of Burn and Plastic Surgery. Bhutan and Bangladesh signed a memorandum of understanding for cooperation in the health sector, which includes the establishment of a burn, plastic and reconstructive surgery unit in Thimphu. His Majesty the King met Karma Dema, a Bhutanese patient undergoing nose reconstruction surgery at the institute. While in Dhaka, Their Majesties and Their Royal Highnesses spent some time together with Prime Minister Sheikh Hasina and her family at Jamuna State Guest House. The Prime Minister and her family share close and personal ties to Bhutan. Prime Minister Sheikh Hasina has visited Bhutan three times as Prime Minister, including most recently in 2017. Bangladesh bestowed the Bangladesh Liberation War Honour posthumously to His Majesty the Third Druk Gyalpo in 2012 to honour His Late Majesty's support and friendship for Bangladesh's independence and sovereignty. For Tsingyam in Dhaka, this is Kipchu for BBS News. The Embassy of the People's Republic of Bangladesh in Bhutan celebrated its 54th Independence Day and the National Day at the Bangladesh Embassy in Thimphu today. The celebration began with the hoisting of the Bangladeshi national flag. On behalf of Bhutan, Zimbeyom Kinzo Dorji and other Bhutanese officials attended the celebration. The Zimbeyom then paid homage to Bangabandhu Sheikh Mujibur Rahman, widely known as the father of the nation of Bangladesh. In March 1971, he led the Bangladeshi Liberation War for independence from Pakistan. It lasted 9 months, successfully restoring the Bengali sovereignty after two centuries of struggle. The 5-day Sri Vishnu Mahapuran Gyana Mahayagya began at the Mahakal Dham in Buke, Samtse today. The Mahapuran or Hindu Moenlam Chenmo is a significant religious event for the Hindu community. According to the organizers, the prayer ceremony is being held in Samtse after two decades. The Satya Sanatan Hindu Committee of Samtse District, in collaboration with the Hindu Dharma Samudaya of Bhutan, is organizing the Mahapuran. They plan to make the ceremony an annual event henceforth. The Mahapuran is being held for peace and prosperity in the country and the long life of the royal family. The country received a slightly below normal rainfall compared to the long-term average last year. According to the National Center for Hydrology and Meteorology, or NCHM, State of Climate Report 2023, the annual average rainfall was almost 1,800 millimeters in 2023. Rainfall is measured in millimeters to provide a standardized and uniform way to quantify it. The NCHM uses 20 meteorological stations across the country to collect rainfall data. Compared to the quantity of rainfall in 2022, the country received around 212 millimeters or 8 inches less rainfall in 2023. The annual average rainfall in 2022 was a little over 2,000 millimeters. In 2022, the country received near normal to slightly below normal rainfall. Summer monsoon, a seasonal wind pattern that brings heavy rainfall, recorded the highest rainfall received last year as compared to other seasons. Bhutan experiences summer monsoon from June to September. However, as per the State of Climate report, last year's summer monsoon rains were comparatively less as compared to average rainfall between 1996 and 2022. Among the 20 districts, Gasa is the wettest, with the district seeing rainfall in 200 of the 365 days last year. However, in terms of sheer volume, Phuentsholing has the highest total annual rainfall at over 6,500 millimeters, which is over three times the national average. Samtenling in Sarpang and Tashicholing in Samtse recorded an average annual rainfall of almost 5,500 millimeters. With rainfall declining, the average annual river flow of 2023 also saw a decline across all the major river basins of Wangchu, Punatsangchu, Chamkharchu, Kholongchu, Kurichu, and Jangmichu. The report compared 2023 river flow data with historical data recorded between 1992 and 2022. Samten Dolker, BBS News. The Punakha District Court has sentenced Sangay from Guma Gewog in Punakha to 9 years and 1 month in prison for raping a 15-year-old girl. The court passed the judgment last week. According to the judgment, the 53-year-old man had sexual intercourse with a girl student during summer vacation in June last year and got her pregnant. Although the man confessed to having sexual intercourse with the minor, he denied paternity of the unborn baby and requested a DNA test during the trial. If the paternity is confirmed, the girl can file a separate civil suit. The Wangdue Phodrang police detained a 25-year-old man for alleged burglary cases earlier this month. The suspect was arrested on the 13th of March based on CCTV cameras footage. The police received four complaints of burglary incidents from Phajo since the beginning of this month. The suspect confessed to having committed the crime. The man allegedly entered houses after getting hold of door keys kept underneath footmats and beside the doors by occupants. The suspect is then said to have searched exclusively for cash, according to police. The police have yet to confirm if the man has a bank account. The case is being investigated. Starting tomorrow, officials will start monitoring the load capacity of vehicles passing along the Nganglam-Gyalposhing Highway through the Kuri Gongri Bridge. This is to prevent any incidents like those that happened before. They will begin by checking vehicle documents to confirm compliance. This decision was made during a meeting with stakeholders today. People in the eastern districts have been eagerly waiting for the Kuri Gongri route to open. The load carrying capacity of the Kuri Gongri Bridge has been capped at 40 metric tons, as other bridges along the Nganglam-Gyalposhing Highway are only 40 metric tons. During the stakeholders meeting, the chief engineer highlighted the support required from relevant stakeholders to ensure the safety of commuters and provide continuous service to the public. རྒྱ་གར་རྒྱལ་ཁབ་ནང་ལས་ཨིན་མས། ནང་འདྲེན་འབདཝ་མས། ཨ་ནི་འབདཝ་ད་ལུ་ We mostly import from India, and the transporters travel from here. Therefore, we plan to meet with the Nganglam and Mongar stakeholders here to reduce and control the load capacity. ཏེ་ཨ་ཙི་ཅིག་བདག་འཛིན་འབད་ཚུགས་ནི་མས་ཟེར་མནོ་ཡི་ཟེར་ཞུ་ནི་ཨིན། Meanwhile, officials from Nganglam raised concerns about the lack of a weighing bridge at the integrated check post or in the Nganglam town. This absence makes it difficult to verify if trucks are carrying loads as stated in the documents. The weighing bridge will help identify false documents and ensure that trucks adhere to the specified load limits. ཡང་ཅིན་ཡར་དགོ་ར་དགོ་པ་ཡང་ཅིན་ཁྲོམ་གྱི་ཉེ་འདབས་ནང་ལུ། It was suggested that a weighing bridge is needed either at the check post or near the town. Therefore, we will look into the matter and accordingly propose the idea to the relevant department soon. ལས་ཁུངས་དང་ལས་སྡེ་ནང་ལུ་ཞུ་བ་ཕུལ་ཞིནམ་ལས། Stakeholders will raise awareness among truckers about the load carrying capacity of bridges along the Nganglam-Gyalpozhing highway. A modular bridge was launched earlier this month after the 190-foot Bailey Bridge collapsed twice last year. A couple was also killed when the bridge collapsed for the second time in June. For Thinley Dorji in Pemagatshel, Devika Pradhan for BBS News. The recently inaugurated inclusive toilet at Zhemgang Primary School has been benefiting students with disabilities. The students no longer have to use regular toilets, which otherwise made visiting restrooms challenging. Now, since the inclusive toilets provide necessary assistance, using restrooms has become a comfortable experience. The inclusive facility has two sitting toilets equipped with grab bars, a walking ramp, wider doorways, and a non-slip floor. The facilities make it easier for the students with disabilities to access them. The toilet also has a sensor-based wash facility for students with movement and coordination difficulties. In the past, they had to use regular toilets, which the parents say was a difficulty. ཁེ་ཕན་འདི་གནམ་མེད་ས་མེད་ཏེ་བྱུང་ཡི་ཟེར་ཞུ་ནི་ལགས། ཨ་ལོ་ཅིག་ལུ། It has immensely benefited us. We have a disabled student whose diaper has to be changed every hour, and we did not have a separate room for him. It was difficult. We had been sharing our health room. ཨ་ལོ་དང་ཕམ་ལུ་བྱིན་ལགས། ང་བཅས་ཀྱིས་ཌའི་པར་འདི་ཚུ་གསོ་ནི་གི་དོན་ལས་ལགས། ང་བཅས་ཨ་ལུ་འདི་ཚུ་ལ་ལུ་སྟབས་མ་བདེཝ་མས་པ། དེ་ལས་ལ་ལུ་ཨ་ལུ་ཆུང་ཀུ། Some of the students are too young. When they had to use the regular toilet, it was difficult for them. Now it has become convenient. The new toilets ensure stability. They also have a wash basin with sensor. སྟབས་བདེ་ཏོག་ཏོ་བྱུང་སྟེ་གིས་གནམ་མེད་ས་མེད་ཕན་ཐོགས་བྱུང་ཡི་ཟེར་མནོ། སེ་པ་རེཊ་སྦེ་ཧི་སང་སང་ཀི་ལིན་སེན་སར་འདི་ཚུ་ག་ར། The toilet has separate rooms. It is clean and has sensors. Otherwise, it becomes uncomfortable when they had to use regular toilets with other children. So it will not only benefit our children, but all the students that come here in the future. ཨ་ནི་འདི་ཚུ་འོངམ་ད་ར་ཕན་ཐོགས་པས་ལགས་ག་ར་ལུ། Zhemgang Primary School has 19 students living with disabilities. The school had a special education needs SEN facility since 2005. The inclusive toilet at the school is one of the 13 WASH facilities supported by the UNICEF. For a child with a disability, coming to school reassured that his or her needs are taken care of is so important. And I was a child with disability myself, and I know how important having access to inclusive toilets really is. And I'm sure that everyone agrees that 13 toilets is great. But we hope to see the inclusive toilet scheme going to scale nationwide. So let's commit today to giving all children in Bhutan access to the water and hygiene and sanitation that is their right. She says the inclusive toilets across the country benefit around 300 children with disabilities in eight schools. UNICEF also supported five inclusive toilets in monastic schools. For Pema Samdup in Zhemgang, Phub Khyem, BBS News. After reaping the benefits of installing electric fences on more than 100 acres of land at Pakshikhang, residents of Bongo, Gewog and Chhukha are asking for more farmland to be enclosed with electric fences. The Gewog is one of the areas in the district which sees a high rate of wildlife attack on crops. Accordingly, another project to fence some 60 acres of land is underway in the Gewog. Farmers in Bongo mostly grow rice for both self-consumption and for sale. They also cultivate various vegetables such as potatoes, maize, and beans. They make income by selling these vegetables as well. However, wild animals damaging crops is a challenge to the farmers. Guarding crops from wild animals has always been a daunting task. Almost every year, farmers lose a major portion of their crops to wild animals, especially to wild boars, monkeys, and bears. However, a few years ago, the Gewog administration started the electric fencing project in Pasighat with support from the Food Security and Agriculture Productivity Project. Since then, farmers have been able to protect their crops and vegetables from wild animals. ད་ཧེ་མ་འབད་བ་ཅིན་ཏེ་ང་བཅས་རི་དྭགས་སེམས་ཅན་གྱིས་ག་ཅི་ར་འབད་རུང་སྟབས་མ་བདེ་ཁག་ཁ་སྦེ་ར་ཨིན་ལགས། ཏེ་སེར་པོ་ནི་ཏེ་ད། Human-wildlife conflict used to be a major issue. We could not even kill the animals, thinking that doing so would be a sin. But now electric fencing has eased our work a lot. We had to always go and guard the fields at night before the fencing was done. ཏེ་ཧེ་མ་འབད་བ་ཅིན་ཏེ་ནུབ་ཅིག་ཏེ་མི་མ་ལོ་པ་ཀ་གུ་ཅིག་སྡོད་སྡོདཔ་སྦེ་ཟེར་ཅི་རུང་ཏེ་དྲོ་པ་གནམ་གནངམ་ད་ལུ་ཏེ་སེམས་ཅན་ག་ར་གནོད་པ་བཀལ། ས་གོ་ནང་འབད་བ་ཅིན་ཏེ་ཧེ་མ་འབད་བ་ཅིན་ག་ཅི་ལོ། Earlier, it was challenging to guard crops from wild boars. However, after installing electric fences, it has become much easier for us. ག་ར་མ་ལོང་ཟེར་ཞུ་ནི་ལགས། The electric fence has helped us a lot. If not for the electric fence, we have to spend our nights in the fields guarding the crops from wild animals. However, there are other places that are damaged by wildlife. So the Gewog administration is planning to fence another 60 acres of land in Toktokha village. ཏེ་འདི་བཟུམ་སྦེ་ར་འདི་གི་ལས་འགུལ་འདི་གི་ཞོར་ཁར་ར་ཏེ་ང་བཅས་ཀྱིས་ད་རུང་ཕར་ད་ལྟོ་སྤྱི་འོག་ཏོག་ཏོ་གོམ་དང་འོངམ་འབདཝ་ད་ལུ་ཏོག་ཏོ་ཁ་ལུ་ཐོབ་སྟེ་ཡོད་ལགས། Another project is in Toktokha. In this project, it is barbed wire fence with metal poles. We are putting two layers of chain under the ground because wild boars dig the ground to make their way. ཨ་ནི་འབད་ནི་མར་ས་གི་འོག་ལུ་བཏང་དགོ་མི་གནད་དོན་འདི་ཨ་ནི་ལགས། He says it is a pilot project. If the barbed wire fencing proves successful, the Gewog is planning to further prioritize fencing in other villages. For Kila Demin Chukha, Karma Samten Wangda, BBS News. In sports, Bhutan's campaign in the inaugural FIFA series ended in a disappointment after losing to Sri Lanka 2-0 last night. In the match played at the Colombo Racecourse, Sri Lanka took advantage of the home support and dominated the second half, netting both the goals within 10 minutes after the restart. Despite enjoying spells of possession in the match, the Bhutanese team failed to make any clear-cut chances. Bhutan also lost to the Central African Republic on Friday. The FIFA series is an invitational association football competition promoted by FIFA that features friendly matches between national teams from different continental confederations. A reminder of the headlines now. Their Majesties grace Bangladesh's Independence Day celebrations in Dhaka. 2023 sees lower annual average rainfall compared to historical data. And Sri Lanka hands Bhutan back-to-back defeats after 2-0 loss in FIFA series. In the weather forecast from the National Center for Hydrology and Meteorology, partly to mostly cloudy weather with isolated light rainfall is expected over the country in the next 3 days. Gusty wind is likely over the isolated places of the country. That is all from the newsroom today. For more details and updates, visit bbs.bt and our social media pages. Thank you for watching. Take care and bye-bye. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. TashiCell 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 PM on March 21st, 2024 until 9 AM on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055 or regional offices at the provided mobile numbers. The Bhutan Broadcasting Service is pleased to announce the vacancies for the post of two Assistant ICT Officers. Interested candidates must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Drukair offers WhatsApp support from 7 AM to 9 PM. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and royal family, and to have everlasting peace in the world, the Druk Phodrang Ding College for Astrology, Dinchil Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Denzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day grand Kurim will be presided over by the Tshogki Lopen Kuded Dorji Rinchen of the Shung Dratshang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ནངས་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཁོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནང་འདི་ནང་སྤྱི་ཚོགས་སྦེ་ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷོད་དེ་ལུ་འདུག་ཟེར་ཞུ་ནི་ལགས། ཏེ་དེ་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷོད་དེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ལུ་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་ཕར་མ་པ་ལགས་ཧུ་རུ་གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ནཱ་སྦེ་ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་པ་ག་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་རྐྱབ་རྐྱབ་མས། ད་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་མོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Construction and Transport Authority notifies the public regarding the maximum permissible height of the load for the vehicles as outlined in section 417, 418 and 419 of the Road Safety and Transport Regulations 2021 as follows. The maximum height of the load in case of medium and heavy vehicles shall be up to the cabin level of the vehicle. This is subject to the loading capacity outlined in Schedule 2 of the regulations. The laden and unladen weight for light vehicles shall not exceed the gross vehicle weight, and height of load should not exceed 30 centimeter above the carrier. The load volume of pickup shall not exceed 30 centimeter above the cabin level, but within the gross vehicle weight. Therefore, any vehicles, heavy, medium, light and pickups that are modified to carry loads exceeding the permissible height limit are requested to remove the modifications by the 30th of April 2024. It may be noted that defaulters shall be penalized as per the provision of regulations after and above deadline. The Bhutan Telecom Limited invites e-tender from the small class contractors for the construction of tower foundation and fencing at Minjitse under Lhuentse and construction of tower foundation and monopole foundation at Ganglapong and Namdroling under Lhuentse. E-tender must be submitted online on 29th of March 2024 before 12 noon, and it will be opened on the same day at 2:30 PM in Eastern Region Office, Samdrup Jongkhar. For details, please log on to www.tender.bt or call 17123370 or 343434 or extension number 5003 or email at sonam.zangpo908@bt.bt. TashiCell's 16th anniversary giveaway is here. For prepaid subscribers, win an iPhone 15 Pro Max, Samsung S24 Ultra, Samsung A54 or 150,000 MB data by recharging a minimum of Ngultrum 99 from 25th March 2024 to 5th April 2024. For postpaid subscribers, keep your number active on 7th April 2024 and stand a chance to win an iPhone 15 Pro Max, Samsung S24 Ultra, Samsung A54 or 150,000 MB data. For more information, please visit www.tashicell.com or call 7700. The Bhutan Oil Distributors and Bhutan Oil Corporation informs its valued customers that the T Bank has upgraded its core banking solution to the latest version of V14.7, an international level banking platform. The migration to the new CBS system took place from 9 p.m. on March 21st, 2024 until 9 a.m. on March 25th, 2024. As a result, account numbers have been reduced from 14 digits to nine digits. For instance, an old account number, which was 77011001327012, is now 730063754, specifically for e-payment purposes. Please update the new account numbers in the e-payment system for all relevant agencies and sectors. Starting from April 1st, 2024, Tashi BOD and BOC fuel stations will not accept e-payment generated vouchers without the updated account numbers. For any queries, email at tashibodboc@gmail.com or contact head office at 77191074, 77191059, 77191055 or regional offices at the provided mobile numbers. The Bhutan Broadcasting Service is pleased to announce the vacancies for the post of two assistant ICT officers. Interested candidate must have minimum qualification of Bachelor in Computer Science or Bachelor of Science in Information Technology or Bachelor in Information Technology or BE in Information Technology or Bachelor in Computer Application. And further, candidates should have scored on average 60% and above in class 10, 12 and degree. Therefore, candidate fulfilling the set eligibility criteria may submit your application along with all relevant documents to the HR section BBS within 19th of April 2024 during office hours. Detailed terms of reference is uploaded on our website www.bbs.bt. The written test for the shortlisted candidates will be conducted on 27th of April 2024. For further details, please contact HR section at 322600 during office hours. The Bhutan Isuzu Motors informs its esteemed customers that they are giving special price offer like never before to Isuzu D-Max flat deck single cabin now at Ngultrum 755,007. This offer is only for limited time or until stock lasts, whichever comes first. For bookings, please call 17884057 or 17980569 or email at bhutanisuzu@gmail.com. For all your booking needs, flight inquiries, or any other assistance, Druk Air offers WhatsApp support from 7 a.m. to 9 p.m. Scan the QR code or add 17131300 for prompt assistance. The Bhutan Broadcasting Service would like to seek expression of interest from interested eligible production houses to organize reality shows. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 31st of March 2024 during office hours. For the well-being of all sentient beings and long life of His Majesty the King and Royal Family, and to have everlasting peace in the world, the Druk Phodrang Ding College for Astrology, Tenzin Ling Pari Zamdong will be conducting annual Kurim Jungwe Chide, Mika Dado, Thinsum, Tenzur, Parkha, Mewa Gumik, Durmik, Gyodi, Tsendi, Dude, Lude, Minde, Tsumin Gude, Namgo, Sago from 31st of March till 8th of April, corresponding to 21st till 30th day of the second month of the Bhutanese calendar. The 9-day Grand Kurim will be presided over by the Tsogi Lebe Kude Dorji Rinchen of the Shungda Tsang, along with over 200 monks from the College for Astrology. In this regard, all devotees from across the nation are cordially invited to come and receive the blessings. For further information, please call 77638388 or 17659541 or 17422305.